ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེ་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཕུལ་གེ། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་གཟའ་མིག་དམར་གྱི་ཚེ་སྐྱེས་ལོ་31ལང་མི་ཕོ་སྐྱེས་ཅིག་གིས་སྐྱེས་ལོ་17ལང་མི་སློབ་ཕྲུག་བུམོ་ཅིག་དབང་བཙོང་འདོད་ཅིག་འབད་ནི་གི་དཔའ་བཅམ་ཡོད་པའི་དོགས་པ་ལས་བརྟེན་ཏེ་བཟུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དོགས་པ་ཅན་འདི་གིས་སློབ་ཕྲུག་བུམོ་འདི་མི་སྡེ་བདག་གི་ནང་ཆད་པའི་ཤུལ་ན་ཧི་རྒེད་འོག་ལྟེ་བའི་གི་ལམ་དང་སྣུམ་འཁོར་ནང་ལུ་བཙུགས་འབག་ནུག་ཟེར་ཨིན་མས། ཏེ་ཕྱགས་སྙིགས་བཀོ་སའི་གི་ས་གོ་ཅིག་ནང་ལྷོད་པའི་ཤུལ་ལུ་དོགས་པ་ཅན་འདི་གིས་བུམོ་འདི་ཤ་མུ་སྤོ་བར་ནགས་ཚལ་ནང་འཁྱིད་པའི་ཤུལ་ལུ་དབང་བཙོང་འདོད་ཅིག་འབད་ནི་གི་དཔའ་བཅམ་ཡོདཔ་ཨིན་མས། ཨིན་རུང་བུམོ་འདི་གིས་ས་གོ་འདི་ནང་ལས་བྱོག་འགྱོ་བའི་ཤུལ་ལུ་གནད་དོན་འདི་གི་སྐོར་ལས་འཁོར་ལམ་གྱི་ལྟག་ལུ་བརྡ་རྐྱབ་སྡོད་མི་ཚུ་ལུ་སྙན་ཞུ་འབད་དེ་འདུག། ཏེ་དེ་གི་ཤུལ་ལས་བརྡ་རྐྱབ་མི་ཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡོདཔ་ད་ཏེ་ད་རེས་དོགས་པ་ཅན་འདི་ཞིབ་དཔྱད་འབད་ནི་གི་དོན་ལས་དོ་དམ་འོག་ལུ་བཞག་ཡོདཔ་ཨིན་མས། ཐིམ་ཕུག་སོ་ནམ་ཚོང་ཁྲོམ་གྱི་ཧོག་ལུ་ཏེ་ཝང་ཕྱུགས་ཀྱི་མཐའམ་བདའ་སྟེ་མི་ལམ་ཅིག་བསད་ཡོད་མི་འདི་ད་རེས་སྒོ་འབྱེད་འབད་ཡི། ཏེ་མི་ལམ་འདི་ཡང་བཀྲ་ཤིས་ཆོས་རྫོང་ལྡུམ་ར་ལས་འགུལ་གྱིས་བསད་ཡོདཔ་ད་འདི་ཡང་མི་མང་གི་དོན་ལས་ཏེ་སྔོ་ལྗང་གི་ས་གོ་ཅིག་བཟོ་ནི་དང་ཏེ་བཀྲ་ཤིས་ཆོས་རྫོང་གི་མཐའ་བསྐོར་ཏེ་སྦེ་མེ་ཏོག་ལྡུམ་ར་བཟོ་ནི་གི་ལས་འགུལ་གྱི་ཆ་ཤས་ཅིག་ཨིན་མས། མི་ལམ་འདི་ཡང་བྱ་འཁོར་སོ་ནམ་ཁྲོམ་ཁ་ལས་བདེ་ཆེན་ཟམ་གྱི་བར་ན་བསད་དེ་ཡོདཔ་ད་ཀི་ལོ་མི་ཊར་2་མ་ལམ་ཅིག་ཡོད་མི་ལམ་འདི་བདའ་སྟེ་འགྱོ་བའི་སྐབས་འཁོར་ལམ་སྐེད་པ་བཏོག་སྟེ་འགྱོ་དགོཔ་མེདཔ་ཨིན་མས། ད་རུང་མི་ལམ་འདི་བདའ་སྟེ་ངལ་འཚོ་སའི་ས་གོ་དང་ལྡུམ་ར་ཆུང་ཀུ་ཚུ་བཟོ་སྟེ་ཡོདཔ་མ་ཚད་ཆུ་འཐུང་ནི་གི་ཕིལ་ཊར་ཚུ་ཡང་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་ལས་འགུལ་འདི་གིས་མེ་ཏོག་གི་ལྡུམ་ར་ལེ་ཤ་ཅིག་ར་བཟོ་མི་དང་གཅིག་ཁར་སོ་ནམ་ཚོང་ཁྲོམ་ཁ་ལུ་གླིང་ག་ཡང་བཟོ་སྟེ་སྦེ་འདུག། དེ་བཟུམ་སྦེ་ཟི་ལི་ཁ་ལུ་ཨེ་ཏོ་མེ་ཏོག་གི་ལྡུམ་ར་དང་སྤང་ཐང་དེ་ལས་རྫོང་གི་མཐའ་འཁོར་ལས་ཕར་མེ་ཏོག་གི་ལྡུམ་ར་ཚུ་ཡང་བཟོ་སྟེ་ཡོདཔ་ཨིན་མས། ཏེ་ལས་འགུལ་འདི་གིས་སྦེ་ད་ལས་ཕར་ཐིམ་ཕུག་ལུ་སྡོད་མི་ཚུ་གིས་མི་ལམ་བདའ་སྟེ་ལུས་སྦྱོང་དང་འདྲཝ་སྦེ་ཁམས་སངས་འགྱོ་ནི་ནང་སེམས་ཤུགས་འབྱུང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་གྱིས་ཀོང་གོ་གི་སྡེ་ཚན་ལས་རྒྱལ་ཁ་ཐོབ་པའི་ཤུལ་ལུ་འབྲུག་པའི་གནས་རིམ་འདི་ཧེ་མ་178ནང་འབད་ས་ལས་ཏེ་ད་རེས་183ལུ་ཡར་སེང་སོང་སྟེ་འདུག། ཏེ་འགྲན་བསྡུར་འདི་ནང་ལས་འབྲུག་པའི་སྡེ་ཚན་གྱིས་ཁ་ཙ་རྒྱལ་ཁ་ཐོབ་མི་འདི་འགོ་དང་པ་ཨིན་པས། དེ་དང་གཅིག་ཁར་གཟའ་མིག་དམར་གྱི་ཚེ་ཨམ་སྲུའི་སྡེ་ཚན་གྱིས་སེ་ཤེལསི་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་རུང་ཁ་ཙ་ལེ་སོ་ཊོ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་ཅེསི་ཚོགས་པ་དང་འཁྲིལ་བ་ཅིན་འབྲུག་པའི་སྡེ་ཚན་དང་ཨམ་སྲུའི་སྡེ་ཚན་གཉིས་ཆ་ར་གིས་ཨོ་ལིམ་པིག་གི་འགྲན་བསྡུར་ནང་ལུ་ད་རེས་འགོ་དང་པ་དོ་འགྲན་འབད་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་རྩེད་འགྲན་ཚུ་རེ་བ་བསྐྱེད་མི་ལས་ལྷག་སྟེ་འབད་ཚུགས་ཏེ་ཡོད་ཟེར་བཤད་ཅི། ཏེ་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་རྒྱལ་ཁབ་187གྱིས་དོ་འགྲན་འབད་དོ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གློག་བཀྱེམ་ནི་བཟུམ་ཅིག་ཡང་ཡོདཔ་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་དོ་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལས་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་གསོལ་གསོལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་ཐོག་བཀབ་ནི་ཏེ་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་གདོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ཚོང་ལས་གསརཔ་འགོ་བཙུགས་ནི་དང་ས་ཐག་རིང་ས་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་ཏེ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་དེ་ལས་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གནས་འདི་ན་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུང་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་མེན་ནོ། ཧུ་གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མི་དགོ་པའི་དངོས་གྲུབ། མེདཔ་ཐད་དེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་དང་པ་རིན་གོང་ཁེ་བའི་ཅ་ལ་ཨིན། ཟླ་རིམ་གློག་མེ་བཅོས་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚད་གཞི་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁྱིད་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་ རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ཟེར་བས། ཨེ་ཕངས་མེན་ཕངས། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། གཅེར་མི་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡང་ལང་སོ་ཡི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་གཅེར་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། བཟའ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ཀྱིས་དམིགས་བསལ་གྱི་ལས་རིམ་ཅིག་ཏེ་གོ་རིམ་སྒྲིག་སྟེ་གིས་སྦེ་ནཱ་མི་མང་ལུ་ཕུལ་ནི་སྦེ་འབད་དོ། ཏེ་འདི་ཡང་ད་ང་བཅས་ར་གི་འབྲུག་རྒྱལ་ཁབ་མ་ཚད་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ལགས། ད་གནམ་མེད་ས་མེད་ཏེ་ཚབས་ཆེན་ཟེར་རུང་འདྲ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་བྱུང་སྟེ་ཡོདཔ་འདི་ག་ར་གིས་མཁྱེན་པས། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སྐྱེ་བོ་ཉོ་ཚོང་ཟེར་ཏེ་ང་བཅས་ར་གི་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་འབད་རུང་འདྲ་མི་དང་མི་གི་བར་ན་འབད་རུང་འདྲ་ད་མི་འདི་ཚུ་ཚོང་འབྲེལ་དང་འབྲེལ་བའི་གི་ཏེ་གནད་དོན་བཟུམ་ཅིག་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ད་ད་རེས་ད་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ཀྱིས་འབད་རྩོལ་འབད་དེ་གིས་སྦེ་ཐབས་ལམ་ཚུ་མ་བཏོནམ་འདྲཝ་ཅིག་འབད་བ་ཅིན་ད་མ་འོངས་པའི་གི་ནང་ལུ་གནས་སྟངས་ག་ཅི་བཟུམ་ཅིག་ཐོན་འོང་ག་ཏེ་ག་ར་གིས་མཁྱེན་གསལ་ཆེ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་ཚུ་ནང་ལས་ཏེ་འགོ་དཔོན་ཚུ་ཞུ་སྟེ་གིས་སྦེ་ད་ད་རེས་རྒྱལ་ཁབ་ཀྱི་གནས་སྟངས་ལུ་ག་དེ་སྦེ་ཡོད་ག་ཟེར་ལགས། ཏེ་ད་ལས་ཕར་འབད་དགོཔ་བཅའ་དགོཔ་ག་དེ་སྦེ་འདུག་ག་ཟེར་ཚ་གྱང་ལང་དགོ་པའི་གནད་དོན་འདི་ག་ཅི་ཨིན་ན། ཏེ་འདི་དང་བསྟུན་པའི་གི་གདོང་ལེན་ཟེར་རུང་ད་ཅིག་མ་དངུལ་ཨིན་མས། ཅིག་འདི་ནང་གི་ད་ལྷན་ཐབས་ཀྱི་འཆར་གཞི་དང་ལས་རིམ་ཚུ་དགོཔ་ཨིན་མས། ད་འདི་ཚུ་ག་དེ་སྦེ་ཡོདཔ་ཨིན་ན་མི་མང་ལུ་ཕུལ་ནི་གི་དེ་ལས་ཏེ་དེ་སྦེ་གྲ་སྒྲིག་འབད་དེ་གིས་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ང་རའི་ཨེན་ཁ་ཐུག་ལས་ད་ངོ་སྤྲོད་ཞུ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ནང་ལས་ཏེ་ད་རེས་མདོ་ཆེན་ངོ་ཚབ་སྦེ་ཕྱག་ཞུ་མི་ཀརྨ་རྡོ་རྗེ་ནཱ་བྱོན་ནི་གི་སྦེ་ཡོད་ཞུ་དེ་ལགས། དེ་དང་འདྲཝ་སྦེ་ར་འདི་ཨེན་ཁ་ཐུག་ལུ་འདི་ལྟ་བུ་ན་བུ་ཏེ་འདི་བཟུམ་མའི་གི་གནད་དོན་ནང་ལུ་ཏེ་ང་བཅས་ཞུ་བ་སྦེ་ཞུ་བྱོན་གནང་དོ། ཏེ་འཛམ་གླིང་སྤྱི་ཚོགས་ཀྱི་ཏེ་ད་མ་གཞི་གི་ཡིག་ཚང་གི་དམིགས་བསལ་གྱི་ཏེ་སྨྱོ་རྫས་དང་ཏེ་ཉེས་འགེལ་གྱི་ཡིག་ཚང་ནང་ལས་ཏེ་ནཱ་ལུ་ཨམ་རྟ་མགྲིན་དབང་མོ་བྱོན་ཏེ་གིས་སྦེ་ཏེ་དེ་བཟུམ་སྦེ་ཁག་ཆེ་བ་ཅིག་ལགས། མང་ཆེ་བ་ཅིག་འདི་བཟུམ་མའི་གི་གནད་དོན་ཐོན་མི་འདི་ལཱ་གཡོག་གི་གནས་སྟངས་ལས་བརྟེན་ཏེ་གིས་ཨིནམ་ག་ར་གིས་མཁྱེན་པས། ཏེ་ལོགས་གཅིག་ཁ་ལས་འབད་བ་ཅིན་ད་ཤེས་ཡོན་སྦྱང་ནི་གི་ཕྱིའི་རྒྱལ་ཁབ་ཚུ་ནང་ལས་འགྱོ་ནི་གི་ལོ་རྒྱུས་དང་འདྲཝ་སྦེ་འབད་དེ་གིས་སྦེ་ཏེ་གཞན་མི་གི་གནས་ད་འདི་བཟུམ་སྐྱེ་བོ་ཉོ་ཚོང་གི་གནས་སྟངས་ལུ་ཐུག་སྟེ་ཡོད་པ་ལུ་བརྟེན་ཏེ་གིས་སྦེ་དང་པ་ར་ཏེ་ནཱ་ད་ལཱ་གཡོག་ཏེ་ལྷན་ཁག་གི་ནང་ལས་ཏེ་ལཱ་གཡོག་འགོ་དཔོན་གོངམ་ཏེ་ཚེ་རིང་ནཱ་བྱོན་ཏེ་གིས་སྦེ་ཡོད། ཏེ་དེ་བཟུམ་སྦེ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནཱ་ལེནྡྲ་ཆོས་རིག་ཤེས་ཡོན་ག་དེམ་ཅིག་ཁག་ཆེ་བས་ན་ལགས། ཏེ་དེ་གི་ནང་ལས་ཡང་ཏེ་འགོ་དཔོན་ཏེ་ཨམ་སངས་རྒྱས་ཆོས་སྒྲོན་ནཱ་བྱོན་ཏེ་གི་སྦེ་ཏེ་ནཱ་ཞིབ་ཆ་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ། དང་པ་ར་ད་ང་གནམ་མེད་ས་མེད་ད་དམིགས་བསལ་དུ་དྲི་བ་གི་ནང་ལུ་མི་འགྱོ་མ་འགྱོ་གི་ཧེ་མ་ལུ་ནཱ་མདོ་ཆེན་ངོ་ཚབ་ལུ་ཞུ་དགོ་ནི་མས་ལགས། ང་བཅས་ཀྱི་མི་གིས་མ་པ་ཤེས་ཚད་ཡོད་མི་ཟེར་རུང་འདྲ་ད་རྒྱལ་ཁབ་ནང་ལུ་ཡང་ད་གོང་འཕེལ་ཏེ་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་མང་ཤོས་ཀྱིས་ར་ཏེ་ད་མི་སྡེ་བརྡ་བརྒྱུད་ལག་ལེན་འཐབ། ཏེ་ཤེས་ཡོན་འདི་ཚུ་ཡང་ཏེ་རང་གི་ཏེ་དུས་བབ་དང་བསྟུན་ཏེ་གི་སྦེ་ཏེ་ཡར་སེང་འབད་དེ་གི་འབདཝ་ད་ལུ་མ་གཞི་གི་སྐྱེ་བོ་ཉོ་ཚོང་ཟེར་ཏེ་པར་སོ་ནལ་ཊེ་ཕི་ཀིང་ཟེརཝ་ད་ལུ་ཧ་གོ་མི་འདི་ཡོདཔ་འོང་། ལོགས་ཅིག་ཁ་ལས་འབད་བ་ཅིན་བརྒྱ་ཆ་ད་60 70གིས་ཧ་མ་གོ་དོ་བཟུམ་སྦེ་ད་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ད་ལྟོ་ནཱ་ཁྱོད་ར་གིས་གསུངས་དོ་བཟུམ་སྦེ་ཨིན་པས། ཏེ་ད་མ་པ་མ་གཞི་གི་འདི་ང་བཅས་ར་ནང་སྲིད་ལྷན་ཁག་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ར་ནཱ་གྲོགས་རམ་འདི་ཏེ་འཛམ་གླིང་སྤྱི་ཚོགས་ཏེ་ད་སྨྱོ་རྫས་དང་ཉེས་འགེལ་བཀག་འཛིན་ཡིག་ཚང་གི་ཁ་ཐུག་ལས་མཉམ་འབྲེལ་འབད་དེ་གི་སྦེ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འབད་དང་འབད་བཞིན་དུ་ར་ཡོད། ཨིན་དེ་གི་ར་འབད་རུང་ཏེ་ད་ང་བཅས་ཀྱིས་ལྷོདཔ་ཅ་གཅིག་དང་ཏེ་མ་ལྷོདཔ་ཅ་གསུམ་སྦེ་ར་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྷོད་མི་ཅ་གཅིག་འདི་ནང་འབད་དེ་གི་འབད་རུང་ཏེ་ཁོང་ཆ་ཁྱབ་ཀྱིས་ཏེ་ད་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གི་འབད་རུང་ཏེ་ལ་ལུ་ཅིག་གིས་ཏེ་འདི་དོན་གནམ་མེད་ས་མེད་ཅིག་རྟོགས་མ་ཚུགསཔ་སྦེ་འབད་བའི་སྒང་ལས་ཏེ་འདི་ད་ང་བཅས་ཀྱིས་ཏེ་འདིའི་སྐོར་ལས་ཧ་མ་གོ་མི་ཏེ་ད་མང་ཆེ་བ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་འདི་དང་གཅིག་ཁར་ཏེ་ད་རིས་ང་བཅས་ར་ཏེ་ད་སྤྱི་ལོ་ད་རིས་ཀྱི་ཏེ་དབྱིན་ཟླ་བདུན་པའི་གི་དབྱིན་ཚེས་30འདི་ཏེ་ང་བཅས་ཀྱི་སྐྱེ་བོ་ཉེས་ཚོང་བཀག་འཛིན་གྱི་ཉིནམ་ཟེར་ཏེ་བརྩི་ནི་གི་སྲོལ་ཡོད། ཏེ་དེ་གི་དོན་ལུ་སྦེ་ད་རིས་ང་བཅས་ཏེ་སྔོན་འགྲོ་གི་ལས་རིམ་བཟུམ་ཅིག་སྦེ་ཏེ་ང་བཅས་ར་གི་ཁ་ཐུག་ལས་ཏེ་ད་རིས་ཀྱི་ཏེ་དེ་ནང་ལུ་ང་བཅས་ར་གྲོས་བསྡུར་གྱི་ལས་རིམ་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཁྱོད་ར་གི་དྲི་བ་ནང་ཡོད་དོ་བཟུམ་སྦེ་ཏེ་སྐྱེ་བོ་ཉེས་ཚོང་ཟེར་མི་འདི་ག་ཅི་ཨིན་ན་དུམ་གྲ་ཅིག་བཅུད་བསྡུ་བསྡུ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་སྐྱེ་བོ་ཉེས་ཚོང་ཟེར་མི་འདི་མ་པ་ངོ་མ་ར་ཏེ་ད་ཉེས་ཚོང་ཟེརཝ་ད་ལུ་ཉེས་པའི་གི་ཚོང་ཅིག་ཨིན་པས། ཏེ་ཨིནམ་ད་ལུ་ཨིན་ཅི་མིན་ཅི་མི་གཅིག་ཕར་དང་ཚུར་ཏི་རུ་སྤྲོད་ལེན་གྱི་ཐོག་ལས་སྦེ་བཙོང་དགོ་ག་ཟེར་བ་ཅིན་དེ་སྦེ་མེན་པས། ཨིནམ་ད་ལུ་འདི་སྐྱེ་བོ་ཉེས་ཚོང་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཏེ་མ་དངུལ་གྱི་ཁེ་ཕན་བཟོ་ཚུགས་པའི་གི་གནས་སྟངས་ཅིག་འབདཝ་ལས་བརྟེན་ཏེ་གིས་སྐྱེ་བོ་ཉེས་ཚོང་ཟེར་མི་ནག་ཚོང་ཟེར་སླབ་མས། མི་ཉེས་ཚོང་ཟེར་སླབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་དབང་ཚད་ལོག་སྤྱོད་དེ་ལས་ང་བཅས་ར་གཡོ་སྒྱུ་གི་ཐོག་ལས་དེ་ལས་མི་གཅིག་གིས་གཅིག་ལུ་ཏེ་ལཱ་གཡོག་ནང་ལུ་གསར་བཙུགས་འབད་ནི། དེ་ལས་ང་བཅས་ར་མི་འདི་ཚུ་ས་གནས་ཕར་དང་ཚུར་སྤོ་བསྐྱལ་ནི། ཏེ་དེ་ལས་ང་བཅས་ར་མི་འདི་གཅིག་ཏེ་ང་བཅས་ར་སྦ་གསང་གི་ཐོག་ལས་སྦེ་བཞག་ཞིནམ་ལས་ཏེ་མི་འདི་ལོག་སྤྱོད་འབད་ནི། དེ་ལས་ག་ར་འབད་དེ་གིས་འབད་རུང་ཏེ་གཙོ་བོ་ར་ང་བཅས་ར་འཇིགས་སྐུལ་དང་དབང་བཙོང་གི་ཐོག་ལས་བཙན་ཁྲིད་འབད་ནི། ཏེ་དེ་ཚུ་ཏེ་མ་པ་མང་ཤོས་ཅིག་ཏེ་ང་བཅས་ར་གཡོ་སྒྱུ་དང་མགུ་སྐོར་གྱི་ཐོག་ལས་སྦེ་ར་ཏེ་འབད་མི་འདི་ལུ་ཏེ་སྐྱེ་བོ་ཉེས་ཚོང་ཟེར་སླབ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནི་སྐྱེ་བོ་ཉེས་ཚོང་འདི་ག་ཅི་གི་དོན་ལུ་ར་འབདཝ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་ད་ང་བཅས་ར་སྨད་འཚོང་འབད་བཅུག་ནི། ཏེ་ང་བཅས་ར་སྨད་འཚོང་ཟེར་སླབ་མས། ཏེ་ང་བཅས་ར་ལུས་བཙོང་ཟེར་སླབ་མས། དེ་ལས་ང་བཅས་ར་དབང་བཙོང་གི་ཐོག་ལས་ཏེ་གཡོག་བཀོལ་འབད་བཅུག་ནི་ལགས། ཏེ་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཕོརསི་ལེ་བར། ཏེ་ཨ་ནི་བཟུམ་འབད་བཅུག་ནི་གི། དེ་ལས་ང་བཅས་ར་ཏེ་ད་ད་རེས་ནངས་པ་ནི་ཏེ་བྱཝ་དང་བྱམོ་བཟུམ་སྦེ་ཏེ་བྱ་རོགས་བཀོལ་ནི་འདི་ཚུ་ཏེ་ད་དེང་སང་གི་ལམ་ལུགས་སྐྱེ་བོ་ཉེས་ཚོང་ནང་ལས་ཏེ་ད་རེས་ནངས་པ་ཡང་ཐོན་ཏེ་འདུག། ཏེ་དེ་གནམ་མེད་ས་མེད་ཏེ་ད་སྐྱོ་སི་སི་གི་གནས་སྟངས་ཅིག་ཨིན་པས། ང་བཅས་ར་ཨ་ནི་བཟུམ་མའི་གི་བྱ་རོགས་བཀོལ་ནི་གི་སྲོལ་འདི་ཏེ་འཛམ་གླིང་སྤྱིར་འཛམ་གླིང་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ནི་བཀག་དམ་འབད་དེ་གི་ཡོད། ཨིན་དེ་གི་ར་འབད་རུང་ཏེ་ད་དེ་བཟུམ་གྱི་གཡོ་སྒྱུ་གི་ཐོག་ལས་སྦེ་ཏེ་མི་བང་བཙོང་སྟེ་གི་སྦེ་ཏེ་ལཱ་བཀོལ་འབད་ནི་འདི་ལུ་ཡང་ཏེ་སྐྱེ་བོ་ཉེས་ཚོང་ཟེར་ར་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ང་བཅས་ར་སྐྱེ་བོ་ཉེས་ཚོང་ཟེར་བརྩི་ནི་གི་དོན་ལུ་མ་པ་གཙོ་བོ་ར་དེ་ནང་ལུ་གནས་སྟངས་གསུམ་སྦེ་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། དང་པ་ར་བྱ་བ། བྱ་བ་འདི་བཟུམ་ཅིག་ལུ་ཞུ་དོ་ཅིག་འབད་བ་ཅིན་ཏེ་བྱ་བ་འདི་ཏེ་ང་བཅས་ར་མི་ངོམ་ག་འབད་རུང་ཅིག་ལུ་ཏེ་ལཱ་ནང་ལུ་བཙུགས་ནི་ཟེར། ཏེ་ཡང་ཅིན་ས་ཕར་དང་ཚུར་བསྐྱལ་ནི་གི་དོན་ལུ་ཏེ་ཤོབ་རྐྱབ་མགུ་སྐོར་རྐྱབ་འབདཝ་ད་ལུ་གཙོ་བོ་ར་ལཱ་གི་བྱ་བ་འདི་ཏེ་ང་བཅས་ར་ལཱ་ནང་བཙུགས་བཟོ་བཏབ་ནི། ཏེ་དེ་ལས་ས་གནས་ཕར་དང་ཚུར་བསྐྱལ་ནི་ཨ་ནི་ལུ་བྱ་བ་ཟེར་བརྩི་དགོ་ནི་མས་པ་ལགས། ཨིང་སྐད་ནང་ཞུ་བ་ཅིན་ཨེཀཊ། དེ་ལས་ད་ཐབས་ཤེས་འདི་འབད་བ་ཅིན་ཏེ་ང་བཅས་ར་མིནསི་འདི་མས། ཏེ་མིནསི་འདི་འབད་བ་ཅིན་དབང་ཚད་ལོག་སྤྱོད་ཀྱི་ཐོག་ལས་གཡོ་སྒྱུ་གི་ཐོག་ལས་འཇིགས་སྐུལ་གྱི་ཐོག་ལས་ཏེ་དེ་བཟུམ་སྦེ་འཕྲལ་འཕྲལ་སྐབས་མངོན་སུམ་དུ་བང་བཙོང་སྟེ་གི་སྦེ་དེ་ལས་རྒྱུ་དངོས་ཀྱི་ཁེ་ཕན་ཕུལ་ནི་གི་ཐོག་ལས་སྦེ་ཐབས་ཤེས་རྣམ་པ་སྣ་ཚོགས་སྟོན་མི་འདི་ལུ་ཏེ་ཐབས་ཤེས་ཟེར། ཏེ་གཉིས་པ་འདི་ཨ་ནི་ཨིན་པས་ལགས། ཏེ་གསུམ་པ་འདི་ང་བཅས་ར་དམིགས་དོན་ཟེརཝ་ད་ག་ཅི་གི་དོན་ལུ་མ་པ་ག་ཅི་གི་དོན་ལུ་ཟེརཝ་ད་གཙོ་བོ་གཙོ་བོ་ར་ང་བཅས་ར་ལོག་སྤྱོད་འབད་ནི་འདི་མས་ལགས་མི་འདི། ད་ལོག་སྤྱོད་འདི་ག་ཅི་གི་དོན་ལུ་ཟེར་བ་ཞུ་དོ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལུས་བཙོང་གི་ནང་ལུ་ཆ་ལ་ལཱ་འབད་བཅུག་ནི། ཏེ་དེ་བཟུམ་སྦེ་ང་བཅས་ར་དབང་བཙོང་གི་ཐོག་ལས་ལཱ་བཀོལ་ནི། ཏེ་ད་ཅི་ཞུ་དོ་བཟུམ་སྦེ་ཨིན་པས། དེ་ལས་བྱ་རོགས་བཟུམ་སྦེ་བཀོལ་ནི། དེ་ལས་ང་བཅས་ར་གཅིག་འདི་ལུས་ཀྱི་ཆ་ཤས་ང་བཅས་ར་གི་ ཨིང་སྐད་ནང་ཞུ་བ་ཅིན་ཀིཌ་ནི་ཨ་ནི་འདི་ཚུ་བཏོན་ཏེ་གིས་སྦེ་ཕར་དང་ཚུར་མ་དངུལ་གྱི་ཁེ་ཕན་བཟོ་སྟེ་གིས་སྦེ་བཙོང་ནི་གི་ཐབས་ཤེས་ལུ་ཏེ་མི་མགུ་སྐོར་རྐྱབ་སྟེ་གིས་སྦེ་ཏེ་ཨ་ནི་སྦེ་འཁྱིད་འགྱོ་མི་གི་སྲོལ་འདུག། ཏེ་འདི་ཚུ་ག་ར་ང་བཅས་ར་སྐྱེ་བོ་ཉེན་སྲུང་གི་གྲངས་སུ་ཚུདཔ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཏེ་ད་དུ་ཞུ་ངོ་སེམས་ཁ་ཐུག་ལུ་ཁ་གསལ་ཏོག་ཏོ་སྦེ་ར་ཞུ་གནང་སྟེ། ད་ཅི་ནཱ་ང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཁ་ཐུག་ལས་ཨམ་རྟ་མགྲིན་ལུ་ལགས། ད་ང་གིས་ད་ང་བཅས་ར་གི་དེ་བཟུམ་མའི་གི་ཉིནམ་དེ་བཟུམ་འབད་དགོཔ་ད་དེ་གི་ཏེ་དེ་ནི་བརྗོད་དོན་དང་དེ་ཚུ་ག་ཅི་དང་མ་ཞུ་ཡི་ཧེ་མ་ལུ་ལགས། ཅིག་ང་བཅས་ཀྱིས་ལོ་ལྟར་བཞིན་དུ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་འབད་དོ་དེ་སྦེ་ར་ཞུ་དོ་ལགས། ད་འཛམ་གླིང་སྤྱི་ཚོགས་ཟེར་ག་ལས་འབྲུག་རྒྱལ་ཁབ་འདི་ནང་ལུ་ཡང་འཛམ་གླིང་སྤྱི་ཚོགས་ག་ཏེ་ནང་ལུ་ཡང་ཉིནམ་འདི་དེ་བཟུམ་འབད་ཞུ་ནི་ང་བཅས་རྒྱལ་ཁབ་ནང་ལུ་ཡང་འབད་དགོཔ་བཟུམ་སྦེ། ཏེ་ལོགས་ཅིག་ཁ་ལས་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ག་ནི་ཡང་མེད་དེ་ར་འབད་རུང་ཉིནམ་འདི་ཨིན་ཅི་མིན་ཅི་དེ་བཟུམ་འབད་དགོཔ་བཟུམ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་འདི་ཡང་ག་དེ་སྦེ་རྒྱལ་སྤྱི་གི་གནས་ཚད་ཁ་ལུ་བསྐྱལ་ཏེ་གིས་སྦེ་ཧེ་མ་མེདཔ་མ་བྱུང་མི་དང་མེདཔ་ཐོན་བཅུག་ནི་བཟུམ་མའི་གི་གནས་སྟངས་དང་ཧེ་མ་བྱུང་མ་བྱུང་མི་ཚུ་ཡང་བྱུང་བཅུག་ནི་བཟུམ་སྦེ་ཧ་མ་གོ་མི་ཚུ་ར་ཧ་གོ་བཅུག་ནི་བཟུམ་མའི་གི་གནད་དོན་ཡང་ཏེ་དེ་སྦེ་ཐུགས་བཞེད་གནང་མི་ལེ་ཤ་ཅིག་འདུག་པ་ལགས། དེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ནཱ་གི་ཨ་ནི་དྲི་བ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདུག་ཟེར་ཞུ་ནི་ཨིན་ལགས། མ་གཞི་ཨ་ནི་བཟུམ་མའི་གི་ཉིནམ་བརྩི་སྲུང་ཞུ་བ་ཅིན་འདི་འཛམ་གླིང་གི་ཉིནམ་ལེ་ཤ་ཅིག་ར་ཡོད། ནཱ་གིས་གསུངས་དོ་བཟུམ་སྦེ་འཛམ་གླིང་གི་ཉིནམ་ཡོད་རུང་ཡོད་ཚད་ཅིག་འབྲུག་རྒྱལ་ཁབ་ཀྱིས་བརྩི་སྲུང་ཞུ་དགོ་ཟེར་ག་ཏེ་མེད་ལགས། ཁྱད་ཁྱད་མེད། ཨིན་རུང་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་མའི་གི་སྐྱེ་བོ་ཉེན་སྲུང་དང་འབྲེལ་བའི་གི་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་ཉིནམ་བརྩི་སྲུང་འབད་དེ་གིས་སྦེ་ལོ་དག་པ་ཅིག་གིས་མ་འགྱོ། དེ་ཨིན་ཅི་མིན་ཅི་འབད་དགོ་ཟེར་མེད་ལགས། ཏེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་འབད་དེ་ལོ་དག་པ་ཅིག་གིས་མ་འགྱོ། འདི་འབད་དགོ་མི་འདི་གཙོ་བོ་ར་ཏེ་གོ་བ་བརྡ་སྤྲོད་སྤེལ་ནི་གི་ལགས། གོ་བ་བརྡ་སྤྲོད་སྤེལ་ནི་ཟེར་ལོ་དོ་ཞུ་དོ་ལུ་ད་རུང་ནཱ་གིས་གསུངས་དོ་བཟུམ་སྦེ་ར་མ་ཤེས་མི་ལུ་ཡང་ཤེསཔ་བཟོ་ནི་ཅིག། གནས་སྐབས་མ་ཐོབ་པར་སྡོད་མི་འདི་ཚུ་ལུ་གནས་སྐབས་ཐོབ་ནི་བཟུམ་མའི་གི་ཨ་ནི་བཟུམ་མའི་གི་ཏེ་རྒྱུ་མཚན་ག་མི་ཤེས། ཨིན་རུང་ཁག་ཆེཝ་འདི་ང་བཅས་ཀྱིས་ཏེ་གཙོ་བོ་གཙོ་བོ་ར་སྐྱེ་བོ་ཉེན་སྲུང་ཟེར་མི་འདི་རྒྱལ་ཁབ་ནང་ལུ་དཀའ་ངལ་མེད་ག་ཟེར་བ་ཅིན་དངོས་སུ་སྦེ་ཐོན་ཏེ་ཡར་སོ་ཡི། ང་བཅས་འབྲུག་མི་ཡོངས་ག་གིས་ཡང་མཁྱེན་སྨོ་ལགས། ཏེ་ཨ་ནི་བཟུམ་མའི་གི་དཀའ་ངལ་འདི་ཐོནམ་ད་ལུ་དཀའ་ངལ་འབྱུང་མི་གི་ཨ་ནི་སྐྱེ་བོ་ཉེན་སྲུང་གི་དཀའ་ངལ་འབྱུང་མི་གི་ཉམས་རྒུད་པ་འདི་ཚུ་འབད་རུང་འདྲ། འདི་བཟུམ་མའི་གི་བྱ་བ་ངན་པ་འདི་ཚུ་འབད་དེ་འབད་ས་ཅིག་རུང་འདྲ། ང་བཅས་ཀྱིས་འབྲེལ་བ་འཐབ་སྟེ་གིས་བལྟཝ་ད་ལུ་རྩ་བ་ར་ཁོང་གིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཁོང་གིས་རྩ་དང་སྤུ་ལས་ར་མ་ཐོབ་བཟུམ་སྦེ། སྐྱེ་བོ་ཉེན་སྲུང་ཟེར་མི་འདི་ཧ་ར་མ་གོ་བཟུམ་སྦེ། ཡ་ང་གིས་ཤེས་ར་མ་ཤེས་ཟེར། ང་བཅས་ཀྱིས་སློབ་གྲྭ་འདི་ཚུ་བཤད་དེ་གིས་སྦེ་རྒེད་འོག་འདི་ཚུ་ནང་ལས་ཕར་བཤད་དེ་གིས་སྦེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབདཝ་ད་ཡང་ས་གནས་གཞུང་གི་འགོ་ཁྲིདཔ་འདི་ཚུ་འབད་རུང་འདྲ། ས་གནས་ནང་ལས་བཞུགས་མི་གི་ཁས་བླངས་པ་འདི་ཚུ་གིས་འབད་རུང་འདྲ། ཨ་ནི་བཟུམ་མའི་གི་ལས་རིམ་འདི་ང་བཅས་ཀྱིས་ཤེས་ར་མ་ཤེས་ཟེར། ང་བཅས་ཀྱིས་གོ་ར་མ་གོ། གནམ་མེད་ས་མེད་ཁག་ཆེ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་མས། ཁྱེད་ཀྱིས་ང་བཅས་རྐྱངམ་ཅིག་ལུ་བཞག་མ་ད་པར་ཞིནམ་ན་རྒྱལ་ཁབ་ཡོངས་ལུ་མི་སེར་ཡོད་རིགས་ཡོད་ཚད་ཀྱིས་ཤེས་དགོ་པའི་གི་གནས་ཚུལ་ཅིག་མས། ཁྱེད་ཀྱིས་ཨ་ནི་བཟུམ་འབད་གནང་ཟེར། ང་བཅས་སྦྱོང་བརྡར་འདི་ཚུ་འབད་དེ་གིས་འབད་ས་ཅིག་རུང་སྦྱོང་བརྡར་ནང་བཅའ་མར་གཏོགས་མི་འདི་ཚུ་ལས་ཁོང་གིས་ཨ་ནི་བསམ་འཆར་འདི་ཚུ་བསྡུ་ལེན་འབདཝ་ད་མང་ཤོས་ཅིག་ཨ་ནི་སྦེ་ར་ཐོནམ་མས་ལགས། ག་དེ་དྲག་དྲག་རྒྱལ་ཁབ་ནང་ལུ་གནས་ཚུལ་འདི་སྤེལ་གནང་ཟེར། ད་ཨ་ནི་བཟུམ་མའི་གནས་ཚུལ་འདི་སྤེལ་དགོ་པ་ཅིན་ཏེ་ནཱ་བརྡ་བརྒྱུད་འདི་ཚུ་གནམ་མེད་ས་མེད་ཁག་ཆེ་ལགས། བརྡ་བརྒྱུད་འདི་ཚུ་ཁག་ཆེཝ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་ཉིནམ་ཅིག་བརྩི་སྲུང་འབདཝ་ད་ལུ་ཏེ་ཚར་གཅིག་ལུ་ང་བཅས་མི་དག་པ་ཅིག་གིས་རྒྱལ་ཁབ་ནང་ལུ་ག་ཏེ་ཁྱབ་སྟེ་འགྱོ་ནི་གི་གནམ་མེད་ས་མེད་ལཱ་ཁག་འདུག། ཏེ་ག་ར་ང་བཅས་ར་འབྲུག་གི་རྒྱང་བསྒྲགས་གཟིགས་མི་ཙང་ཙང་ཡོདཔ་ལས་བརྟེན་ཏེ་གིས་སྦེ་གོ་སྐབས་ལེན་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་ཉིནམ་བརྩི་སྲུང་འབད་དེ་གིས་སྦེ་ག་དེ་དྲག་དྲག་གོ་བ་བརྡ་སྤྲོད་འདི་མི་སེར་ཡོད་རིགས་ཡོད་ཚད་ལུ་སྤེལ་ཚུགསཔ་འོང་མནོ་བའི་གི་རེ་བ་བསྐྱེད་དེ་གིས་སྦེ་གོ་བ་བརྡ་སྤྲོད་འབད་ནི་གི་དོན་དག་ལས་ཉིནམ་འདི་བརྩི་སྲུང་འབདཝ་མ་གཏོགས་ཅིག་ཏེ་མ་ཤེས་མི་ལུ་ཤེསཔ་བཟོ་ནི་ལོ། གནས་སྐབས་མ་ཐོབ་མི་ལུ་གནས་སྐབས་ཐོབ་བཅུག་གེ་ལོ་ཟེར་བའི་འདི་ཏེ་ད་རེ་རེ་གཉིས་གཉིས་འདི་འབྱུང་འོང་ག་མི་ཤེས། ཨིན་རུང་ཡང་ཁེ་ཕན་འདི་ལུ་མནོ་བསམ་བཏང་སྟེ་གིས་སྦེ་ཉིནམ་བརྩི་སྲུང་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་འཕྲོ་མཐུད་དེ་སྦེ་ང་ནཱ་ལུ་ར་ཞུ་གེ་ལགས། ད་ཅི་ད་ནཱ་བུ་གིས་འདི་བཟུམ་མའི་གི་ཕྱག་ལཱ་རེ་མཛད། ད་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འབད་འབདཝ་ད་ལུ་ད་དཔུང་པོ་གུ་ལས་ཐུགས་ཏེ་གིས་འདི་མི་མཛདཔ་འོང་། ཏེ་ཞིབ་ཕྱག་ལཱ་རེ་མཛད་དོ་འོང་། ཨ་ནི་འབདཝ་ད་ལུ་རོགས་ཤེས་ཚད་ཡོད་མི་ལོ། དེ་བཟུམ་སྦེ་གི་རོགས་འབྱོར་པ་ཡོད་མི་གི་ཕམ་གྱི་ཨ་ལུ་འདི་ཚུ་འདི་བཟུམ་གྱི་གནས་སྟངས་ནང་མི་ཐུག་དོ་འོང་། ད་ཨ་ནི་འབདཝ་ད་ལུ་མང་ཆེ་བ་ཅིག་ད་གཡུས་ཁ་གི་སྡོད་མི་གི་ཕམ་འདི་ཚུ་གི་ཨ་ལུ་ཡང་ན་རང་འབྱོར་པ་མ་ལྡན་མི་གི་ཨ་ལུ་འདི་ཚུ་ཨ་ནི་བཟུམ་གྱི་དབྱེ་བ་འདི་ཚུ་མང་ཤོས་ཅིག་ག་ཅི་བཟུམ་གྱི་གནས་སྟངས་འདི་ཚུ་འདི་ཚུ་གི་ཉམས་རྒུད་སྦེ་ཚུད་དེ་གི་ཡོད་ག་འདི་ཚུ་ཡང་བལྟ་ཡི་ག་ལགས་ནཱ་བུ་གིས་མ་པ་ལགས། ད་རྒྱལ་སྤྱི་ནང་ལུ་འཛམ་གླིང་ང་བཅས་ར་རྒྱལ་སྤྱི་ནང་ལས་ཀྱི་ཞིབ་འཚོལ་འདི་ཚུ་མཇལ་ཏེ་བལྟ་བ་ཅིན་འདི་ཏེ་སྐྱེ་བོ་ཉེན་སྲུང་གི་ནང་ལས་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་70་འདི་ཨམ་སྲུ་འདི་ཚུ་སྦེ་ར་སྐྱེ་བོ་ཉེན་སྲུང་གི་ཉམས་རྒུད་པ་སྦེ་ཚུདཔ་མས་ལགས། བརྒྱ་ཆ་ལས་བརྒྱ་ཆ་70་ཨམ་སྲུ་འདི་ཚུ་ཚུདཔ་ད་ལུ་ཨ་ནཱ་ལས་ཏེ་བརྒྱ་ཆ་5་འདི་ཨམ་སྲུ་སྐྱེས་ལོ་24་ལས་ཡན་ཆད། དེ་ལས་བརྒྱ་ཆ་50་འདི་24་ལས་མན་ཆད་བུམོ་འདི་ཚུ་སྦེ་ཐོན་ཏེ་གི་ཡར་སོ་ཡི་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་བལྟ་སྟེ་འབད་ས་ཅིག་རུང་ད་ལོ་གམ་མ་འགྱོ་སྨོ་ལགས། ང་བཅས་ལོ་གཉིས་གསུམ་ཅིག་གི་ནང་འཁོད་ནང་གི་གནས་སྟངས་འདི་བལྟ་སྟེ་འབད་ས་ཅིག་རུང་ཏེ་སྐྱེ་བོ་ཉེན་སྲུང་གི་ཉམས་རྒུད་པ་འདི་མང་སུ་ཅིག་ཨམ་སྲུ་འདི་ཚུ་ཐོན་འགྱོ་དོ་བཟུམ་སྦེ། ཨམ་སྲུ་ག་ཅི་བཟུམ་འདི་ཚུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཚུད་ནུག་ཟེར་བ་ཅིན་ཏེ་དང་པ་ཅིག་ལུ་རང་གི་གཡུས་ཁ་ལུ་གཡུས་ཕུང་གི་དཀའ་ངལ་ཡོད་མི། ཏེ་གཉིས་པ་བཟུམ་ད་ལུ་ཏེ་ རང་གི་ཤེས་ཚད་གནམ་མེད་ས་མེད་མེད་མི་ཤེས་ཚད་མཐོ་རིམ་ཤེས་མཐར་ཕྱིན་ཏེ་འགྱོ་མི་གི་རེ་རེ་གཉིས་གཉིས་མ་གཏོགས་ཅིག་མང་ཤོས་ཅིག་སློབ་རིམ་བརྒྱད་པ་དགུ་པ་ 10 པ་ནང་ལས་ཐོན་ཏེ་ལུས། དེ་ལས་ལ་ལུ་ཅིག་སྔོན་ཡར་རྒྱས་འགྱོ་འགྱོ། སྔོན་ཡར་རྒྱས་འགྱོ་ཡི་ས་བུ་གཞི་གི་ཡོད། བུ་གཞི་གི་ཨ་པ་གི་ཁ་ཐུག་ལས་ངོས་ལེན་མེད་རྒྱབ་སྐྱོར་མེད། གཡུས་ཁར་སྡོད་སྦེ་སྦེ་ལཱ་འབད་གེ་ས་ལ་ལུ་ཅིག་ཧེ་མ་ལས་འབད་འབདཝ་མེད་འབད་མ་ཚུགས། ལ་ལུ་འབད་ཚུགསཔ་དེ་འབད་རུང་བསམ་ས་གཞི་མེད། ཨ་ནི་བཟུམ་མའི་གི་དཀའ་ངལ། ཏེ་ལ་ལུ་ཅིག་ཏེ་རང་སོ་སོ་གི་བཟའ་ཚང་ནང་ལུ་སྟབས་བདེཝ་མ་བདེ་བའི་གི་དཀའ་ངལ། ཕམ་དང་སྤུན་ཆ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་མེད། རང་རྐྱངམ་ཅིག་གིས་འབད་གེ་ཟེར་བ་འབད་མ་ཚུགས། ཨ་ལུ་འདི་ཏེ་གསོ་སྐྱོང་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་བྱམས་སྐྱོང་འབད་ནི་གི་དོན་དག་ལས་ཐོན་ཁུངས་འདི་ཚུ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཏེ་གཡོག་གི་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་སྡོདཔ་ད་ལུ་ཏེ་ཨ་ནཱ་ལུ་མང་ཤོས་ཅིག་ཏེ་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་སྨོ་ལགས། ཕེསི་བུཀ་འབད་རུང་འདྲ་ཝི་ཅེཊ་ཝཊསི་ཨེཔ་ཨ་ནི་འདི་ཚུ་གི་ནང་ལས་ཏེ་ཆ་རོགས་འདི་ཚུ་གཅིག་གིས་གཅིག་ལུ་རྒྱུག་སྟེ་གིས་སྦེ་ཨ་ནི་བཟུམ་མའི་རྒྱལ་ཁབ་ནང་ལུ་གཡོག་གི་གོ་སྐབས་ཨ་ནི་བཟུམ་ཅིག་འདུག་ཟེར་ང་བཅས་འགྱོ་ནི་འབད་དོ་ཁྱེད་མི་འགྱོ་ག་ཟེར་གཅིག་གིས་གཅིག་ལུ་ཨ་ནི་སྦེ་ཝི་ཅེཊ་དང་ཕེསི་བུཀ་མེ་སེན་ཇར་ཨ་ནི་འདི་ཚུ་ནང་ལས་ཕར་གཅིག་གིས་གཅིག་ལུ་ལོ་རྒྱུས་སླབ་སྟེ་གིས་སྦེ་ཨ་ནི་སྦེ་དཀའ་ངལ་འདི་ཚུ་མང་ཤོས་ཅིག་ཏེ་རུང་རང་སོ་སོ་གི་ཧེ་མ་ལས་ར་དཀའ་ངལ་ཡོད་དེ་སྡོད་མི་འདི་ཚུ་ལུ་ཨིང་སྐད་ནང་འབད་བ་ཅིན་ཏེ་ཝལ་ནེ་ར་བི་ལི་ཊི་ཟེར་སྨོ་ལགས། ཨ་ནི་འདི་ཚུ་རང་སོ་སོ་གི་ཧེ་མ་ལས་ར་རང་ལུ་དཀའ་ངལ་ཡོད་མི་འདི་ཚུ་ཨ་ནི་འདི་ཚུ་ལུ་ཏེ་ཨ་ནི་བཟུམ་དཀའ་ངལ་མངམ་ཅིག་བྱུངམ་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཁ་ཐུག་ལས་གསལ་ཏོག་ཏོ་སྦེ་ར་ཏེ་མི་མང་ལུ་ཞུ་གནང་མི་འདི་ག་ར་གིས་ཧིང་སངས་ས་སྦེ་ར་གོ་འོང་། ད་ཅི་ནཱ་ལུ་ལཱ་གཡོག་ལྷན་ཁག་ལུ་ཞུ་དགོ་མི་ཅིག་ང་དང་ད་ཤུལ་ལུ་ང་ལོག་སྟེ་ཞུ་དགོཔ་ཡོད་ལགས། ད་ལཱ་གཡོག་ལྷན་ཁག་གི་ཁ་ཐུག་ལས་ཅིག་འདི་བཟུམ་མའི་གི་གནས་སྟངས་བྱུང་བྱུང་མི་འདི་ལཱ་གཡོག་ལྷན་ཁག་མེན་ན་ཟེར་མི་འདི་མི་གིས་ཁ་བཏང་མི་མས་ལགས། དང་པ་ཏེ་ར་ག་ཅི་སྨོ་ཟེར་ཕྱིའི་རྒྱལ་ཁབ་ཨ་ནི་ནང་ལུ་ཟེར་ཇ་པཱན་ལུ་ཟེར་སིང་ག་པོར་ལུ་ཟེར་ཨོསི་ཊྲེ་ལི་ཡ་ལུ་ཟེར་ལཱ་གཡོག་གི་གོ་སྐབས་ཨ་ནི་སྦེ་ཡོད་ས་ནང་ལུ་ད་ཐོ་བཀོད་འབད་གནང་ཟེར། དེ་དང་འདྲཝ་སྦེ་ར་སྒེར་གྱིས་བཙུགས་ཏེ་ཨ་ནཱ་ལུ་ལག་ཁྱེར་འདི་ང་བཅས་ཀྱིས་ཨ་ནི་སྦེ་སྤྲོད་དོ་ཟེར་སླབ་པའི་སྐབས་ལུ་ལག་ཁྱེར་སྤྲོད་མི་མི་འདི་ལུ་ལག་ཁྱེར་འདི་ཏེ་ཐོབ་ཅི་མ་མི་ག་དེ་སྦེ་འབག་སྟེ་གི་ཕར་འབདཝ་ད་ལུ་ག་དེ་སྦེ་ལྟ་རྟོག་འབད་དོ་ག་མོ་ནི་ཊ་རིང་ལྟ་དཔྱད་འདི་ཚུ་ག་དེ་སྦེ་འབད་དོ་ག་ཡང་འདི་ཡང་ག་ར་ལཱ་གཡོག་ལྷན་ཁག་གི་མཛད་སྒོ་ལས་བརྟེན་ཏེ་ཨིན་མས་ཟེར་མི་འདི་མི་གིས་ཁ་བཏང་ས་འདི་ག་དེ་བྱུངམ་མས་ལགས། ད་ནཱ་གིས་ཨ་ནི་དོགས་སེལ་ཅིག་དང་པ་ར་ལགས། ལགས་སོ་ལགས། བཀའ་དྲིན་ཆེ། དྲི་བ་གསུངས་གནང་མི་ལུ་ལགས། མ་པ་ལཱ་གཡོག་ལྷན་ཁག་གི་ད་ཕྱག་འགན་ངོ་མ་འདི་ར་མ་པ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ནང་ལུ་ལཱ་གཡོག་མ་ཐོབ་པའི་གི་ན་གཞོན་འདི་ཚུ་ལུ་ལཱ་གཡོག་འདི་གོ་སྐབས་ག་དེམ་ཅིག་བྱིན་ཚུགས་ཚུགས་བྱིན་ནི་གི་འགན་ཁུར་འདི་ལཱ་གཡོག་ལྷན་ཁག་ལུ་ཕོག་སྟེ་ཡོད་ཟེར་ལགས། ད་འདི་ནང་ལས་ཐད་ཀར་དུ་ནཱ་གི་ལན་འདི་ཞུ་བ་ཅིན་ལགས། ལཱ་གཡོག་གི་གོ་སྐབས་འདི་ང་བཅས་ཕར་ཕྱིའི་རྒྱལ་ཁབ་ལས་ཚུར་ང་བཅས་ཀྱི་ལྷན་ཁག་གིས་ཐོབ་འབད་ཞིནམ་ད་ལས་ལགས། ད་ཁོང་གིས་ཨ་ནི་ཁོང་ལུ་དགོཔ་གི་ཨ་ནི་ཌི་མཱནཌ་ལེ་ཊར་ཟེར་སླབ་མས་པ་ལགས། སོ་ཨ་ནི་ཌི་མཱནཌ་ལེ་ཊར་འདི་ནང་ལུ་ང་བཅས་ཀྱི་གཡོག་འཚོལ་མི་གི་ཨ་ལུ་འདི་ཚུ་ལུ་གཡོག་གི་གོ་སྐབས་ག་བཟུམ་བྱིན་ནི་ཨིན་ན། གཡོག་ག་བཟུམ་ཨིན་ན། ཏེ་ཟླ་རིམ་གྱི་དངུལ་ཕོགས་འབད་བ་ཅིན་ག་བཟུམ་ཨིན་ན། དེ་དང་འདྲཝ་སྦེ་ཨ་ནི་གཞན་མི་ཨ་དར་ཕེ་སི་ལི་ཊིས་ཟེར་སླབ་མས་པ་ལགས། ཨ་ནི་བཟུམ་འདི་ཚུ་ག་ཅི་ར་ཡོད་ག་ཨ་ནི་ཚུ་ག་ར་ང་བཅས་ཀྱིས་བརྟག་དཔྱད་འབད་དེ་ལགས། ཏེ་ང་བཅས་ཀྱི་ཕྲང་འདི་ང་བཅས་ཀྱི་ནང་ལུ་ཁྱབ་བསྒྲགས་མ་འབད་བའི་སྔོན་མ་ལཱ་གཡོག་ལྷན་ཁག་གི་ད་ཨ་ནི་འབྲེལ་བ་ཡོད་པའི་གི་གཙུག་སྡེ་ལགས། ད་ལྷག་པར་དུ་ཕར་སྐུ་ཚབ་ཀྱི་ཡིག་ཚང་ལས་བརྒྱུད་དེ་གིས་སྦེ་ད་སྔོན་མ་ལས་ང་བཅས་ཀྱིས་གཅིག་ཁར་ལཱ་འབད་འབདཝ་ཡོད་པ་ཅིན་ཧ་ལམ་ང་བཅས་ཀྱིས་ད་བཟུམ་མས་ལགས། དེ་མེན་ཟེར་བ་ཅིན་ཨ་ནི་ཕར་ལཱ་གཡོག་བྱིན་མི་གི་ཨ་ནི་ལས་སྡེ་འདི་གསརཔ་འབད་བ་ཅིན་ཁོང་སྐུ་ཚབ་ཀྱི་ཡིག་ཚང་གི་ཁ་ཐུག་ལས་མར་ལུ་ཞིབ་དཔྱད་འདི་ཚུ་ག་ར་མཐིལ་ཕྱིན་མཛད་དེ་གིས་སྦེ་ལགས། དེ་ལས་ཁོང་གིས་ང་བཅས་ལུ་བཏང་འབད་ཞིནམ་ད་ལས་ཨ་ནི་ཁ་ལུ་ཆ་བཞག་འབད་ཞིནམ་ད་ལས་ང་བཅས་ཀྱིས་ཕར་སྒེར་སྡེ་གི་ཕྱི་མི་ལཱ་གཡོག་གི་གཡོག་བྱིན་མི་གི་ལས་སྡེ་འབད་ས་ཅིག་རུང་འདྲ། ད་ཕྲང་འདི་ང་བཅས་ར་ལཱ་གཡོག་ལྷན་ཁག་དང་གཅིག་ཁར་སྦེ་གཡོག་གི་གོ་སྐབས་སྤྲོད་དེ་འབད་ས་ཅིག་རུང་འདྲ། ད་ཨ་ནི་ཁ་ལུ་སྦེ་ཆ་བཞག་སྟེ་གིས་སྦེ་ང་བཅས་ཀྱིས་ཁྱབ་བསྒྲགས་འབད་ཞིནམ་ད་ལས་ན་གཞོན་འདི་ཚུ་ལུ་གོ་སྐབས་བྱིན་དོ་ཟེར་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཁོང་ལུ་ཁྱབ་བསྒྲགས་དང་ཨ་ནི་ཚུ་མ་འབད་བའི་སྔོན་མ་ལུ་ང་བཅས་ཀྱིས་ད་ཕྱི་རྒྱལ་ཁབ་ལུ་འགྱོ་ནི་གི་ལཱ་གཡོག་ཐོབ་ནི་གི་དོན་ལས་ལྷམ་པ་གསུམ་སྦེ་ཡོད་ལགས། གཅིག་འདི་ང་བཅས་ལྷན་ཁག་དང་ཕྲང་སྟེ་ཐད་ཀར་དུ་ཕར་གྱི་ལཱ་གཡོག་བྱིན་མི་གི་ལས་སྡེ་དང་གཅིག་ཁར་སྦེ་ལགས། ད་ཨ་ནི་གི་ཐད་ཁར་སྦེ་འབདཝ་ད་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ག་ར་སྐུ་ཚབ་ཀྱི་ཡིག་ཚང་གི་ཁ་ཐུག་ལས་སྦེ་བརྒྱུད་དེ་གིས་སྦེ་ང་བཅས་ཀྱིས་ཞིབ་དཔྱད་འདི་ཚུ་ཨ་ནེ་སྦེ་ར་མཛད་དོ་ལགས། ད་གཅིག་འདི་ང་བཅས་ཀྱི་ནཱ་ཐོ་བཀོད་གྲུབ་ཡོད་པའི་གི་ལཱ་གཡོག་ཕྱི་མི་ལཱ་གཡོག་གི་ལས་སྡེ་དང་གཅིག་ཁར་སྦེ་ལགས། ད་ཁོང་གིས་ཕར་ལས་ལཱ་གི་གོ་སྐབས་འདི་ཐོབ་འབདཝ་ཅིན་ཕྲང་ཕྲང་ས་ར་ཁོང་གིས་ཁྱབ་བསྒྲགས་དང་ཨ་ནི་གཡོག་གི་གོ་སྐབས་འདི་ཚུ་ཨ་ལུ་ལུ་སྤྲོད་མི་ཆོག་ལགས། ཏེ་སྔོན་མ་ཁྱབ་བསྒྲགས་མ་འབད་བའི་སྔོན་མ་ཡང་ལཱ་གཡོག་ལྷན་ཁག་ལུ་སྤྲོད་འབད་ཞིནམ་ད་ལས་ཏེ་ལཱ་གཡོག་ལྷན་ཁག་གིས་སྦེ་འདི་ཚུ་ག་ར་མཐིལ་ཕྱིན་སྦེ་ཞིབ་དཔྱད་མཛད། དེ་ལས་འདི་ཁར་བཏུབ་མ་བཏུབ་འདི་ཚུ་བལྟ། དེ་ལས་ང་བཅས་ཀྱིས་ལཱ་འབད་བཏུབ་མ་བཏུབ་ལགས། ད་ལཱ་ལ་ལུ་ཅིག་ང་བཅས་ཀྱིས་འབད་མ་བཏུབ་པའི་གྲལ་ཁར་ཚུད་དེ་ཡོད་ལགས། ད་འབད་བཏུབ་པའི་གི་ལཱ་འབད་དེ་ལས་ཟླ་རིམ་གྱི་དངུལ་ཕོགས་འདི་ཚུ་ཡང་ག་ར་ད་རུང་ཚད་གཞི་དང་ལྡན་ཏོག་ཏོ་སྦེ་ཡོད་པ་ཅིན་ད་འདི་དང་འཁྲིལ་ཏེ་སྦེ་གནང་བ་འདི་ང་བཅས་ཀྱིས་སྤྲོད་དོ་ལགས། ད་ལྷམ་པ་གསུམ་ཟེརཝ་ད་ལུ་ད་ལཱ་གཡོག་ལྷན་ཁག་ལས་མེན། དེ་ལས་ལཱ་གཡོག་གི་ལས་སྡེ་ལས་མེན་པར་འབད་ཞིནམ་ད་ལས་ད་མི་རང་རྐྱང་གིས་སྦེ་རང་སོ་སོ་གིས་སྦེ་ཕར་ ཕྱིའི་རྒྱལ་ཁབ་ལུ་སྡོད་མི་གི་ལ་ལུ་ཅིག་ཆ་རོགས་ལ་ལུ་ཅིག་ཕམ་ཨ་ནི་ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལས་སྦེ་ཁོང་གིས་གཡོག་གི་གོ་སྐབས་ཐོབ་ནི་ཅིག་ཡང་འདུག་ལགས། དེ་གི་ཐད་ཁར་འབད་དེ་འབད་ཟེར་ཅི་རུང་ར་ད་ང་བཅས་ཀྱི་རྒྱང་བསྒྲགས་ལས་འཛིན་དེ་ལས་བརྡ་བརྒྱུད་འདི་ཚུ་ནང་ལས་ཨ་རྟག་ར་ང་བཅས་ཀྱིས་ཁྱབ་བསྒྲགས་འབད་ནི་འབད་ས་ར་ཡོད་ལགས། ག་དེམ་ཅིག་སྦེ་ཨ་ནི་བཟུམ་གཡོག་གི་གོ་སྐབས་རེ་ཐོབ་སྦེ་འབད་བ་ཅིན་ད་རང་ལུ་དོགས་པ་ལས་ཡོད་འབད་བ་ཅིན་ད་ཕྲང་ཕྲང་ས་ར་ལཱ་གཡོག་ལྷན་ཁག་ལུ་བརྒྱུད་འཕྲིན་གྱི་ཐོག་ལས་ཡར་འོང་འབད་ཞིནམ་ད་ལས་ང་བཅས་དང་གཅིག་ཁར་འབྲེལ་བ་འཐབ་འབད་བ་ཅིན་ད་ང་བཅས་ཀྱིས་ཐད་ཀར་དུ་ད་ཅི་ཞུ་དོ་བཟུམ་སྦེ་ལགས། འབྲེལ་བ་ཡོད་པའི་གི་ད་ཕྱི་འབྲེལ་ལྷན་ཁག་སྐུ་ཚབ་ཡིག་ཚང་འདི་ཚུ་ལུ་བརྒྱུད་དེ་གིས་སྦེ་ཁོ་གིས་ཐོབ་མི་གི་གཡོག་འདི་ཏན་ཏན་ཨིན་ན་ཚུལ་མ་ཨིན་ན་ཨ་ནི་ཚུ་ག་ར་ནཱ་ལས་སྦེ་དབྱེ་ཞིབ་མཛད་དེ་གིས་སྦེ་ད་ཨིན་པ་ཅིན་ད་འདི་ནང་ལུ་འགྱོ་བ་ལུ་ཁྱད་ཅིག་མིན་འདུག་ཟེར་ལགས། ད་ག་དེམ་ཅིག་སྦེ་རྫུན་མ་གི་ཨ་ནི་བཟུམ་རྟགས་མཚན་རེ་སྟོན་འབད་བ་ཅིན་འདི་ནང་ལུ་མ་འགྱོ་བ་ཅིན་དྲག་པས་ཟེར་ད་ང་བཅས་ཁོང་ལུ་ཨ་ནེ་སྦེ་ར་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ལཱ་གཡོག་ལྷན་ཁག་ཁ་ཐུག་ལས་འབད་བ་ཅིན་ཏེ་སྒྲིག་གཞི་ལམ་ལུགས་འདི་ཚུ་དེ་ལས་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་ར་འབད་དོ་ཟེར་བའི་གི་དེ་སྦེ་ར་ཞུ་གནང་སྟེ་ཏེ་ད་མ་མ་ཁ་སྐོང་ཞུ་གེ་ལགས། ད་ལྟ་རྟོག་འབད་ཟེར་བ་ཅིན་མ་འབད་བཟུམ་ཅིག་མ་འབད་ཟེར་བ་ཅིན་འབད་བཟུམ་མའི་གི་ད་སྒེར་འབད་རུང་འདྲ་རང་རྐྱང་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་སྟབས་མ་བདེཝ་ལེ་ཤ་ཐོན་ཏེ་ཡོདཔ་འདི་ག་ར་གིས་གསལ་རི་རི་སྦེ་གཟིགས་ས་ཨིན་ལགས། མཁྱེན་གསལ་ཆེ། ད་ཅི་འདི་དང་འདྲཝ་སྦེ་ར་ཅོག་ར་འཐདཔ་སྦེ་ལགས། ནཱ་ལེནྡྲ་ཆོས་རིག་ཤེས་ཡོན་གྱི་ལས་ཁུངས་འདི་ལུ་འགན་ཁུར་འདི་སྦོམ་སྦེ་ར་མཇལ་ཡི་ལགས་ང་གིས་འདི། ད་མང་ཆེ་བ་ཅིག་ནཱ་བུ་གི་ཨ་ལོ་འདི་ཚུ་ཆོས་ཡོན་གྱི་གོ་སྐབས་འབད་རུང་འདྲ་ལཱ་གཡོག་དང་འབྲེལ་ཏེ་གིས་སྦེ་ཤེས་ཡོན་སྦྱང་ནིའི་གོ་སྐབས་འབད་རུང་འདྲ་དེ་བཟུམ་མའི་གི་ལེ་ཤ་གསལ་འདྲ་འདྲ་མངམ་ནཱ་བུ་གིས་མཛད། ཏེ་ད་རུང་ད་དེ་སྦེ་ཨིན་ཟེར་བ་ཅིན་ང་ར་གི་རང་རྐྱང་གི་ཉམས་མྱོང་ཅིག་ཡོད་ལགས། ད་ཡར་གྱི་ག་ར་ཡར་གྱི་མཛད་ནི་ཨིནམ་འདྲས་ཟེར་བ་ཅིན་མེནམ་བཟུམ་སྦེ་ཕམ་ལུ་བཀལ་དོ་བཟུམ། ཕམ་གྱིས་འབད་དགོཔ་འདྲས་ཟེར་བ་ཅིན་ད་རུང་གཞན་མི་གི་སྒེར་གྱི་ལས་སྡེ་དང་ཚོགས་སྡེ་ཚུ་ནང་འགྱོ་དགོཔ་བཟུམ་མའི་གནས་སྟངས་ཅིག་ལེ་ཤ་ར་བྱུངམ་མས་ལགས། ཨ་ནི་ད་དང་པ་ར་ད་ནཱ་ལེནྡྲ་ཆོས་རིག་ཤེས་ཡོན་གྱི་ཁ་ཐུག་ལས་འདི་ལུ་ད་ག་དེ་ཅིག་ག་དེ་སྦེ་ཅིག་ད་ལྟོ་གི་ནང་ལུ་འབད་ཐངས་བཅའ་ཐངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དང་པ་ར་ལགས། ལགས་སོ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལ་ཡི་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་དོགས་སེལ་འབད་ནི་གི་གོ་སྐབས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་བུ་གིས་ནཱ་གིས་གསུང་དོ་བཟུམ་སྦེ་ལགས། ང་བཅས་ཀྱི་ད་ལྟོ་གི་གནས་སྟངས་ལུ་གཞི་བཞག་པ་ཅིན་ལགས། ང་བཅས་ཀྱི་ད་འདི་ནང་ལུ་ང་བཅས་ཀྱི་ལས་ཁུངས་འདི་གིས་ག་ཏེ་ལུ་ཡང་ཆ་མ་ཚུགས་ནི་འདི་གིས་ང་བཅས་ཀྱིས་ཨ་ནི་ཤེས་རིག་གྲོས་བསྟུན་ཚོང་ལས་ཟེར་ང་བཅས་ཀྱི་Education Consultancy and Placement Firm ཟེར། ཏེ་ང་བཅས་ཀྱི་འོག་ལུ་ཁོང་ད་ལྟོ་འབད་བ་ཅིན་49དེ་ཅིག་ཡོད་པས་ལགས། ཏེ་ཨ་ནི་འདི་ང་བཅས་ཀྱིས་འགོ་བཙུགསཔ་ད་ལས་འགོ་བཙུགས་ཏེ་ལགས། གཞི་བཙུགས་འབདཝ་ད་ལས་འགོ་བཙུགས་ཏེ་མར་ཨ་ལུ་བཏང་ཚར་གྱི་བར་ན་ང་བཅས་ག་ར་ང་བཅས་ཀྱིས་ཕར་ལས་ལྟ་རྟོག་འབད་འབད་ང་བཅས་ཀྱིས་ཞབས་ཏོག་འདི་དེ་སྦེ་ཕུལ་དགོ་པས། ཨ་ནི་ཞབས་ཏོག་འདི་སྤུས་ཚད་ཅན་གྱི་ཞབས་ཏོག་ཅིག་ཕུལ་ཚུགསཔ་གི་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་ཀྱི་Education Consultancy and Placement Firm ཟེར་མི་འདི་གི་ལམ་སྟོན་ཅིག་ང་བཅས་ཀྱི་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་ལམ་སྟོན་དང་ཆ་འཁྲིལ་ཏེ་གིས་སྦེ་ཁོང་ག་ར་དེ་སྦེ་འབད་དགོ་ཟེར་ཞུ་ནི་ལགས། ད་རུང་ལ་ལུ་ཅིག་འདི་མ་པ་ནཱ་གིས་མཁྱེན་མཁྱེནམ་འོང་། ཏེ་ལ་ལུ་ཅིག་འདི་རུང་ཕམ་གྱིས་སྦེ་ར་ཆ་རོགས་འཚོལ་ཏེ་གིས་སྦེ་ཁོང་ར་གིས་འགྱོ་མི་ཅིག་འདུག་ལགས། ཏེ་དེ་ར་ཅིག་འདུག། ཏེ་ལ་ལུ་ཅིག་འབད་བ་ཅིན་ང་བཅས་ཀྱིས་འབད་བ་ཅིན་འདི་ཞབས་ཏོག་འདི་ག་ར་ཨ་ནི་ཀོན་སཱལ་ཊེན་སི་ཕརམ་འདི་གིས་སྦེ་ལགས། ཨ་ནི་ནང་ལས་ར་བཅོལ་གནང་ཟེར་ཞུ་ནི་སྦེ། ང་བཅས་ཀྱིས་སློབ་གྲྭ་ནང་ཕར་འགྱོ་སྟེ་འབད་དེ་འབད་རུང་ང་བཅས་ཀྱིས་གསལ་བསྒྲགས་དེ་སྦེ་ར་འབད་དོ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཁོང་གིས་ལ་ལུ་ཅིག་རུང་ཏི་རུ་ཨ་ནི་མ་དངུལ་རེ་ལེནམ་མས་ལགས། ད་ཞབས་ཏོག་ཕུལ་ཕུལཝ་གི་དོན་ལས་མ་དངུལ་ལེནམ་མས། དེ་འབདཝ་ད་ལ་ལུ་ཅིག་གིས་ཁོང་ར་རུང་མར་ཕྱི་རྒྱལ་ཁབ་ཀྱི་ཨེ་ཇུ་ཀེ་ཤཱན་གྱི་ཧའི་ཨེ་ཇུ་ཀེ་ཤཱན་གྱི་ཨིན་སི་ཊི་ཊུ་ཤཱན་ཅིག་ཁར་ལུ་འབྲེལ་བ་ཡོད་ནི་འདི་གིས་རུང་ལ་ལུ་ཅིག་མར་ལས་ཀྱི་ཁོང་ལུ་འཐུས་གནང་ནི་འདི་གིས་ཁོང་ནཱ་ལུ་འདི་ལུ་འཐུས་ཡང་ལེན་ནི་མིན་འདུག་ལགས། ལ་ལུ་ཅིག་ཨ་ནེ་སྦེ་འབདཝ་ད་ང་བཅས་ཀྱིས་འདི་ཞབས་ཏོག་འདི་ཨིན་ཅི་མིན་ཅི་ཁོང་གིས་ག་ར་འགོ་ལས་མཇུག་ཐོན་ཚུན་ཨ་ལུ་འདི་མར་ལུ་བཏང་མི་གི་ནང་ལས་མ་བཏང་ཚུན་ཚོད་ཀྱི་བར་ན་གི་ཞབས་ཏོག་འདི་ག་ར་ཁོང་གི་ལས་ར་ལེན་གནང་ཟེར་ང་བཅས་ཀྱིས་འདི་དེ་སྦེ་ར་ཕར་ཞུ་བ་དེ་སྦེ་ར་འབད་དོ་ཟེར། ཏེ་ང་བཅས་ར་ཧ་གོ་དོ་བཟུམ་སྦེ་འབད་བ་ཅིན་འདི་ཕམ་གྱིས་འདི་དེ་ནང་ལུ་གནམ་མེད་ས་མེད་འབད་དགོཔ་སྦེ་མ་མཇལ་ལགས། ད་ཞབས་ཏོག་འདི་ག་ར་ཁོང་གི་ཁ་ཐུག་ལས་སྦེ་ཕུལ་དགོཔ་སྦེ་ཨིན་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ཅིག་ང་ད་ལྟོ་ཁ་སྐོང་ཞུ་དགོ་མི་འདི་ཅིག་ཨ་ནི་སྦེ་ལགས། ད་ནཱ་བུ་གི་གཞུང་གི་ཁ་ཐུག་ལས་འབད་རུང་འདྲ་ཡ་པ་ལགས། ནཱ་ལེནྡྲ་ཆོས་རིག་ཤེས་ཡོན་ལས་ཁུངས་ཀྱིས་བཏང་མི་གི་ཨ་ལུ་འདི་ཚུ་འདི་རོགས་ཕར་ལྷོད་ཞིནམ་ལས་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ཡི་ག་མ་འབད་ག། འབད་ཞིནམ་ལས་རང་གི་དུས་ཡུན་གྱི་ད་སློབ་ཡུན་འདི་འགོ་བཙུགས་ཡི་མ་བཙུགས་ག། དེ་ལས་ད་སེ་མི་སི་ཊར་འདི་ཆ་ཁྱབ་འདི་རྒྱུན་དུ་རུང་ཐོ་བཀོད་འབད་ནཱ་ལུ་སྙན་ཞུ་ཕུལ་དགོ་པས་པ་ལགས། ད་ཨ་ནི་བཟུམ་སྦེ་ད་སྒེར་གྱི་ལས་སྡེ་ལུ་སྤྲོད་ཞིནམ་ལས་འདི་ཚུ་གིས་ཕར་བཏང་ཞིནམ་ལས་འདི་ནང་ལུ་དུས་ཐོག་གི་སྙན་ཞུ་ཅིག་ག་ནི་ཡང་མིན་འདུག་པ་ལགས། ཕར་གཙུག་ལག་སློབ་སྡེ་འབད་རུང་འདྲ་ག་ཅི་ནང་འབད་རུང་འཛུལ་ག་མ་འཛུལ་ག་ག་དེ་སྦེ་ཤེས་ཡོན་སྦྱང་དོ་ག་འདི་ནང་ཡོད་ག་མེད་ག། ད་འདི་ནང་ལུ་ར་ད་ནཱ་བུ་གི་སྒེར་གྱི་ལས་སྡེ་ལུ་བློ་གཏད་ཟེར་སླབ་སྦེ་འདི་ནང་སྤྲོད་བཞག་པ་ཅིན་འདི་གིས་འདི་ཧེང་སྐལ་ང་གིས་འདི་འདི་ལས་བརྟེན་ཏེ་གིས་སྦེ་དཀའ་ངལ་འབྱུང་དོ་བཟུམ་སྦེ་ར་ཚོརཝ་མས་ལགས། ལ་ལུ་གིས་ཨོསི་ཊྲེ་ལི་ཡ་ཨིན་ཟེར་སླབ་སྦེ་ཟླཝ་གཅིག་གཉིས་རེ་ཟེར་ཅིག་ཡུ་ཨེསི་འགྱོ་ཡི་ལོ་ཀེ་ན་ཌ་འགྱོ་ཡི་དེ་བཟུམ་སྦེ་ད་ང་བཅས་ཀྱི་ཤར་ལྷོ་ཨེ་ཤི་ཡ་ནང་གི་ད་རེས་སྟབས་མ་བདེཝ་ར་ཨ་ནི་མས། ཨ་ནི་བཟུམ་འདི་ག་ར་འདི་ལས་བྱུང་བྱུངམ་བཟུམ་སྦེ་ཨ་ནི་ག་དེ་སྦེ་ཨིན་ན། ད་ཨ་ནི་མ་པ་ དྲི་བ་འདི་གནམ་མེད་ས་མེད་ཁག་ཆེཝ་བཟུམ་སྦེ་ར་མཇལ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ལགས་ང་བཅས་ཀྱིས་ད་ཁོང་གིས་ཨ་ལུ་ག་དེམ་ཅིག་བཏང་ཡི་ག་ལོ་རེ་ནང་ལུ་ཐོ་ཚར་གཉིས་གཉིས་རེ་ལྷོད་དགོ་ལགས། ད་མར་བཏང་སྟབས་ཀྱིས་འདི་གཅིག་འདི་དབྱིན་ཟླ་3་པ་ནང་ལུ་ལྷོད་དགོ་ལགས། གཅིག་འདི་མར་དབྱིན་ཟླ་10་པ་ནང་ལྷོད་དགོ་ལགས། སོ་ཨ་ནི་གི་ཐོ་འདི་ང་བཅས་འབད་སར་ལྷོད་འོང་ལགས། ག་དེམ་ཅིག་བཏང་ཡི་ག། དེ་འབདཝ་ད་མར་ལྷོདཔ་ད་ལུ་རོགས་ད་འདི་རང་རང་གི་རང་དབང་དབང་ཆ་ཟེར་སླབ་མས་སྨོ་ལགས། རང་གི་རའིཊ་ཨིན་མས་པ་ལགས། ད་མར་ལྷོདཔ་ད་ཨིན་ཅི་མིན་ཅི་ཀོན་སལ་ཊེན་སི་ནང་ང་བཅས་ཀྱི་ཀོན་སལ་ཊེན་སི་ཕརམ་འདི་ཚུ་གིས་ད་ཨིན་ཅི་མིན་ཅི་ཁྱོད་འདི་ནང་ལུ་པྲོ་གརམ་འདི་སོར་འགྱོ་མི་ཆོག་ཟེར་སླབ་ནི་གི་དབང་ཚད་མིན་འདུག་ལགས། ད་རོགས་རོགས་ར་ཨ་ནི་སྦེ་མས་ལགས། ད་ནཱ་གནས་སྟངས་ཅིག་གཟིགས་པ་ཅིན་ལགས་ད་དཔེ་ཆ་ལྟ་བར་ངོ་མ་འགྱོ་མི་སྦེ་ཆ་ཅིག་ལགས། དེ་དང་འདྲ་འདྲ་སྦེ་རོགས་མར་སོ་སོ་གི་དེ་ལས་འགྱོ་མི་གི་སོ་སོ་ར་འདུག་ལགས། ད་ང་བཅས་ཀྱིས་དེ་གི་ཁ་ཐུག་ལས་གནམ་མེད་ས་མེད་ཞུ་མི་ཤེས་པས་ལགས། ད་ང་བཅས་ཀྱིས་ཁོང་ལུ་འདི་ག་ཅི་ཞུ་དོ་ཟེར་བ་ཅིན་ད་ཨིན་ཅི་མིན་ཅི་རོགས་བཏང་མི་འདི་ཨ་ནེམ་ཅིག་བཏང་ཡི་ཟེར་ཐོ་བཀོད་འདི་ང་བཅས་འབད་སར་ལྷོད་དོ་ལགས། ད་ཨ་ནི་ང་ད་ཞུ་དོ་བཟུམ་སྦེ་ཚར་གཉིས་ང་བཅས་འབད་སར་ལྷོད་དོ། དེ་འབདཝ་ད་ལུ་ཨ་ལུ་ནཱ་ང་བཅས་ཀྱི་ཨ་ནི་སི་ཀོ་ལར་ཤིཔ་ཀྱི་ཨ་ལུ་བཟུམ་སྦེ་ག་དེ་སྦེ་འབད་དོ་ག་ཨ་ནི་ཚུ་འདི་ང་བཅས་ཀྱིས་དེ་ཚུན་ཚོད་འདི་ཞིབ་དཔྱད་འབད་མི་ཚུགས་པས། འབད་ནི་གི་རོགས་ཕྱི་ཁ་ལས་ད་པ་རའི་ཝེ་སི་ཟེར་སླབ་མས་པ་ལགས། རོགས་རྒྱལ་ཁབ་རོགས་ར་ར་གི་ཨ་ནི་འདུག་ལགས་ཁྲིམས་བཟུམ་སྦེ། ད་པ་རའི་ཝེ་སི་ཨེཀཊ་གིས་འབད་བ་ཅིན་རོགས་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་གིས་རོགས་ཨ་ལུ་གི་རི་ཛལཊ་འདི་ཚུ་ལེན་ནི་གི་ལ་ལུ་རྒྱལ་ཁབ་ཀྱིས་འདི་བཏུབ་ར་མི་བཏུབ་པས་ལགས། ད་ཨོསི་ཊྲེ་ལི་ཡ་བཟུམ་ཀེ་ན་ཌ་བཟུམ་ཡུ་ཨེསི་བཟུམ་འབད་བ་ཅིན་ང་བཅས་ཀྱི་ཨ་ལུ་གི་ཨ་ནི་ཨིན་ཕོར་མེ་ཤཱན་ཅིག་གནང་མས་ཟེར་སླབ་ད་ལུ་རོགས་དེ་དང་བསྟུན་ཏེ་གིས་ཁོང་གིས་ཕར་བྱིན་ཆོག་མ་ཆོགཔ་གི་འདུག་ལགས། ཏེ་ཨ་ལུ་འདི་ལས་གནང་བ་མེད་པ་ཅིན་ཁོང་གིས་ལེན་མི་ཆོག་པས་པ་ལགས། སོ་ཨ་ནི་བཟུམ་གྱི་དཀའ་ངལ་འདུག་ལགས། ཏེ་ཨ་ནི་བཟུམ་ཅིག་ཚུན་ཚོད་ཀྱི་ནང་འདི་ང་བཅས་ཀྱིས་འབད་མི་ཚུགས་པས་ལགས། ད་ང་བཅས་ཀྱིས་འབད་ཚུགས་ཚུགསཔ་འདི་ལགས། ག་དེམ་ཅིག་འོང་དོ་མ་ག་དེམ་ཅིག་བཏང་ཡི་ག་ཨ་ནི་འདི་ཐོ་བཀོད་འདི་ཕར་ང་བཅས་དང་གཅིག་ཁར་འབད་ཨ་ནེམ་ཅིག་འབད་དོ་ཟེར་ཞུ་ནི་སྦེ་ཨིན། ལགས། ད་ལྟོ་ནང་ལུ་ད་ང་ད་མདོར་བསྡུས་ཅིག་སྦེ་ལགས་གནས་ཚུལ་གྱི་བབ་མ་ལེནམ་ཅིག་ཧེ་མ་ནང་ལུ་ད་ཤིང་བ་ཟབ་ལུ་ཅིག་ལགས། ད་ལྟོ་ང་བཅས་ནཱ་ལུ་ཏེ་ལོ་རྒྱུས་འདི་སླབ་ཅི་སླབ་ཅི་ཏེ་མི་མང་ལུ་ཏེ་བརྡ་སྤྲོད་བཟུམ་སྦེ་གི་ཕུལ་བའི་ནམ་དུས་ལུ་ག་དེ་སྦེ་ང་ལུ་ཚོར་སྣང་བྱུང་དོ་ཟེར་བ་ཅིན་གཙུག་སྡེ་ལེ་ཤ་འབད་བའི་སྒང་ལས་ད་གཅིག་གིས་གཅིག་གིས་འབད་དོ་འོང་ཟེར། གཅིག་གིས་འབད་བ་ཅིན་གཅིག་གིས་འབད་དོ་འོང་ཟེར། གཅིག་གིས་འབད་བ་ཅིན་ངེ་གི་དལ་བ་ངེ་རང་དབང་ང་གིས་འབད་ནི་ཟེར། ལྷན་ཁག་གིས་འབད་རུང་གཙུག་སྡེ་འབད་རུང་ཨ་ནི་འབདཝ་ད་ར་ང་བཅས་ར་སྟབས་མ་བདེཝ་འདི་སྦོམ་ར་ནང་ལས་ཐོནམ་མས་པ་ལགས། ད་ཨ་ནི་ཐུགས་བཞེད་ཅིག་ག་དེ་སྦེ་གནང་དོ་ན། ད་བཀའ་ཁྲིམས་བཀོད་འཛིན་འདི་ད་གཙོ་བོ་ཅིག་མས་ལགས་གཞུང་གི་ལགས། ཐུགས་བདེན་ལགས། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཏེ་ང་བཅས་ར་གི་སྐྱེ་བོ་ཉེས་སོང་གི་ཏེ་གནས་སྟངས་འདི་ང་བཅས་ཀྱིས་གདོང་ལེན་འབད་དགོ་པའི་གི་ཉི་མ་ལས་འགོ་བཙུགས་ཏེ་གིས་སྦེ་གཙོ་བོ་ར་ང་བཅས་ར་གཙུག་སྡེ་དང་ལས་སྡེ་ཁག་གི་བར་ན་ལུ་མཉམ་འབྲེལ་དང་ཏེ་འབྲེལ་མཐུད་འདི་གནམ་མེད་ས་མེད་ལེགས་ཤོམ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་སྒྲིག་གཞི་ཅིག་གཞི་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྒྲིག་གཞི་དང་འཁྲིལ་ཏེ་གིས་སྦེ་ང་བཅས་ལས་སྡེ་10་དེ་ཅིག་འདི་ནང་ལུ་ཏེ་དམིགས་བསལ་གྱི་འཐུས་མི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ནཱ་བྱོན་མི་ཡང་ག་ར་ཏེ་དེ་འཐུས་མི་ནང་ལུ་ཨིན། ཏེ་དེ་སྦེ་འཐུས་མི་གཞི་བཙུགས་དགོ་མི་འདི་གཙོ་བོ་ར་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ར་ལས་སྡེ་ཁག་གི་ནང་ལུ་ཏེ་གཅིག་སྒྲིལ་དང་མཉམ་འབྲེལ་འདི་ཏེ་ལེགས་ཤོམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ད་ལྟོ་ང་བཅས་ལས་སྡེ་ཁག་གི་ནང་ལུ་ཏེ་སྐྱེ་བོ་ཉེས་སོང་གདོང་ལེན་འབད་ནི་གི་དོན་ལུ་ཏེ་ང་བཅས་རའི་ཁ་ཐུག་ལས་ཐབས་ཤེས་སྒྲིག་པའི་གི་ནམ་དུས་ལུ་ཏེ་གཅིག་སྒྲིལ་དང་གཅིག་མཐུན་དེ་ལས་མཉམ་འབྲེལ་འདི་གནམ་མེད་ས་མེད་སྒྲིང་སྒྲིང་ཏེ་དམ་ཟབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཏེ་སྐྱེ་བོ་ཉེས་སོང་གི་ཏེ་ཉེས་འགེལ་དེ་གི་ནང་ལུ་ཏེ་བཅའ་མར་གཏོགས་མི་ངོ་མ་ཅིག་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་འབདཝ་ལས་བརྟེན་ཏེ་གིས་ཏེ་ད་གསལ་ནི་གི་གོ་སྐབས་ཅིག་ལེནམ་འདྲཝ་ཅིག་འབད་བ་ཅིན་ཏེ་ད་ཅི་རུང་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ཨ་ལུ་འདི་ཚུ་ག་ར་འབད་དེ་གིས་འབད་རུང་ཏེ་གཡོག་འདི་འཚོལ་བའི་གི་ནམ་དུས་ལུ་རིགཔ་གནམ་མེད་ས་མེད་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བྱུང་ཐོ་ཡོད་པ་ཅིན་ཏེ་ང་བཅས་ར་ལཱ་གཡོག་ལྷན་ཁག་གིས་ངོས་འཛིན་འབད་བཞག་མི་གི་ཏེ་ལས་སྡེ་ཚུ་ནང་ལས་བྱོན་པ་ཅིན་ཏེ་ཉེན་ཁ་གནམ་མེད་ས་མེད་ཆུང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མེན་པར་རང་གིས་སྦེ་འཚོལ་ཏེ་གིས་འགྱོཝ་འདྲཝ་ཅིག་འབད་དེ་གིས་འབད་རུང་ཏེ་རོགས་ཀྱི་གཡོག་གི་གོ་སྐབས་འདྲཝ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ཡང་ག་ར་ང་བཅས་ར་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ལཱ་གཡོག་ལྷན་ཁག་དང་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཚུ་ནང་ལུ་ཏེ་འབྲེལ་གཏུག་མཛད་གནང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་ར་ད་ལྟོ་ཚུན་ཚོད་ང་བཅས་རའི་རྒྱལ་ཁབ་ནང་གི་སྟབས་མ་བདེཝ་ཅིག་འདི་ཏེ་གཙོ་བོ་ར་ང་བཅས་ར་ད་སི་ཀོ་ལར་ཤིཔ་གི་ཁ་ཐུག་ལས་འདི་མ་ཐོན་ཟེར་ཞུ་ནི་སྦེ་ཨིན་ལགས། མང་ཆེ་བ་ཅིག་ང་བཅས་ར་ལཱ་གཡོག་ལྷན་ཁག་གིས་ངོས་འཛིན་འབད་ཡོད་མི་གི་གཙུག་སྡེ་ནང་ལས་བརྒྱུད་དེ་གིས་མ་འགྱོ་བར་རང་རྐྱང་གིས་སྦེ་ཏེ་ང་བཅས་ར་ཝི་ཅེཊ་གི་ཐོག་ལས་གཅིག་གིས་གཅིག་ལུ་གནས་ཚུལ་འདི་ཚུ་བཀྲམ་སྤེལ་འབད་དེ་ཁྱབ་སྤེལ་འབད་དེ་གིས་སྦེ་ཏེ་འགྱོ་མི་འདི་ཚུ་ནང་ལས་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་ང་བཅས་དཀའ་ངལ་ཐོན་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཨ་ནི་འདི་བརྗོད་དོན་འདི་ཡང་ཏེ་དེ་སྦེ་འབདཝ་ད་ལུ་ང་ད་མ་འདི་ཚུ་འདི་ཚེ་རེ་རེ་སྦེ་ར་གོ་སྐབས་ཕུལ་གེ་ལགས། ནཱ་བུ་ལུ་ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་ནང་ཏེ་ང་བཅས་ཀྱི་གནས་ཚུལ་གྱི་སྦོམ་ཅིག་ཏེ་ལེན་དགོཔ་ལས་བརྟེན་ཏེ་གིས་སྦེ་ད་ལྟོ་གི་ནང་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་1ལས་ལིསི་ལའིན་ལག་ལེན་པ་ཚུ་གི་དོན་ལུ་MBPS་རེ་རེའི་དོན་ལུ་དངུལ་ཀྲམ་550་གོང་ཚད་མར་ཕབ་ཀྱི་ཐོག་ལུ་ཕུལ་ནི་ཟེར་ཨིན་མས། ད་ལྟོ་མར་ཕབ་སྦེ་ཕུལ་མི་ཞབས་ཏོག་འདི་གི་ཐོག་ལས་ཧེ་མ་ལས་ལག་ལེན་པ་ཚུ་གིས་རིམ་གྱིས་སྦེ་དུས་མཐུན་འགྱོ་འོང་ཟེར་ཨིན་མས། ཨིན་རུང་MBPS་2ལས་སྦེ་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1600་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཇ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐིན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། SMS་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་SMS་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཆེན་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱིས་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་པའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ག་རི། ཨ་ནི་ག་རི་འདི་ག་གི་ཨིན་ན་ཟེར། ག་རི་ག་རི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་ནི་ཡོད་ཟེར་བ་ཅིན་སྣུམ་འཁོར་ཟེར་ལགས། ག་རི་འདི་མ་སླབ་པར་འབད་ཞིནམ་ད་སྣུམ་འཁོར་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་སྣུམ་འཁོར་འགྲོས་ཀྱིས་སྦེ་བཏང་ཤིག་ཟེར། ཨ་ནཱ་ལས་ཕར་ས་སྨུག་སྤུབས་ཏེ་གི་སྦེ་འདུག། སྣུམ་འཁོར་འགྲོས་ཀྱིས་སྦེ་བཏང་ཤིག་ཟེར། ས་སྨུག་ནང་འགྱོ་བའི་གི་སྐབས་འདི་ལུ་སྣུམ་འཁོར་འགྲོས་ཀྱིས་སྦེ་བཏང་དགོ། དེ་མེནམ་འདྲཝ་ཅིག་འབད་བ་ཅིན་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར། ཨ་ནི་ད་ང་བཅས་ར་གིས་མ་སླབ་པར་བཞག་ནི་གི་ཚིག་འདི་ག་རི་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་སྣུམ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་རེས་ཀྱི་དོན་ཚན་འདི་ད་ང་བཅས་ར་ཁྲོམ་དང་འབྲེལ་བའི་གི་དོན་ཚན་ཨིན་པ་ལས་བརྟེན་ཏེ་གི་སྦེ་ཀློག་ཊ་ཝར་ཟེར་མི་ཅིག་དར་ཁྱབ་སོང་སྟེ་གི་སྦེ་ཡོད་ལགས། ང་བཅས་ར་གིས་ད་ལྟོ་སླབ་པའི་གི་སྲོལ་ཡོད། ཀློག་ཊ་ཝར་གྱི་ས་གོ་ནང་ལུ་ཏེ་ད་རེས་ལྟདམོ་སྟོན་ནི་ཨིན་པས་ཟེར། ཀློག་ཊ་ཝར་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཆུ་ཚོད་འཁོར་ལོ་གི་ཀ་ཆེན་ཟེར། ཁྲོམ་གྱི་སྦུག་ལུ་ཡོད་མི་ཆུ་ཚོད་འཁོར་ལོ་གི་ཀ་ཆེན་གྱི་རྩ་བ་ལུ་ད་རེས་ལྟདམོ་ཅིག་སྟོན་ནི་ཨིན་པས་ཟེར་ང་བཅས་ཀྱིས་སླབ་དགོཔ་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། བེངཀ་ཟེར་མི་འདི་དར་ཁྱབ་ཡར་སོ་ཡི་ལགས། ད་འཛམ་གླིང་སྤྱིར་བཏང་གི་ཏེ་ད་རུང་མ་པ་དེ་སྦེ་སླབ་པའི་གི་སྲོལ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གཞན་ག་དང་མ་འདྲ་བའི་གི་ཁྱད་ཆོས་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་ག་ཅི་ཡོདཔ་སྨོ་ཟེར་བ་ཅིན་ལམ་སྲོལ་དང་སྐད་ཡིག་ཅིག་ཡོད་པ་ལགས། ཨ་ནི་རྒྱལ་ཁབ་ཀྱི་རང་དབང་རང་བཙན་གྱི་སྲོག་ཤིང་ཟེར་རུང་རྒྱལ་ཁབ་ཀྱི་ངོ་རྟགས་ཟེར་རུང་ཏེ་སྐད་ཡིག་དང་ལམ་སྲོལ་འདི་གཉིས་ཨིན་པ་ལས་བརྟེན་ཏེ་གི་སྦེ་ང་བཅས་རའི་རྒྱལ་ཁབ་ནང་ལུ་ད་ཨ་ནི་ཚུ་ང་བཅས་ཀྱིས་བདག་འཛིན་འབད་དེ་གི་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་འདི་གི་ཉེན་ཁ་སྦོམ་སྦེ་ར་ཡོདཔ་འདི་ང་བཅས་ར་ག་ར་གིས་མཁྱེན། ད་ཨ་ནི་འབདཝ་ད་ལུ་རོགས་ཀྱི་ཁ་སྐད་ནང་ལུ་ཡོད་མི་བེངཀ་ཟེར་མི་འདི་མ་སླབ་པར་འབད་ཞིནམ་ད་དངུལ་ཁང་ཟེར། ད་རེས་ང་དངུལ་ཁང་ནང་ལུ་འགྱོ་དགོ་པས་ཟེར། དངུལ་ཁང་ནང་ལུ་སོང་སོངམ་མི་ལེ་ཤ་ཨིན་པས་ཟེར། ཨ་ནི་བེངཀ་ནང་ལུ་འགྱོ་དགོ་པས་ཟེར་མེན་པར་འབད་ཞིནམ་ན་དངུལ་ཁང་ནང་ལུ་འགྱོ་དགོ་པས་ཟེར། ཨ་ནི་བེངཀ་འདི་མ་སླབ་པར་དངུལ་ཁང་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་ ད་པིག་ཅར་ཧོལ་ཟེར། ད་ཧེ་མ་གི་པིག་ཅར་ཧོལ་གྱི་རྩ་བ་ལུ་ཟེར། རོགས་ཀྱི་ཁ་སྐད་ནང་ལུ་ཏེ་ང་བཅས་ཀྱིས་ད་རེས་ནངས་པ་ཨ་ནི་སྦེ་དར་ཁྱབ་སོང་སྟེ་གི་སྦེ་འདུག་ལགས། པིག་ཅར་ཧོལ་ཟེར་མེན་པར་འབད་ཞིནམ་ད་གློག་བརྙན་ཁང་ཟེར་དར་ཁྱབ་གཏང་དགོ་པའི་གི་ཚིག་འདི་གློག་བརྙན་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་གློག་བརྙན་ཁང་ནང་ལུ་འབྲུག་པའི་གི་གློག་བརྙན་སྟོན་དེས་ཟེར། ད་རེས་གློག་བརྙན་ཁང་ནང་ལུ་འབྲུག་པའི་གི་གློག་བརྙན་ཅིག་སྟོན་ནི་ཨིན་པས། ང་གློག་བརྙན་ཅིག་བལྟ་བར་འགྱོ་ནི་ཨིན་ཟེར། པིག་ཅར་ཧོལ་ཟེར་མེན་པར་འབད་ཞིནམ་ན་གློག་བརྙན་ཁང་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ས་ལོན་གསུངམ་མས་ལགས། ད་ཨ་ནི་འདི་རོགས་ཀྱི་ཁ་སྐད་ཨིན་མས་པ། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་སྐྱ་བཏོག་ཁང་ཟེར་ལགས། ས་ལོན་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཏེ་ད་ཚིག་འདི་སྐྱ་བཏོག་ཁང་ཟེར་ལགས། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སྐྱ་བཏོག་ནི་གབ་ཐོ་རྐྱབ་མས་ཟེར། སྐྱ་བཏོག་པར་སོང་སོངམ་ད་འདི་ནང་ལུ་མི་ག་ར་སྐྱ་བཏོག་ནི་གི་དོན་ལས་གབ་ཐོ་རྐྱབ་སྡོད་ནུག་ཟེར། ད་ཨ་ནི་འབདཝ་ད་ལུ་ཏེ་ད་ས་ལོན་ཟེར་མེན་པར་འབད་ཞིནམ་ན་སྐྱ་བཏོག་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། དེ་ལས་བིའུ་ཊི་པཱ་ལར་ཟེར། བིའུ་ཊི་པཱ་ལར་ཟེར་སླབ་ཨིན་པས། ཨ་ནི་འདི་རོགས་ཀྱི་ཁ་སྐད་ཨིན་ལགས། ང་བཅས་ར་གི་ཁ་སྐད་ནང་ལུ་བཟོ་བཟོ་ཁང་ཟེར། ཨ་ནི་བིའུ་ཊི་པཱ་ལར་འདི་ཕར་བཞག་སྟེ་གི་སྦེ་ང་བཅས་ར་དར་ཁྱབ་གཏང་དགོ་པའི་གི་ང་བཅས་ར་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བཟོ་བཟོ་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ལོ་ན་རྒས་སོ་སྟེ་འབད་ས་ཅིག་རུང་ར་བཟོ་བཟོ་བ་ཅིན་འཇའ་རིསམོ་སྦེ་ཐོབ་ཨིན་ཟེར། ཨ་ནི་བཟོ་བཟོ་ཁང་ཟེར་མི་འདི་སླབ་དགོ། ད་ང་བཅས་རོགས་ཀྱི་བིའུ་ཊི་པཱ་ལར་ཟེར་མི་འདི་ཕར་བཏོག་ཞིནམ་ན་གི་སྦེ་ང་བཅས་ར་གི་ཁ་སྐད་ནང་ལུ་དར་ཁྱབ་གཏང་དགོ་པའི་གི་ཚིག་འདི་བཟོ་བཟོ་ཁང་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་སི་ཊིད་ལའིཊ་གསུངམ་མས་ལགས། སི་ཊིད་ལའིཊ་ཟེར་མི་འདི་ད་ང་བཅས་ར་གི་ཁྲོམ་གྱི་ས་གོ་ག་ཏེ་ལུ་ཡང་ཏེ་ཐེམ་ཐེ་ཁ་ལས་ཕར་བཙུགས་ཏེ་གི་སྦེ་ཡོད། སི་ཊིད་ལའིཊ་ཟེར་ག་ལས་འདི་དར་ཁྱབ་སོང་སྟེ་གི་སྦེ་འདུག་པ་ལགས། འདི་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་ལམ་གྱི་མེ་ཟེར། ཁྲོམ་ལམ་གྱི་མེ་ཟེར། ཁྲོམ་གྱི་ལམ་གཡས་དང་གཡོན་ལས་ཕར་ཁྲོམ་ལམ་གྱི་མེ་འདི་ཚུ་ཏེ་མ་བཏུབ་བཏུབ་སྦེ་འཇའ་ཆི་ཆི་སྦེ་བཙུགས་ཏེ་ཡོད་པའི་ཁར་ལུ་ཏེ་གནམ་ནུབ་མོ་ཡང་ཉི་མ་བཟུམ་སྦེ་འགྱོ་ནི་གི་གོ་སྐབས་ཐོབ་པས་ཟེར་ང་བཅས་ར་གིས་སླབ་དགོཔ་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། ད་གཙོ་བོ་ར་ཕྱིའི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སི་ཊིད་ལའིཊ་གསུངམ་མས། འདི་ཕར་བཞག་སྟེ་གི་སྦེ་ང་བཅས་ར་གི་རྫོང་ཁ་ངག་ཤེས་ཁ་སྐད་ནང་ལུ་དར་ཁྱབ་གཏང་དགོ་པའི་གི་ཚིག་འདི་ཁྲོམ་ལམ་གྱི་མེ་ཟེར། ཁྲོམ་ལམ་གྱི་མེ་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གི་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཡང་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་ར་གི་རྫོང་ཁ་ཉ་ཆ་སྦེ་ར་སླ་བསྲེ་མེད་པར་འབད་དེ་གི་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་ར་གི་སྐད་ཡིག་དང་ལམ་སྲོལ་འདི་གཉིས་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གི་གནོད་ཉེན་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གི་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གི་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཨོཾ་ཨཱཿཧཱུྃ། བཛྲ་གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ཚུགས་པའི་འབྲུག་རྒྱང་བསྒྲགས་ལེ་ཚན། ཝེ། གནས་འདི་ནང་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུང་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་མེན་ནོ། ཧུ་ཧུ་ཧུ། གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མི་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་གང་བ་རིན་གོང་ཁེ་བའི་ཅ་ལ་ཨིན། ད་རིམ་གློག་མེ་སྤྱོད་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་སྤྲིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་ཞི་གཡོག་11,000དེ་ཅིག་བཏོན་བཏང་ནི་མས་ཟེར་བའི་གི་ལོ་རྒྱུས་དར་ཁྱབ་སོང་མི་འདི་མི་བདེན་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་མོན་བྷ་དུར་མོང་སྒར་གྱིས་ཁོ་རའི་ཨམ་སྲུ་བསད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་10གྱི་འཁྲུན་ཆོད་བཏོན་ཏེ་འདུག། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་འབྲུག་པའི་གནས་རིམ་འདི་ཡར་སེང་སོང་སྟེ་འདུག། ད་གནས་ཚུལ་ཁ་གསལ། བློན་ཆེན་གྱིས་གསུངས་མི་ནང་ཞི་གཡོགཔ་སྟོང་ཕྲག་11་དེ་ཅིག་བཏོན་བཏང་ནི་མས་ཟེར་བའི་གི་ལོ་རྒྱུས་དར་ཁྱབ་སོང་མི་འདི་མི་བདེན་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་མི་ཚུ་ཨོསི་ཊེ་ལི་ཡ་ལུ་འགྱོ་མི་གི་ཐད་ཁར་ཡང་ཏེ་གཞུང་གི་ཁ་ཐུག་ལས་བཀག་རྐྱབ་ནི་གི་རྩིས་རྐྱབ་ར་མ་རྐྱབ་ཟེར་ཨིན་མས། གནད་དོན་འདི་ཡང་བློན་ཆེན་གྱིས་འཕྲལ་ཁམས་ཅིག་ཁར་བུམ་ཐང་དང་ལྷུན་རྩེ་ལུ་གཟིགས་སྐོར་གནང་བར་བྱོན་པའི་སྐབས་ལུ་གསུངས་ཡོདཔ་ཨིན། བློན་ཆེན་གྱིས་བུམ་ཐང་རྫོང་ཁག་དང་ལུང་ཕྱོགས་ཡིག་ཚང་ཚུ་གི་ལས་བྱེདཔ་ཚུ་དང་གཅིག་ཁར་མཇལ་གནང་བའི་སྐབས་ད་རེས་ཞི་གཡོགཔ་ཚུ་གིས་མ་འོངས་པའི་དོན་ལུ་གྲ་སྒྲིག་འབད་དགོཔ་ཁག་ཆེ་ཟེར་གསུངས་ཡི། 11,000 vanish out འབད་ནི་ཟེར་མི་འདི་རོང་། ཧེ་མ་བཟུམ་སྦེ་མེན། The middle part is know your responsibility very clearly. Achievement ག་དེ་སྦེ་འོང་དོ་ག་ཧིང་སངས་ས་ཤེས་འབད་དགོ། Communication between you and your boss, you and your subordinate ཧིང་སངས་ས་སྦེ་དགོ་པས། ཨ་ནི་མེད་པ་ཅིན you will be caught at one point in time. Review འོང་, SS འོང་, you will be caught 100%. ད་རུང་བློན་ཆེན་གྱིས་གསུངས་མི་ནང་ད་རེས་ཡིག་ཚང་ལ་ལུ་ཅིག་ནང་ལུ་དགོས་མཁོ་མེད་པའི་ལས་བྱེདཔ་ཚུ་འདུག་ཟེར་ཨིནམ་ད་ལ་ལུ་ཅིག་ནང་ལུ་ལས་བྱེདཔ་མ་ལང་པའི་དཀའ་ངལ་འདུག་ཟེར་ཨིན་མས། དེ་འབདཝ་ལས་ག་དེམ་ཅིག་སྦེ་མི་སྟོབས་མ་ལང་པའི་ཡིག་ཚང་ཚུ་ནང་འོས་འབབ་དང་ལྡན་པའི་ས་སྟོང་རེ་ཐོན་པ་ཅིན་དགོས་མཁོ་མེད་པའི་ལས་བྱེདཔ་ཚུ་གནས་སོར་བཏང་ནི་དང་ཡང་ན་བཏོན་བཏང་དགོཔ་འོང་ཟེར་ཨིན་མས། ག་ཅི་ལོ་མི་བཏུབ་པས་ལོ་ག་ཅི་ཨེཀཊ་ཡོད་ལོ་ཟེར་ག་ནི་མ་བལྟ་བར་བཞག་ཞིནམ་ལས what do we need? ཨ་ནི་གཟིགས་སྦེ then we try to look into the acts. OAG is already instructed, commanded to look into the acts. བཏུབ་ག་ལགས། Ministries 10 དགོ་ག། 10 གིས་ལང་མས་ག། For example, no? Autonomous agency ལེ་ཤ་ཡོད་པ། Autonomous ཟེར་ག་ནི་རང་དབང་ཚད་ཡོད་ཟེར་མས། We don't have to listen to you. ཟེར་ག་ནི་fragmented more basically. ཨ་ནི་གནམ་མེད་ས་མེད་མི་བཞག་ནི། ད་རུང་བློན་ཆེན་གྱིས་འབད་བ་ཅིན་ད་རེས་ལེགས་བསྒྱུར་འབད་བའི་དུས་ཚོད་ཁར་ལུ་མི་ཚུ་ཨོསི་ཊེ་ལི་ཡ་ལུ་འགྱོ་མི་གི་ཐད་ཁར་ལུ་ཡང་ཚ་གྱང་ཡོད་ཟེར་ཨིན་མས། ཏེ་མར་ཨོསི་ཊེ་ལི་ཡ་འགྱོ་མི་ཚུ་ད་ལུ་སེམས་འདི་མི་དགའ་ཡ་ལགས། ཞབས་གནམ་མེད་ས་མེད་ཐུགས་ས་གི་བཞེས་ཏེ་ཡོད། བ་དེ་ཞབས་ཀྱིས་ག་གསུངས་ཏེ་ཟེར་བ་ཅིན་ལེགས་ཤོམ་མས་ཏེ། ཁོང་ར་གི་ཡོན་ཏན་དང་བསྟུན་བསྟུན་རེ་བ་རེ་ཆེ་དང་བསྟུན་བསྟུན་མི་གི་མ་དངུལ་མི་ཐོབ་པས་ཐོབ་ཐངས་མིན་ནུག། རྒྱལ་ཁབ་ལུ་མ་དགའ་བར་འགྱོ་རྩ་ལས་མེན། ཏི་རུ་ལུ་དགའ་སྟེ་འགྱོཝ་མས། ཏི་རུ་ལུ་མ་དགའ་མི་ག་འོང་། ད་more and more མར་འགྱོཝ་ད་ཚ་གྱང་འབག་སྟེ་གི་སྦེ་མར་གྱི་ཨེན་ཝའི་རོན་མེནཊ་བཟུམ་སྦེ་ནཱ་བཟོ་དགོ་ཟེར། Earning capacity མར་བཟུམ་སྦེ་ནཱ་བཟོ་དགོ། ཨ་ནི་བཟོ་ནི་འདི་གཞུང་གི་འགན་ཐོག་འགན་ཁུར་མ་གཏོགས་ཅིག་མར་འགྱོ་མ་ཆོག་པར་བཞག་ནི་བཟོ་ནི་འདི་གཞུང་གི་འགན་ཁུར་མེན་ཟེར། ཨིན་རུང་བློན་ཆེན་གྱིས་ད་རེས་སྤྱི་གཡོགཔ་དང་ཞི་གཡོགཔ་དེ་ལས་ལྟ་བཤལ་ལས་སྡེ་ཚུ་ནང་ལུ་ལེགས་བསྒྱུར་འབད་མི་གི་དམིགས་གཏད་གཙོ་བོ་ར་མི་ཚུ་འབྲུག་ལུ་ར་སྡོད་བཅུག་ནི་ནང་ལུ་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཁྱབ་ཆེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་གཟའ་མིག་དམར་གྱི་ཚེ་སྐྱེས་ལོ་31ལང་མི་ཕོ་སྐྱེས་ཅིག་གིས་སྐྱེས་ལོ་17ལང་མི་སློབ་ཕྲུག་བུམོ་ཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་པའི་དོགས་པ་ལས་བརྟེན་ཏེ་བཟུང་ནུག། ཁྲིམས་སྲུང་འགག་པ་དང་འཁྲིལ་བ་ཅིན་དོགས་པ་ཅན་འདི་གིས་སློབ་ཕྲུག་བུམོ་འདི་མི་སྡེ་བརྡ་བརྒྱུད་ནང་ཆད་པའི་ཤུལ་ན་ཧི་རྒེད་འོག་ལྟེ་བའི་གི་ལམ་དང་སྣུམ་འཁོར་ནང་ལུ་བཙུགས་འབག་ནུག་ཟེར་ཨིན་མས། ཏེ་ཕྱགས་སྙིགས་བཀོ་སའི་གི་ས་གོ་ཅིག་ནང་ལྷོད་པའི་ཤུལ་དོགས་པ་ཅན་འདི་གིས་བུམོ་འདི་ཤ་མུ་སྤོ་བ་ནགས་ཚལ་ནང་འཁྱིད་པའི་ཤུལ་ལུ་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་ཨིན་མས། ཨིན་རུང་བུམོ་འདི་གིས་ས་གོ་འདི་ནང་ལས་བྱོག་འགྱོ་བའི་ཤུལ་ལུ་གནད་དོན་འདི་གི་སྐོར་ལས་འཁོར་ལམ་གྱི་ལྟག་ལུ་བརྡ་རྐྱབ་སྡོད་མི་ཚུ་ལུ་སྙན་ཞུ་འབད་དེ་འདུག། ཏེ་དེ་གི་ཤུལ་ལས་བརྡ་རྐྱབ་མི་ཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡོདཔ་ད་ད་རེས་དོགས་པ་ཅན་འདི་ཞིབ་དཔྱད་འབད་ནི་གི་དོན་ལས་དོ་དམ་འོག་ལུ་བཞག་སྟེ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གསར་སྤང་ལས་ཨིན་མི་ཕོ་སྐྱེས་ཅིག་གིས་ཁོ་རའི་ཨམ་སྲུ་བསད་ཡོད་པའི་ཉེས་པ་ལུ་བརྟེན་ཏེ་སྦེ་བཙོན་ཁྲིམས་ལོ་10གྱི་འཁྲུན་ཆོད་བཏོན་ཏེ་འདུག། དེ་ཡང་ལོ་བཞི་ལྷགཔ་ཅིག་གི་ཧེ་མ་ཐིམ་ཕུག་ལུ་ཉེས་ཅན་ཕོ་སྐྱེས་འདི་གིས་ཁོ་རའི་ཨམ་སྲུ་བསད་དེ་མོ་གི་ཕུངམ་འདི་ཆབ་གསང་གི་བཙོག་རྫས་ཁང་ནང་བཀོ་བཞག་ཡོདཔ་ཨིན་མས། ཏེ་དེ་ཁར་ཁོང་བཟའ་ཚང་གཉིསཔོ་འདི་ཐིམ་ཕུག་ལྕང་སྒང་ཁ་ལུ་རོགས་ཀྱི་ཁྱིམ་བལྟ་མི་སྦེ་ལཱ་འབད་དེ་སྡོད་ནུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་ཉེས་ཅན་མོན་བ་དུར་མོང་སྒར་གྱིས་ཁྲིམས་སྲུང་ལུ་ངག་བརྗོད་བྱིན་མི་ནང་བྱ་ངན་འདི་འབད་དེ་ཡོདཔ་སྦེ་ཁ་གསལ་ནུག་ཟེར་ཨིན་མས། ཏེ་བྱ་ངན་འདི་ཡང་སྤྱི་ལོ་2018ལུ་ཚེ་འདས་ཨམ་སྲུ་འདི་ཆབ་གསང་ནང་ལུ་གོ་ལ་འཁྱུ་སྡོད་པའི་སྐབས་ཉེས་ཅན་ཕོ་སྐྱེས་འདི་ཞག་དག་པ་ཅིག་ཁྱིམ་ནང་མ་འོང་པར་སྡོད་ནི་དེ་གིས་ཁོང་གཉིས་ཀྱི་བར་ན་ཁ་ཤགས་རྐྱབ་ཡོདཔ་ཨིན་མས། ཁོང་གཉིས་གཅིག་གིས་གཅིག་ལུ་ཁ་འཐབ་ཚིག་འཐབ་འབད་སྡོདཔ་ད་ཁོ་ཙིགཔ་ཟ་སྟེ་མོ་ཕུད་བཀོཝ་ད་ཚེ་འདས་འདི་གིས་མདའ་རྐྱབ་སྟེ་མགུ་ཏོ་ཆུའི་ཀ་ལི་གུ་ཕོག་ཡོདཔ་སྦེ་བཀོད་ནུག། དེ་ལས་ཨམ་སྲུ་འདི་དྲན་མེད་བརྒྱལ་ཏེ་ཁྲག་མ་ཆད་པར་ཐོན་སྡོད་པའི་བར་ན་ཁོ་གིས་འབྲུག་སླར་འབྱུང་གློག་མེ་ལས་འཛིན་ཡིག་ཚང་གི་འཛུལ་སྒོ་བསྡམ་པར་སོང་ཡོདཔ་ཨིནམ་ད་དེ་སྒང་ཁོང་གནས་ཚང་གཉིས་ལྕང་སྒང་ཁ་འབྲུག་སླར་འབྱུང་གློག་མེ་ལས་འཛིན་ཡིག་ཚང་གི་སྦོ་ལོགས་ཁར་སྡོད་དོ་ཡོདཔ་ཨིན་མས། ཏེ་ཁོ་འཛུལ་སྒོ་བསྡམས་ཏེ་ལོག་འོང་པའི་སྒང་ལས་ཨམ་སྲུ་འདི་ཤི་སྟེ་ཡོདཔ་སྦེ་མཐོང་པའི་ཤུལ་མ་ཉེས་ཅན་ཕོ་སྐྱེས་འདི་གིས་མོ་གི་ཕུངམ་འདི་ཆབ་གསང་གི་བཙོག་རྫས་ནང་ལུ་བཀོ་ཡོདཔ་ཨིན་མས། དེ་ལས་ཉིནམ་གཉིས་འགྱོ་བའི་ཤུལ་ལུ་ཕོ་སྐྱེས་འདི་གིས་ཁྲིམས་སྲུང་འགག་སྡེ་ལུ་ཁོ་གི་ཨམ་སྲུ་འདི་བྱང་ཡོདཔ་སྦེ་སྙན་ཞུ་འབད་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་མོ་གི་ཕུངམ་འདི་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཆབ་གསང་གི་བཙོག་རྫས་སེལ་བའི་སྐབས་མཐོང་ནུག་ཟེར་ཨིན་མས། དེ་གིས་སྦེ་ཁྲིམས་སྲུང་འགག་སྡེ་གིས་ཕོ་སྐྱེས་འདི་དུས་ཅི་སྤྱི་ཟླ་གསུམ་པའི་ནང་ལུ་འཛིན་བཟུང་འབད་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་དང་བླངས་རྟོག་མེད་གདོང་ཐུག་གི་ཉེས་འགེལ་འདི་དབྱེ་རིམ་གཉིས་པའི་ཉེས་ཁྲིམས་བཙོན་ཁྲིམས་ལོ་9ལས་15ཚུན་ཕོག་ཟེར་བཀོད་དེ་འདུག། ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་འདི་ལུ་ཨ་ལུ་གཉིས་ལུ་གུས་བཏུད་དང་ཨམ་སྲུ་འདི་གི་དགེ་རྩ་གི་ཟད་འགྲོ་ཚུ་བསྡོམས་ཏེ་དངུལ་ཀྲམ་འབུམ་5མ་ལངམ་ཅིག་སྤྲོད་དགོཔ་ཨིན་མས། ཏེ་གུས་བཏུད་ཚུ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཉིནམ་10གྱི་ནང་འཁོད་སྤྲོད་དགོཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། མི་གི་རྒྱུད་ལུ་སེམས་ཤུགས་དང་རིག་རྩལ་འདི་ར་ཡོད་པ་ཅིན་རྩིས་རིག་ནང་ལུ་འབད་མ་ཚུགསཔ་ཅིག་ག་ནི་ཡང་མེདཔ་ཨིན་མས། ཏེ་དེ་ཡང་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བའི་ནང་ལས་སློབ་རིམ་12པའི་གི་སློབ་ཕྲུག་ཨ་མིར་རའི་འདི་ལགཔ་གཡསཔ་འདི་མེད་དེ་འབད་རུང་ཁོ་གིས་ད་རེས་རྐང་རྩེད་འགྲན་བསྡུར་འབད་ས་ལུ་ལེགས་ཤོམ་སྦེ་ར་རྩེད་འགྲན་འབད་ས་མཐོང་ཚུགས་པས། སྐྱེས་ལོ་22ལང་མི་ཨ་མིར་རའི་ཁོ་ར་དབང་པོ་སྐྱོན་ཅན་ཨིན་ཏེ་ར་འབད་རུང་ཁོ་གིས་ཁོ་རའི་གནས་སྟངས་ལུ་བལྟ་སྟེ་ཞེན་པ་མ་ལོག་པར་གཞན་མི་ཆ་རོགས་ཚུ་དང་འདྲ་མཉམ་སྦེ་ར་སྡོད་ས་མཐོང་ཚུགས་པས། ཏེ་ད་རེས་ཁོ་གིས་བསམ་རྩེ་རྫོང་ཁག་ནང་འབྲིང་རིམ་སློབ་གྲྭ་གོང་མ་ཚུ་གི་རྐང་རྩེད་ཀྱི་མཐའ་དཔྱད་འགྲན་བསྡུར་འབད་ས་ལུ་ཁོ་རའི་སློབ་གྲྭ་གི་ཁ་ཐུག་ལས་གྲལ་ཁར་གཏོགས་ཏེ་འབད་འདུག། ཨ་མིར་གྱིས་རྩེད་འགྲན་འགོ་བཙུགས་པའི་སྒང་ལས་ར་ཁོ་རའི་བྱམས་ཆེ་དང་གཅིག་ཁར་དོ་འགྲན་འབད་དེ་ར་ཁོ་རའི་ཆ་རོགས་ཚུ་ལུ་གོལ་བཙུགས་ནི་ནང་རྩ་འགེངས་ཏེ་རྩེདཔ་ཨིན་མས། དེ་བཟུམ་སྦེ་ཁོ་གི་ཆ་རོགས་ཚུ་གིས་ཡང་རྩ་འགེངས་ཏེ་རྩེད་འགྲན་འབད་བའི་ཤུལ་གོལ་བཞི་དང་གཅིག་སྦེ་བསམ་རྩེ་རྫོང་ཁག་ནང་ལས་རྒྱལ་ཁ་ཐོབ་ཡོདཔ་ཨིན། ཏེ་ཨ་མིར་གྱི་བཟའ་ཚང་ནང་ཨ་ལུ་ཁོ་ར་གཅིག་ལས་བརྒལ་མེདཔ་ད་ཁོ་གི་ལགཔ་འདི་ཡང་སྤྱི་ལོ་2006ལུ་ཁོ་རའི་གཡུས་ཁ་ལུ་ཐུག་རྐྱེན་བྱུང་བའི་ཤུལ་སྐྱོན་ཕོག་ཡོདཔ་སྦེ་བཤད་ཅི། ཨི་ལེག་ཊིག་པོལ་འོངམ་ན་སར་ཨ་ནཱ་ཐོག་ཁར་འཛུལ་སྦེ་སར་བོ་ཏོ་རེ་འཛོལ་ནི་འབདཝ་ད་སར་ངེའི་ཨ་ནཱ་ཏར་ནང་སར་ལགཔ་འཛུལ་ཡི་པ་ལགས་སར། ཨ་ནི་བཟུམ་སྦེ་སར་ང་དེ་ལས་3་ཌེསི་ནང་ཙམ་ཅིག་སར་ང་ནོར་མལ་བེཀ་ནོར་ལགས་སར། ཨ་ནི་ཊའིམ་ནང་འདི་སར་ང་ཨོལ་རེ་ཌི་སར་ཐིམ་ཕུག་ཧོསི་པི་ཊལ་ལྷོད་ནུག་ལགས། ད་རུང་ཨ་མིར་ཁོ་ར་རྐང་རྩེད་ལུ་དགའ་མི་ཅིག་འབདཝ་ལས་ཁོ་གིས་སློབ་རིམ་ཆུང་བ་ལས་ད་ལྟོ་ཚུན་ཚོད་ར་སློབ་གྲྭའི་རྐང་རྩེད་སྡེ་ཚན་ཚུ་ནང་ལུ་རྐང་རྩེདཔ་སྦེ་གྲལ་ཁར་གཏོགས་ནུག། འགོ་དང་པ་ར་སར་ང་ཅེཀ་ད་འདི་སར་ང་བཅས་ར་ནརསི་ཨཔ་ཐོབ་ཅི་ལགས་སར། ཏེ་ཨ་ནཱ་ང་བཅས་ར་ནརསི་ཨཔ་ཐོབ་ད་ཨ་ནི་ཊའིམ་ནང་སར་ངེའི་བེསཊ་པི་ལེ་ཡར་ར་ཐོབ་ཅི་ལགས་སར། ཏེ་ཨ་ནཱ་བེསཊ་པི་ལེ་ཡར་ཐོབ་སྦེ་སར་ང་ཨ་ནཱ་ལས་སེམས་དགའ་སྦེ་སར་ཧེན་ཀེ་ང་ཆ་རྐྱེན་འབད་དེ། ཏེ་ཁོ་གི་རྐང་རྩེད་རྩེད་ཐངས་ལུ་ཁོ་རའི་ཆ་རོགས་དང་རྐང་རྩེད་ཀྱི་སློབ་སྟོན་པ་དེ་བཟུམ་སྦེ་གཞན་མི་ག་ར་ངལ་རངས་དོ་ཡོདཔ་མ་ཚད་ཁོ་གིས་གཞན་མི་ཚུ་ལུ་ཡང་རྐང་རྩེད་ནང་གྲལ་ཁར་གཏོགས་བཅུག་ནི་ནང་སེམས་ཤུགས་བསྐྱེད་བཅུག་མི་ཅིག་ཨིན་ཟེར་བཤད་ཅི། ཧེ་མ་ལས་ར་ང་ལེགས་ཤོམ་འོང་ཤིག་ཁོ་ཀི་ལཱསི་7ལས་ར་ཕར་ད་ལྟོ་ཨིན། ཏེ་དེ་སྒང་ལས་ར་ཁོ་ཕུཊ་བོལ་འདི་གནམ་མེད་ས་མེད་ལེགས་ཤོམ་རྐྱབ་ཨིན་ཟེར། ད་ལྟོ་ཡང་ལེགས་ཤོམ་ར་རྐྱབ་ཨིན། ཏེ་ཁོ་ལུ་ད་ཕྲང་སླབ་པ་ཅིན་ད་ཁོ་ལུ་ལྟེ་བ་ཆ་ཆ་ཡང་མེད་ཟེར། ཁོ་གི་ཁོ་འདི་ཕར་གི་ད་ཕུཊ་བོལ་གྱི་རོལ་མོ་ཌེལ་བཟུམ་སྦེ་ར་ཨིན་ཟེར། If he is not available in next game, ཁོ་མེད་པ་ཅིན་ང་བཅས་ཕམ་ཕམ་འོང་། སྡེ་ཚན་ནང་ལུ་ཁག་ཆེ་ཤོས་ཅིག་འདི་མཉམ་འབྲེལ་འབད་དགོཔ་འདི་ཨིནམ་ད་འདི་ཚུ་ཁོ་གི་ཁ་ཐུག་ལས་རྒྱབ་སྐྱོར་མ་ཐོབ་བཏུབ་པས། དེ་གིས་སྦེ་ང་བཅས་རའི་སྡེ་ཚན་ནང་ལུ་ང་གིས་ཁོ་རྐང་རྩེདཔ་དྲག་ཤོས་ཅིག་སྦེ་བརྩི་དོ། I would like to say that he is my best player, sir. He's one of the player who is ཁོ་ང་བཅས་ཀྱི་དཔེ་ལྟ་ས་ཅིག་སྦེ་ཆ་བཞག་དོ། ཏེ་ཁོ་གིས་ང་བཅས་ལུ་རྐང་རྩེད་ནང་སེམས་ཤུགས་བསྐྱེད་བཅུག་དོ་ཡོདཔ་མ་ཚད་ཁོ་ལས་རིག་རྩལ་ཡང་ལེ་ཤ་ཅིག་ར་ལྷབ་ཚུགས་པས། So how to play, and we learn from him by watching his play. ཨ་མིར་ཁོ་ར་གཟུགས་ཀྱི་ཡན་ལག་མ་ཚང་རུང་ཁོ་གིས་མཇུག་ལས་མཇུག་སུ་གི་འཆར་གཞི་ཡང་ཡོད་ཟེར་བཤད་ཅི། ཧེ་མ་ཆུང་ཀུ་སྒང་ལས་ར་སར་མནོ་བསམ་འདི་བཏང་སྟེ་ལགས་སར་ང་སར་ཀི་ལཱསི་12ཚར་སྦེ་སར་ཀ་ལབ་ཅིག་ནང་འབད་རུང་སར་ནེ་ཤ་ནཱལ་ཊིམ་ནང་འབད་རུང་སར་ཆ་ཅིག་ཅིག་སར་འཛུལ་སྦེ་སར་ང་བཅས་ཀྱི་སར་འབྲུག་གི་མིང་འདི་སར་ཊོཔ་ནང་བཀལ་ནི་ཟེར་མནོ་བསམ་བཏང་སྟེ་ཨིན་ལགས་སར། ཏེ་ད་ལས་ཕར་བསམ་རྩེ་རྫོང་ཁག་ནང་ལས་ཨང་དང་པ་འདི་བསྟན་འབྲུག་སློབ་གྲྭ་ལྟེ་བ་གིས་ཐོབ་སྟེ་ཡོདཔ་ལས་ད་ལས་ཕར་ཨ་མིར་དང་ཁོ་གི་སྡེ་ཚན་གྱི་ཆ་རོགས་ཚུ་གིས་རྒྱལ་ཡོངས་གནས་ཚད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་གི་འགྲན་བསྡུར་ནང་དོ་འགྲན་ལེགས་ཤོམ་སྦེ་འབད་ནི་གི་དམིགས་གཏད་བསྐྱེད་དེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་གྱིས་ཀོང་གོ་གི་སྡེ་ཚན་ལས་རྒྱལ་ཁ་ཐོབ་པའི་ཤུལ་ལུ་འབྲུག་པའི་གནས་རིམ་འདི་ཧེ་མ་178འབད་ས་ལས་ཏེ་ད་རེས་183ལུ་ཡར་སེང་སོང་སྟེ་འདུག། འགྲན་བསྡུར་འདི་ནང་ལས་འབྲུག་པའི་སྡེ་ཚན་གྱིས་ཁ་ཙ་རྒྱལ་ཁ་ཐོབ་མི་འདི་འགོ་དང་པ་ཨིན་མས། དེ་དང་གཅིག་ཁར་གཟའ་མིག་དམར་གྱི་ཚེ་ཨམ་སྲུའི་སྡེ་ཚན་གྱིས་སེ་ཤེལསི་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་རུང་ཁ་ཙ་ལི་སོ་ཊོ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་ཅེསི་ཚོགས་པ་དང་འཁྲིལ་བ་ཅིན་འབྲུག་པའི་སྡེ་ཚན་དང་ཨམ་སྲུའི་སྡེ་ཚན་གཉིས་ཆ་ར་གིས་ཨོ་ལིམ་པིག་གི་འགྲན་བསྡུར་ནང་ལུ་ད་རེས་འགོ་དང་པ་དོ་འགྲན་འབད་དོ་ཡོདཔ་ཨིན་རུང་ཏེ་ད་ལྟོ་ཚུན་ཚོད་རྩེད་འགྲན་ཚུ་རེ་བ་བསྐྱེད་མི་ལས་ལྷག་སྟེ་འབད་ཚུགས་ཏེ་ཡོད་ཟེར་བཤད་ཅི། ཏེ་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་རྒྱལ་ཁབ་187གྱིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། བློན་ཆེན་གྱིས་གསུངས་མི་ནང་ཞི་གཡོགཔ་11000དེ་ཅིག་བཏོན་བཏང་ནི་མས་ཟེར་བའི་གི་ལོ་རྒྱུས་དར་ཁྱབ་སོང་མི་འདི་མི་བདེན་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་མོན་བ་དུར་མོང་སྒར་གྱིས་ཁོ་རའི་ཨམ་སྲུ་བསད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་10གྱི་འཁྲུན་ཆོད་བཏོན་ཏེ་འདུག། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་སྒང་ལྷོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་འབྲུག་པའི་གནས་རིམ་འདི་ཡར་སེང་སོང་སྟེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གློག་བཀྱེ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གཞན་མི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ལྷ་གསོལ་གསོལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གནས་འདི་ན་གཏེར་གྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུང་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་པས་ནོ། ཧུ་གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབ་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མ་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་གང་བ་རིན་གོང་ཁེ་བའི་ཅ་ལ་ཨིན། ད་རིམ་གློག་མེ་སྤྱོད་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚད་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་20ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་གུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁྱིད་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་5ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ལས་རིམ་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཞུ་གེ་ལགས། ད་མ་པ་ད་ཅི་གི་ནང་མང་ཆེ་བ་ཅིག་གིས་གཟིགས་གཟིགསཔ་འོང་། ཨིན་ཏེ་ར་འབད་རུང་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་ཨིན་ལགས། ད་རེས་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཏེ་སྐྱེ་བོ་ཉོ་ཚོང་དང་འབྲེལ་བའི་གི་གནད་དོན་གྱི་ཐོག་ལུ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ད་ལྟོ་གི་ད་འཕྲོ་ཅིག་ནང་འབདཝ་ད་ལུ་ང་ད་འཛམ་གླིང་སྤྱི་ཚོགས་ཏེ་སྨྱོ་རྫས་དང་ཉེས་འགེལ་གྱི་ཡིག་ཚང་གི་ཨམ་རྟ་མགྲིན་ལུ་ཞུ་གེ་ལགས། ད་ནཱ་བུ་གིས་དེ་སྦེ་ཕྱག་ལཱ་གནང་འབདཝ་ད་ལུ་ད་ཅི་གི་ད་ཉིནམ་བརྩི་སྲུང་འབད་དགོཔ་ག་ཅི་ཨིན་ན། མི་སེར་གྱིས་མཁྱེན་དགོཔ་ག་ཅི་ཨིན་ན། ད་ཞིབ་འཚོལ་འབདཝ་ད་ལུ་ག་དང་ག་འདི་ནང་ལུ་ཚུད་དེ་གིས་ག་མ་བཏུབ་བཏུབ་སྦེ་ར་ཞུ་གནང་སྟེ། ཨིན་ཏེ་ར་འབད་རུང་ད་དུས་ཅི་གི་ཐད་ཁར་འབདཝ་ད་ལུ་ཉིནམ་བརྩི་སྲུང་གི་བརྗོད་དོན་འདི་ར་མ་འདྲཝ་ཅིག་སྦེ་ལགས། Use and abuse of technology ཟེར་བ་ཅིན་ང་བཅས་ཀྱིས་འཕྲུལ་རིག་འདི་ལག་ལེན་འཐབ་ད་ལུ་དེ་ཁྲིམས་འགལ་གྱི་ཐོག་ལས་སྦེ་ཚུལ་མིན་དང་ཚུལ་མིན་ཅན་གྱི་ཐོག་ལས་སྦེ་མེན་པར་འབད་བ་ཅིན་ད་ཚུལ་མཐུན་སྦེ་མེན་པར་འབད་བ་ཅིན་ཚུལ་མིན་ཅན་དང་ཏེ་ཁྲིམས་འགལ་གྱི་ཐོག་ལས་ལག་ལེན་འཐབ་སྟེ་གིས་འབདཝ་ད་ར་ཏེ་སྐྱེ་བོ་ཉོ་ཚོང་དང་འབྲེལ་བའི་གནད་དོན་མང་ཆེ་བ་ཅིག་འདི་ནང་ལས་ཐོན་མས་ཟེར་བའི་གི་ལོ་རྒྱུས་བཟུམ་ཅིག་གོ་ཡི་པ་ལགས། ཏེ་ག་དེ་སྦེ་ཨིན་ན་ད་མི་མང་ལུ་ཨ་ཙི་གསལ་ཏོག་ཏོ་ཅིག་སྦེ་ལགས། ད་བརྗོད་དོན་བཞག་དགོ་མི་ཅིག། ད་ང་བཅས་ཀྱི་བརྗོད་དོན་འདི་ཨ་ནི་སྦེ་བཞགཔ་ད་ལུ་ཊེཀ་ནོ་ལོ་ཇི་ཟེར་བརྡ་བརྒྱུད་འདི་ཚུ་བཟུམ་སྦེ་ཨིན་ཊར་ནེཊ་གི་ཨིན་པས་སྨོ་ལགས། སའི་བར་སི་པེསི་འདི་ཚུ་ཨ་ནི་འདི་ཏེ་ལེགས་ཤོམ་མེན་ཟེར་ཞུ་རྩ་དང་སྤུ་ལས་མེན་ལགས། Use and abuse ཟེར་སྨོ་ལགས། འདི་ལུ་ཕན་པ་གནམ་མེད་ས་མེད་ཕན་པ་ཡོད། ང་བཅས་ར་གིས་ལག་ལེན་འདི་ལེགས་ཤོམ་སྦེ་འཐབ་ཚུགས་པ་ཅིན་ཕམ་འདི་ཚུ་གིས་འབད་རུང་ཨ་ལུ་འདི་ཚུ་ལུ་བརྒྱུད་འཕྲིན་འདི་ཚུ་བརྒྱུད་འཕྲིན་མོ་བཱའིལ་འབད་རུང་འདྲ་ལེབ་ཊོབ་འབད་རུང་འདྲ་འདི་ཚུ་སྤྲོད་དེ་གིས་སྦེ་ཨ་ལུ་འདི་ཚུ་ལུ་ལག་ལེན་འཐབ་ནི་གི་དོན་དག་ལས་མི་ཐབས་མེདཔ་བཟུམ་ཅིག་ཡར་སེང་སྤྲོད་ར་སྤྲོད་དགོ་པས་སྨོ་ལགས། ད་རེས་ནངས་པ་གི་དུས་ཚོད་དང་བསྟུནམ་ད་ལུ་སྤྲོད་དེ་གིས་འབདཝ་ད་ལུ་ཨ་ལུ་འདི་ཚུ་གིས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་འདི་ནང་ལུ་འཛམ་གླིང་ནང་གི་ཡོན་ཏན་ག་ར་འདི་ནང་ཚངམ་སྦེ་ཐོབ་ལགས། དེ་འབདཝ་ད་ང་བཅས་ར་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ཅི་བཟུམ་མའི་གི་བརྡ་བརྒྱུད་ནང་ལས་ཕར་ཡོད་ག། ཏེ་བློ་སླབ་སྟེ་འབད་བ་ཅིན་ཅེཊ་ཟེར་སླབ་མས་ཨིང་སྐད་ནང་ལུ། མི་ངོ་ཤེསཔ་དང་གཅིག་ཁར་ཨིན་ན་འབྲེལ་བ་ཡོད་མི་དང་གཅིག་ཁར་ཨིན་ན་ག་ཅི་བཟུམ་མའི་གི་ཅེཊ་འབད་དོ་ག། ཨ་ནི་འདི་ཚུ་ང་བཅས་ར་ཕམ་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་རང་གི་ཨ་ལུ་འདི་ཚུ་བརྡ་བརྒྱུད་ནང་ལས་ཕར་ག་ཅི་ར་འབད་དོ་ག། ཨ་ལུ་འདི་ཚུ་གིས་ཕོན་འབད་རུང་ལེབ་ཊོབ་འབད་རུང་འདི་ཚུ་ནང་ལུ་བྲའུ་ཛར་ཟེར་མི་ལགས་འདི་ཚུ་ག་ཅི་ག་ཅི་བལྟ་དོ་ག། ཕམ་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ག་མི་མཁྱེན་ག་ཟེར་བའི་གི་དྲི་བ་འདི་ང་བཅས་ཕམ་འདི་ཚུ་ལུ་བཀོད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་འདི་ཚུ་གིས་ཉིནམ་གཅིག་ད་ཕམ་འདི་ཚུ་ལུ་ཨ་ལུ་ག་ཅི་འབད་དོ་ཟེར་དཔེ་འབད་བ་ཅིན་ལོག་ཌའུན་གྱི་སྐབས་ལུ་ཨ་ལུ་ག་ཅི་འབད་དོ་ཟེར་བ་ཅིན་ཕར་ནང་ན་ཡོད། ཁོ་ར་གིས་ཡང་མོ་ར་གིས་ཏེ་གུ་གཱལ་ཀི་ལཱསི་རུམ་ཅིག་ནང་ལུ་ཨེ་ཊེནཌ་འབད་དེས་ཟེར་སློབ་དཔོན་འདི་ཚུ་གཅིག་ཁར་ལུ་ཏེ་འབད་དེས་ཟེར་དཔེ་ཆ་ལྟ་དེས་ཟེར། དེ་འབདཝ་ད་ཨ་ལུ་འདི་ཚུ་ལུ་དྲིས་ཏེ་གིས་སྦེ་ཁྱོད་དྲོ་པ་ཆུ་ཚོད་8་ལས་ཉིན་མ་ཆུ་ཚོད་3་ཚུན་ཚོད་ར་ཁྱོད་དཔེ་ཆ་ནང་ར་སྡོད་ཡི་ག་ཟེར་བ་ཅིན་ཨ་ལུ་འདི་ཚུ་གིས་མ་སྡོད་ཟེར་སླབ་མས་ལགས། ཕྲང་སྟེ་ར། ཏེ་ག་ཅི་འབད་སྡོད་ཡི་ཟེར་བ་ཅིན་ཅེཊ་འབད་ཡི་ཟེར། ཅེཊ་ག་དང་གཅིག་ཁར་འབད་ཡི། མི་ངོ་ཤེས་མི་གཅིག་ཁར་རྐྱངམ་གཅིག་ཅེཊ་འབད་ག་ངོ་མ་ཤེས་མི་གཅིག་ཁར་ཅེཊ་འབད་ག་ཟེརཝ་ད་ཏེ་ཨ་ལུ་འདི་ཚུ་གིས་ཕྲང་སྟེ་སླབ་ནི་འདུག་ལགས། ཏེ་ཨོམ་ངལ་ཏེ་གིས་སྦེ་ཏེ་ཕམ་འདི་ཚུ་གིས་ཁྲེ་ཁྲེ་སྦེ་ཁྱོད་ལུ་ལྟ་རྟོག་འབད་མི་འདུག་ག་ཟེར་བ་ཅིན་ཨ་ནི་འབད་མི་འདི་ཉུང་སུ་ཉུང་སུ་ཅིག་ང་བཅས་ཕམ་འདི་ཚུ་གི་འགན་ཁུར་ནང་ལུ་ཨ་ཙི་ཅིག་འཐུས་ཤོར་མེན་ན་ཟེར་བའི་གི་ཚ་གྱང་ལང་དགོ་པའི་གི་དུས་ཚོད་ཅིག་ག་ལྷོད་ནུག་ཟེར་ལགས། ལག་ལེན་འདི་ལེགས་ཤོམ་སྦེ་འཐབ་སྟེ་ཡར་སོང་པ་ཅིན་འདི་ལུ་ཁེ་ཕན་གནམ་མེད་ས་མེད་འདུག་ལགས། དེ་འབདཝ་ད་ལུ་འདི་དང་འདྲ་བའི་གི་ལགས་ང་བཅས་ར་མི་ངན་པ་འདི་ཚུ་གིས་ཏེ་ད་རུང་སའི་བར་སི་པེསི་ཊེཀ་ནོ་ལོ་ཇི་ལག་ལེན་འཐབ་སྟེ་གིས་ར་ཏེ་ལོག་སྤྱོད་འབད་ཚུགས་པས་པ་ལགས། དཔེ་འབད་བ་ཅིན་ད་རང་གི་ཨ་ལུ་འདི་ཕར་ཁྱིམ་ནང་ན་ལུ་ག་ཅི་འབད་དོ་ག་ཕམ་གྱིས་ལྟ་རྟོག་མ་འབད་བར་དགའ་དགའཝ་སྦེ་བཞག་ད་པ་ཅིན་ད་ཨ་ནི་ཨ་ལུ་འདི་གིས་འཛམ་གླིང་ག་ཏེ་གི་མི་དང་གཅིག་ཁར་ཨིན་ན་ངོ་ཤེས་མ་ཤེས་ག་ཅི་བཟུམ་མའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལོ་རྒྱུས་འདི་ཚུ་སླབ་དོ་ག་ཅེཊ་འབད་དོ་ག། ཡང་ཅིན་མ་ཅེཊ་འདི་ང་བཅས་ར་གི་བི་ཌིའོ་ཀེ་མེ་ར་ཟེར་མས་སྨོ་ལགས། བི་ཌིའོ་ཀེ་མེ་ར་ཨོན་འབད་དེ་གིས་སྦེ་ག་ཅི་བཟུམ་ཅིག་འབད་དོ་ག། ད་སྐྱེ་བོ་ཉོ་ཚོང་གི་ལོ་རྒྱུས་ཐོནམ་ད་ལུ་ཨིན་ཅི་མིན་ཅི་འབྲུག་རྒྱལ་ཁབ་ནང་ལས་སྤོ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ས་མཚམས་བརྒལ་ཏེ་གིས་སྦེ་ཕྱི་རྒྱལ་ཁབ་ལུ་འགྱོ་སྟེ་སྐྱེ་བོ་ཉོ་ཚོང་འཐབ་དགོཔ་མིན་ནུག་ལགས། ཨ་ལུ་འདི་རང་གི་ཕམ་གྱི་ཁྱིམ་ནང་ར་སྨོ་ལགས་རང་གི་ཁྱིམ་ནང་སྡོད་སྡོད་ས་ར་ཕྱི་མི་ཅིག་གིས་བི་ཌིའོ་ཀེ་མེ་ར་གི་ཐོག་ལས་སྦེ་ཨ་ལུ་འདི་ལོག་སྤྱོད་འབད་ཚུགསཔ་ལགས། ཕམ་གྱིས་མི་ཤེས་ཨ་ལུ་ག་ཅི་འབད་དོ་བས་ན། ཨ་ལུ་གིས་མི་ཤེས་ག་ཅི་འབད་དོ་བས་ན། དེ་འབདཝ་ད་ཕར་ལུ་མི་ངན་པ་འདི་གིས་ལོག་སྤྱོད་འབད་དེ་གིས་སྦེ་ག་ཅི་འབད་རུང་འབད་ཚུགས་པའི་གི་གནས་སྟངས་ཅིག་ལུ་འགྱོ་དགོ་ནི་འདི་གིས་ཏེ་ང་བཅས་དུས་ཅི་གི་ཉིནམ་གི་ཏེ་བརྗོད་དོན་འདི་ཨ་ནི་ལུ་བཞག་སྟེ་གིས་སྦེ་གོ་བརྡ་སྤྲོད་འབད་ནི་གི་དོན་དག་ལས་ཏེ་ཨ་ནི་ཁེ་ཕན་ཡོད་པའི་གི་ཁ་ལུ་ལོག་སྤྱོད་འབད་ནི་གི་གནམ་མེད་ས་མེད་ཉེན་ཁ་ཡོད། ཨ་ནི་གི་ལས་བརྟེན་ཏེ་གིས་སྦེ་ང་བཅས་གོ་བརྡ་སྤྲོད་འབད་ནི་གི་ཏེ་དོན་ལས་དུས་ཅི་གི་ཉིནམ་གི་བརྗོད་དོན་འདི་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། ལགས་སོ། ད་ཅི་ཐད་ཁར་ལྷོདཔ་ད་ལུ་ད་ཅི་ལཱ་གཡོག་ལྷན་ཁག་ལུ་ང་གིས་འཕྲོ་མཐུད་དེ་ཞུ་གེ་ལགས། ད་མ་པ་རོགས་ད་ཅི་ཨམ་རྟ་མགྲིན་གྱིས་མི་མང་ལུ་ཞུ་དོ་བཟུམ་སྦེ་མས་ལགས། ད་ང་བཅས་ད་འཛམ་གླིང་གཅིག་གྱུར་ཟེར་ཏེ་ད་གོ་ལོ་བ་ལའི་ཟེ་ཤཱན་ཟེར་གི་ཏེ་འདི་ནང་ལུ་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཡང་ཏེ་ང་བཅས་ཀྱིས་སྨོ་ད་འཕྲུལ་རིག་གོང་འཕེལ་ཏེ་ད་ལག་ལེན་འདི་ག་དེམ་ཅིག་ཁག་ཆེ་ཏེ་དེ་སྦེ་ར་ཏེ་གསུངས་གནང་མི་མས། དེ་འབདཝ་ད་ལུ་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་འདི་གིས་སྐྱེ་ས་སྐྱེ་བ་ག་ཏེ་འགྱོ་མི་འོང་ཟེརཝ་ད་ལུ་ག་ཏེ་གི་འབད་རུང་མཐའ་མཇུག་ཁར་འབདཝ་ད་ལུ་ལཱ་གཡོག་གི་གོ་སྐབས་ལུ་ལྷོད་ནི་མས་པ་ལགས། ལཱ་གཡོག་གི་གོ་སྐབས་མ་ཐོབ་མི་དང་ད་རང་གི་མི་ཚེ་འཚོ་སྐྱོང་འབད་མ་ཚུགས་མི་འདི་ག་སྨོ་ཟེར་བ་ཅིན་ཕམ་ཉམ་ཆུང་དབུལ་ཕོངས་ཡོད་མི་གི་ཏེ་ཕམ་དེ་ལས་ཏེ་ཕམ་ཡ་བྲལ་འགྱོ་མི་གི་ཨ་ལུ་ཚུ་ཨིན་མས་པ་ལགས། ད་འདི་ཚུ་ ཏི་རུ་ཅིག་ཐོབ་ཡང་རང་གིས་ད་རེས་ཉིནམ་གཅིག་གི་ལྟོ་འདི་ཕུན་སུམ་ཐོབ་ནི་ཨིན། ག་ཅི་འབད་ནི་མེད་པ་ལགས། ཏི་རུ་གི་དོན་ལས་ཏེ། ད་ཨ་ནི་འབདཝ་ད་ལུ་ད་ལའིབ་ལྷན་ཁག་ལུ་ཏེ་འགན་ཁུར་སྦོམ་ཅིག་བྱིན་ཡི་ལགས། དེ་འབདཝ་ད་ལུ་གཞུང་དང་ལྷན་རྒྱས་ཚུ་གི་ཁ་ཐུག་ལས་སྤྱི་ཚོགས་ནང་ལུ་ད་རྒྱལ་ཁབ་ནང་ལུ་ཏེ་ལའིབ་ལྷན་ཁག་གིས་ལའིབ་བཟོ་ནི་གི་འགན་ཁུར་ཡང་མེན། བཟོ་ཡང་མི་ཚུགས་ཟེར་བ་ལས་ད་ད་ལས་ཕར་ཨ་ནི་གི་དཀའ་ངལ་འདི་ཚུ་སེལ་ཚུགས་ནི་གི་འོས་འབབ་ཅིག་འགྱོཝ་མས་ག་ཐབས་ལམ་ཅིག་ཡོད་ག་ཟེར་མི་ཅིག། ལགས། མ་པ་ད་ཅི་གི་དྲི་བ་གི་འཕྲོ་མཐུད་དེ་ལན་ཅིག་ཞུ་བ་ཅིན་ལགས་ཨ་ནི་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ལགས་ང་བཅས་ར་རྒྱལ་ཁབ་ནང་འཁོད་ལུ་འབད་བ་ཅིན་ལཱ་གཡོག་གི་གོ་སྐབས་འདི་དམ་ཅིག་ལུ་ན་གཞོན་འདི་ཚུ་ལུ་སྤྲོད་ཡང་མི་ཚུགས་པས་ཟེར་ལགས། ཏེ་ག་དེམ་ཅིག་སྦེ་ཕར་སྦྱིན་བདག་འདི་ཚུ་གིས་སྤྲོད་དེ་མཐོང་སྟེ་འབད་ཟེར་ཅི་རུང་ར་ན་གཞོན་འདི་ཚུ་གི་གདམ་ཁ་འདི་གཉིས་པ་སྦེ་བཞགཔ་མས་པ་ལགས། ཁོང་གི་གདམ་ཁ་དང་པ་འདི་མ་པ་ཕྱི་རྒྱལ་ཁབ་འགྱོ་ཞིནམ་ད་ལས་ཕར་ལུ་ལཱ་ཅིག་འབད་དེ་ལས་ཏི་རུ་ཅིག་བསགས་སྦེ་ནཱ་རྒྱལ་ཁབ་ནང་འོང་ནི་གི་འཆར་གཞི་ཙང་ཙ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ད་ང་བཅས་རའི་ན་གཞོན་འདི་ཚུ་ཕར་མ་འགྱོ་བའི་སྔོན་མ་ཕར་ཁོང་གི་དམིགས་ཡུལ་སྒྲུབ་ནི་གི་དོན་ལས་ལགས། ད་ཕར་འགྱོ་ལཱ་འབད་ཞིནམ་ད་ལས་ད་ཁོང་ར་གི་དམིགས་ཡུལ་འདི་སྒྲུབ་ཚུགས་ནི་གི་དོན་ལས་ཏི་རུ་འདི་ཚུ་ཡང་ད་འབོར་ཆེ་ཏོག་ཏོ་སྦེ་བཟོ་མ་ཚུགས་པའི་སྒོ་ལུ་ལགས། ཉིན་ལྟར་རང་གིས་རང་ལང་ཚུགསཔ་ཅིག་ལགས། དེ་ལས་མང་ཤོས་ར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ག་ར་ཕམ་འདི་ཚུ་གི་དམིགས་ཡུལ་འབད་རུང་ཡང་ད་ཨ་ལུ་འདི་ཕར་ཕྱི་རྒྱལ་ཁབ་བཏང་འབད་ཞིནམ་ད་ལས་ཕར་ལུ་ཏི་རུ་ཅིག་བཟོ་སྦེ་ལོག་ནཱ་ཁོང་ར་ནཱ་འབྲུག་རྒྱལ་ཁབ་ནང་སྡོད་མི་གི་ཕམ་སྤུན་ཆ་འདི་ཚུ་ཆ་རོགས་འབད་དགོ་པའི་མནོ་བསམ་འདི་འདི་ཨིན་མས་ལགས། ཨ་ནི་གི་ཐད་ཁར་འབདཝ་ད་ང་བཅས་ཀྱིས་དེ་གི་ཐད་ཁར་འབདཝ་ད་ད་ཁོང་གིས་ལཱ་གཡོག་ག་བཟུམ་བྱིན་ཏེ་འབད་ཟེར་ཅི་རུང་ལགས། ད་འབད་ཆོགཔ་གི་ལཱ་གཡོག་གི་ཁ་ཐུག་ལུ་འབདཝ་ད་ང་བཅས་ཀྱིས་ཉུང་མཐའ་ཟེར་ད་ཨ་ནི་མི་ནི་མམ་ཝེཇ་ཅིག་ད་ཕར་རྒྱལ་ཁབ་ཀྱི་ཕར་ལུ་ཆ་མ་བཞག་པར་ལགས། ད་ང་བཅས་ཀྱིས་ཨ་ནེམ་ཅིག་ཕར་ལུ་སྡོདཔ་ད་ལུ་བཟོ་ཚུགས་འབད་བ་ཅིན་ད་ཁོ་གིས་ཕར་ལུ་ཁོ་ར་གི་འཚོ་སྐྱོང་ཡང་འཐབ་ཚུགས་ནི་མས། ནཱ་རྒྱལ་ཁབ་དང་ཨ་ནི་ཁོ་ར་རྒྱལ་ཁབ་ནང་ཡོད་མི་ཁོ་ར་ཕམ་སྤུན་ཆ་འདི་ཚུ་ལུ་ཡང་གྲོགས་རམ་ཅིག་འབད་ཚུགས་ནི་མས་ཟེར་ལགས། ཨ་ནེམ་ཅིག་ག་ར་ཉུང་མཐའ་འདི་ཚུ་བཟོ། ད་འདི་དང་བསྟུན་ཏེ་སྦེ་གི་ད་ཨ་ནི་ངལ་གསོ་ལོ་དེ་ལས་ག་དེམ་ཅིག་སྦེ་ནཱ་འོང་དགོཔ་ཕར་དང་ཚུར་འགྱོ་དགོཔ་དེམ་འདྲཝ་ཨ་ནི་བཟུམ་ཚུ་ག་ར་ང་བཅས་ཀྱིས་ཨ་ནི་དམིགས་བསལ་དུ་ག་ར་ཐོ་བཀོད་འབད་དེ་ལགས། ད་ཕྱི་མི་ལཱ་གཡོག་སྤྲོད་མི་གིས་ནཱ་ང་བཅས་རྒྱལ་ཁབ་ནང་ལས་ང་བཅས་འབྲུག་གི་མི་ཁུངས་འདི་ཕར་ཁོང་དང་གཅིག་ཁར་ལཱ་འབད་དགོ་པ་ཅིན་ཨ་ནི་ཚུ་ག་ར་ཁྱད་ཆོས་འདི་ཚུ་ག་ར་ཚང་དགོ་ཟེར་ལགས། ད་ཨ་ནི་ཚང་འབད་ཞིནམ་ད་ལས་དེ་ལས་ང་བཅས་ཁོང་ལུ་གོ་སྐབས་འདི་སྤྲོད་དོ་ཟེར་ལགས། ཏེ་གོ་སྐབས་སྤྲོད་འབད་ཞིནམ་ད་ལས་ད་ང་བཅས་ཀྱིས་ཨ་ནི་རི་ཁ་ཨ་ནི་མོ་ནི་ཊ་རིང་དང་ཨི་ཝེ་ལུ་ཨེ་ཤཱན་གྱི་ལགས། ད་སྔོན་མ་འབད་བ་ཅིན་ང་བཅས་ཀྱིས་ག་དེམ་ཅིག་ད་ལྷམ་པ་གཉིས་སྦེ་འགྱོ་དོ་ལགས། ཏེ་སྐབས་ཨ་ནི་ཁོང་ལུ་ཁྱབ་བསྒྲགས་ཨ་ནི་པི་ལཱན་འབད་ཁྱབ་བསྒྲགས་ཀྱི་ཐོག་ལས་འབད་ཞིནམ་ད་ལས་ཕར་ལུ་འགྱོ་ཕར་ཁོང་ལུ་ཕར་འགྱོ་ཞིནམ་ད་ལས་ཁོང་གི་ལས་སྡེ་འདི་ཚུ་ནང་ལས་ཞིབ་དཔྱད་འབད་དོ་ལགས། ཏེ་སྐབས་ད་ང་བཅས་ཀྱིས་ཨ་ནི་བཟུམ་ལོ་འདྲཝ་མ་འདྲཝ་རེ་ད་ཨ་ནི་བཟུམ་ཁོང་གི་ཨ་ནི་འབད་ཆོག་མ་ཆོག་གི་ལཱ་རེ་བཀོད་དེ་ཡོད་མི་གི་གནས་ཚུལ་རེ་གོ་འབདཝ་ད་ད་ཧང་སྟོང་མ་ཁོང་གིས་ཕར་ལུ་འགྱོ་འབད་ཞིནམ་ད་ལས་ཞིབ་དཔྱད་འདི་ཚུ་ག་ར་རྐྱབ་དོ་ལགས། ཏེ་ལྷག་པར་དུ་ཨ་ནི་ང་བཅས་ཨ་ནི་ནད་ཡམས་ཀྱི་ཤུལ་ལས་འབད་བ་ཅིན་འདི་ང་བཅས་ཧ་ལམ་ད་རིམ་བཞིན་དུ་ཚར་རེ་རྐྱབ་དོ་བཟུམ་སྦེ་ར་མཇལ་ཡི་ལགས། ང་བཅས་ཀྱིས་ཏེ་ད་ལྟོ་བརྡ་བརྒྱུད་ཀྱི་ཐོག་ལས་སྦེ་ལགས། ད་སར་ཝེ་ཡར་ཀོ་ཤ་ནར་འདི་ཚུ་བཟོ། དེ་ལས་ཕེསི་བུཀ་གི་གུ་རུབ་འདི་ཚུ་ཝཊས་ཨེཔ་གི་གུ་རུབ་འདི་ཚུ་ཨ་ནཱ་ལས་ཕར་འབད་ཞིནམ་ད་ལས་ད་ང་བཅས་ཕར་ལུ་ཨ་ལུ་ག་དེམ་ཅིག་བཏང་སྟེ་ཡོད་ག་ཨ་ནི་ཚུ་ག་ར་ཐོ་བཀོད་ང་བཅས་ནང་ཡོད་ཟེར་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་ལུ་ཕར་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ད་ཨ་ནི་བཟུམ་དབང་ཚད་ལོག་སྤྱོད་འབད་དེ་གིས་སྦེ་ཁོང་ལུ་ཨ་ནི་བཟུམ་དབང་བཙོང་སུ་ཙམ་ཅིག་སྦེ་ལཱ་འདི་ཚུ་ག་དེ་སྦེ་བཀོད་དོ་ག་ཨ་ནི་ཚུ་ཡོད་པ་ཅིན་ད་ཕྲང་ཕྲང་ང་བཅས་ལཱ་གཡོག་ལྷན་ཁག་ལུ་གསུང་གནང་ཟེར་ལགས། ད་ང་བཅས་ཀྱིས་འབད་ཚུགསཔ་ཡོད་པ་ཅིན་ང་བཅས་ནཱ་ལས་ར་ཨ་ནི་དཀའ་ངལ་འདི་སེལ་དོ་ལགས། ད་འབད་མ་ཚུགསཔ་ཨ་ནི་ཏེ་སྐབས་ཕར་དང་ཚུར་མཇལ་དགོཔ་ཨ་ནི་ཆ་རོགས་འབད་དགོཔ་ཡོད་པ་ཅིན་ལགས། འབྲེལ་བ་ཡོད་མི་གི་དབང་འཛིན་ད་འདི་ནང་ལས་སྐུ་ཚབ་ཀྱི་ཡིག་ཚང་དེ་ལས་ཡར་ལོ་ཨེནཌ་ཨོར་ཌར་དེ་ལས་རྒྱལ་གཞུང་འབྲུག་གི་འགག་སྡེ་འདི་ཚུ་དང་གཅིག་ཁར་ག་ར་མཉམ་རུབ་ཀྱི་ཐོག་ལས་སྦེ་ར་འདི་ཚུ་ག་ར་སེལ་དོ་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ལགས། ད་ནཱ་ལས་ད་ཆེ་རིམ་ཤེས་ལས་ཁུངས་ར་ད་དེ་བཟུམ་ད་ཧ་ལམ་དྲག་ཤོས་བྱུང་ནི་མས་པ་ལགས། ག་ར་ཤེས་ཡོན་དང་གོ་སྐབས་ཀྱི་དོན་ལས་འབདཝ་ད་ཨ་ནི་འབདཝ་ད་ཅིག་ནཱ་གི་ཁ་ཐུག་ལས་ད་ང་བཅས་ཀྱི་ན་གཞོན་ཟེར་རུང་ནཱ་ལས་ཟེར་རུང་ལུ་ད་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ཀྱི་འཕྲུལ་རིག་དེ་ལག་ལེན་འཐབ་ཤེས་མ་ཤེས་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་སྟབས་མ་བདེཝ་བྱུང་སྟེ་ཡོདཔ་ནཱ་གིས་མཁྱེན་མས། དེ་ཚུ་ཡང་ད་ང་བཅས་ན་གཞོན་ཚུ་ལུ་ག་དེ་སྦེ་ད་གོ་བ་བརྡ་སྤྲོད་འབད་ནི་དང་དེ་ནང་ལུ་ལྷན་ཐབས་ཚུ་གི་ད་ལས་རིམ་ཚུ་ག་དེ་སྦེ་བརྩམ་དོ་ག་ཟེར་མི་ཅིག་དང་ལགས། དེ་ལས་ཅིག་ད་ཅི་ཞུ་དོ་བཟུམ་སྦེ་ར་ད་ནཱ་གི་ལྟ་རྟོག་ཡང་ལེགས་ཤོམ་འབད་དོ། ད་རུང་སྒེར་གྱི་ཏེ་ལས་སྡེ་འདི་ཚུ་ལུ་ཡང་ཏེ་ནཱ་བུ་གིས་ཏེ་བཅའ་ཁྲིམས་དང་སྒྲིག་གཞི་འཁྲིལ་ཏེ་གིས་སྦེ་ར་ཁོང་གིས་ལས་དེ་སྦེ་ར་ལག་ལེན་འཐབ་དོ་ཟེརཝ་ད་ལུ་ཏེ་ཅིག་ལས་འབདན་ཨིན་སྨོ། ཏེ་ལོགས་ཅིག་ཁ་ལས་ཏེ་བརྡ་བརྒྱུད་ཚུ་ནང་ལས་ཕར་ཁྲིམས་ཁང་ནང་ལས་ཕར་གནས་ཚད་སྲ་བརྟན་ཚུ་ནང་ལས་འབད་བ་ཅིན་ཏེ་མང་ཤོས་ཅིག་ཏེ་འདི་ནང་ལུ་ཆ་མེད་འབད་བའི་གི་ཏེ་འདི་ཡིག་ཚང་འདི་ལག་ལེན་འཐབ་མ་ཆོག། ག་ཅི་སྨོ་ཟེར་གནད་དོན་འདི་ག་ཅི་སྨོ་ཟེར་བ་ཅིན་ཁོང་གི་ཁ་ཐུག་ལས་ཏེ་ཁྲིམས་ཀྱི་གི་ལཱ་ལེ་ཤ་ཅིག་འབད་དོ་ཟེར་ལེ་ཤ་འཐོན་དོ་བ་ལགས། ཨ་ནི་ཚུ་གི་སྐོར་ལས་ཅིག། ལགས་སོ། ཨ་ནི་ད་ང་བཅས་ཀྱི་ནང་ལུ་མི་སྡེ་བརྡ་བརྒྱུད་ང་བཅས་ཀྱི་ད་ལྟོ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཕརམ་འདི་ཚུ་གིས་ལགས། ད་ཁོང་གིས་ག་ཅི་འབད་དེ་འབད་རུང་ར་གནང་བ་འདི་ང་བཅས་ཀྱིས་ཕར་ལས་འགྱོ་དོ་ལགས། ད་ལྟོ་འདི་ད་མི་སྡེ་བརྡ་བརྒྱུད་ཟེརཝ་ད་ལུ་ལགས་ཨ་ནི་སོ་ཤལ་ཝི་ཅེཊ་དང་ཕེསི་བུཀ་ལས་ཕར་གྱི་འདི་ནང་ད་ལྟོ་ང་བཅས་དཀའ་ངལ་མང་ཤོས་ཅིག་ཨ་ནི་ཨིན་ལགས། ད་ང་བཅས་ཀྱི་ནཱ་ཀུན་གསལ་བཟུམ་སྦེ་པྲིནཊ་གི་ནང་ལས་འབད་བ་ཅིན་འདི་ད་འབྲེལ་བ་ཡོད་པའི་དབང་འཛིན་དང་གཅིག་ཁར་ང་བཅས་ལཱ་གཅིག་ཁར་འབད་ཞིནམ་ལས་ལགས་ད་དེ་འདི་ཁོང་གིས་མི་རང་རྐྱང་གིས་འབད་རུང་ཡང་ཅིན་ང་བཅས་ཕར་ལུ་ཐོ་བཀོད་མ་འབད་མི་གི་ལས་སྡེ་འདི་ཚུ་གིས་དེ་ནང་ལུ་ཁོང་གིས་ཨེཌ་ཝར་ཊའིཛ་འབད་མི་ཆོགཔ་ལགས། ད་ཨ་ནི་འབདཝ་ད་ཨིན་ཅི་མིན་ཅི་ཨ་ནི་གི་ཁ་ཐུག་ལས་འདི་ང་བཅས་བཀག་ཚུགསཔ་ཅིག་ཟེར་ཞུ་ནི། ད་ནཱ་ལུ་མི་སྡེ་བརྡ་བརྒྱུད་འདི་ང་བཅས་ཀྱི་གདོང་ལེན་ཅིག་འདི་དེ་ར་ཡོད་ཟེར་ཞུ་ནི་ལགས། ད་དེ་ནང་ལུ་ད་རིས་གོ་སྐབས་ཨིན་མས། ཐད་ཐད་ར་ཨ་ནི་ང་བཅས་ཀྱི་མི་རང་རྐྱང་གིས་སྦེ་ང་ཨ་ནི་གཙུག་སྡེ་འདི་གི་ཨ་ནི་གཙུག་ལག་སློབ་གྲྭ་འདི་གི་ངོ་ཚབ་ཨིན་ཟེར་སླབ། ཨ་ནི་བཟུམ་སྦེ་སི་ཀོ་ལར་ཤིཔ་ཡོད་པས་ལོ་ཟེར་མི་གི་འདི་ཐད་ཐད་མཇལཝ་མས་ལགས། ཏེ་ང་བཅས་ཀྱིས་ཨ་ནི་འདི་ད་ཨ་ལུ་ཚུ་ལུ་ལགས་སློབ་གྲྭ་ནང་ལུ་སེན་སི་ཊའི་ཟེ་ཤཱན་པོརོ་གརམ་འབདཝ་ད་ལུ་ང་བཅས་ཀྱིས་ཁོང་ལུ་སླབ་དོ་ལགས། ད་ཨ་ནི་བཟུམ་ལུ་འདི་ཆ་འདི་མ་པ་ལས་ར་མ་བཞག་ཟེར། ཏེ་ཨ་ཕི་ནང་མཐོང་སྟེ་འབད་རུང་ར་དྲི་བ་འདི་ང་བཅས་ལུ་བཀོད་ད་ཟེར། ད་སི་ཀོ་ལར་ཤིཔ་འབད་བ་ཅིན་ཨ་ནི་ཨ་ནེམ་ཅིག་ཏན་ཏན་ཨིན་ན་ཟེར། ཏེ་ཨ་ཕི་འདི་ཧའི་ཨེ་ཇུ་ཀེ་ཤཱན་ཨིན་སི་ཊི་ཊུ་ཤཱན་འབད་བ་ཅིན་ཨ་ནི་འདི་ཐད་རི་བ་རི་ངོས་འཛིན་ཡོད་མི་གི་ཅིག་མས་ག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཚ་གྱང་ཅིག་འདི་ལགས། ད་ཨ་ཕི་ནང་ལུ་མི་རང་རྐྱང་གིས་སྦེ་ཕར་ལུ་ཕར་གྱི་གཙུག་ལག་སློབ་གྲྭ་ཅིག་དེ་ནང་ལུ་ཁོང་གིས་ཨེཌ་ཝར་ཊའིཛ་འབདཝ་ད་ལུ་ལགས་ཨ་ཕི་འདི་ངོས་འཛིན་ཡོད་ག་མེད་ག་ཟེར། ཨ་ནི་ཚ་གྱང་ཨིན་ལགས་ང་བཅས་ཀྱི་འདི། ད་ག་དེམ་ཅིག་སྦེ་ངོས་འཛིན་མེད་མི་གི་གཙུག་ལག་སློབ་གྲྭ་ཅིག་ནང་ཡར་སོང་པ་ཅིན་ད་ཕམ་གྱི་ཏི་རུ་ཟད་འགྲོ་འགྱོ་མི་འདི་ཆུད་ཟོས། རང་གི་དུས་ཚོད་འགྱོ་མི་འདི་ཆུད་ཟོས་འབདཝ་ད་ལུ་ཨ་ནི་གི་སྟབས་བདེཝ་མ་བདེཝ་ཐོནམ་མས་པ་ལགས། ད་ང་བཅས་ཀྱི་ཁ་ཐུག་ལས་འདི་འབད་ཚུགསཔ་ཟེར་རུང་སེན་སི་ཊའི་ཟེ་ཤཱན་འདི་མས་ལགས། ད་གནམ་མེད་ས་མེད་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་ཏེ་ད་ང་བཅས་ཀྱི་ད་ལྟོ་གི་འདི་སློབ་གྲྭ་ཁག་ནང་ཕར་ལུ་འགྱོཝ་ད་ལུ་ང་བཅས་ཀྱིས་དེ་ར་སེན་སི་ཊའི་ཟེ་ཤཱན་པོརོ་གརམ་ཨེབ་རི་ཡར་འབད་ནི་ཡོད་ལགས། ད་ན་ཧིང་ད་གཞེས་ཧིང་འབད་བ་ཅིན་ད་ལོ་གཉིས་དེ་ཅིག་ང་བཅས་ཀྱིས་ཨ་ནི་ནད་ཡམས་འདི་གིས་སྦེ་དེ་འབད་མ་ཚུགས་ལགས། ད་དེ་འབད་མ་ཚུགས་ཏེ་འབད་རུང་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཡོད་མི་འདི་སློབ་གྲྭ་ནང་ཕར་བསྐྱལ་ཏེ་གིས་སྦེ་ང་བཅས་ཀྱིས་དེ་སྦེ་ར་ཁྱབ་བསྒྲགས་འབད་གནང་ཟེར་ང་བཅས་ཀྱིས་ཕར་ལུ་སློབ་གྲྭ་ཚུ་ལུ་དེ་སྦེ་ཞུ་བ་འབད་དོ་ལགས། ཏེ་ཅིག་འདི་ང་བཅས་ཀྱིས་ར་གི་ཕར་ལས་ཁུངས་ཀྱི་ཨ་ནི་ཕེསི་བུཀ་པེཇ་དང་དེ་ལས་ང་བཅས་ཌི་པཱརཊ་མེནཊ་གི་ཝེབ་སའིཊ་ནང་ཕར་ལུ་ང་བཅས་ཀྱིས་གསལ་བསྒྲགས་བཏང་དོ་ལགས། ད་ཨ་ནི་སྦེ་ག་དེམ་ཅིག་སྦེ་མི་སྡེ་བརྡ་བརྒྱུད་ནང་ཕར་ཨ་ནི་བཟུམ་སྦེ་མཐོང་མཐོང་པ་ཅིན་ང་བཅས་འབད་ས་ལུ་ཨ་ཙི་རེ་དྲི་གནང་ཟེར་ལགས། ད་མ་འགྱོ་གི་ཧེ་མ་ལུ་དྲི་བ་འདི་དབྱེ་ཞིབ་ལེགས་ཤོམ་སྦེ་རྐྱབ་ཞིནམ་ལས་ད་ཨིན་ར་ཨིན་པ་ཅིན་ངེས་ཏིག་ཨིན་པ་ཅིན་འདི་འགྱོ་ནི་ཅིག། དེ་ལས་ཅིག་འདི་ང་བཅས་ཀྱིས་ད་ཨ་ནི་བཟུམ་སྦེ་ཐོན་མཐོང་པ་ཅིན་ང་བཅས་ཀྱིས་ནཱ་ལུ་བསྟན་རྒྱས་ལྷན་ཁག་ལུ་སྙན་ཞུ་ཕུལ་དོ་ལགས། ད་ཨ་ནི་བཟུམ་སྦེ་ག་ཅི་སྨོ་ཟེར་བ་ཅིན་ཨ་ཕི་མི་འདི་ཚུ་གིས་ཚོང་རྐྱབ་དགོ་པ་ཅིན་ལག་ཁྱེར་དགོ་པས་པ་ལགས། ད་ཨ་ནི་མི་འདི་ལག་ཁྱེར་མེད་པར་ཚོང་རྐྱབ་སྟེ་ད་ཨ་ནི་བཟུམ་སྦེ་འབད་ནི་གི་འདི་ཞུ་བ་ང་བཅས་ཕར་ཕུལ་དོ་ལགས། དེ་ལས་བརྒལ་ཏེ་གིས་འདི་ང་བཅས་ད་ལྟོ་གནམ་མེད་ས་མེད་ཨ་ནི་སྦེ་འདི་འབད་མ་ཚུགས་ལགས། ད་འབད་ཚུགས་མི་འདི་གསལ་བསྒྲགས་འདི་མས་ལགས། ད་ཨ་ནི་འདི་ཁྱབ་བསྒྲགས་དང་པབ་ལིཀ་ནོ་ཊི་ཕི་ཀེ་ཤཱན་སྨོ་ལགས། ཨ་ནི་བཟུམ་བཏང་ཨ་ནི་བཟུམ་འབད་དེ་ཟེར་མི་ཅིག་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི་ཨིན། ལགས། ད་ཅི་ད་ལྟོ་ང་དོ་ཤལ་ངོ་ཚབ་ལུ་ད་གནད་དོན་སྐྱེ་བོ་ཉོ་ཚོང་གི་གནད་དོན་དང་འབྲུག་རྒྱལ་ཁབ་ཀྱི་དོན་ལུ་ག་ཅི་སྦེ་ཚ་གྱང་ཅན་ཅིག་ཨིན་ན་ཟེར་མ་ཞུ་མ་ཅིག་ཨམ་ད་ལྟོ་ད་ཅི་གི་འཕྲོ་མཐུད་ནང་ཞུ་འབདཝ་ད་ལུ་ད་ང་གིས་རྒྱལ་ཁབ་མིང་བཏོན་ཏེ་ཞུ་དགོཔ་མིན་འདུག་སྨོ་ལགས། དེ་དང་འདྲ་བའི་གནད་དོན་ཧ་ལམ་ཅིག་ཐོན་ནི་གི་མི་ཧ་ལམ་180ལྷགཔ་ཅིག་ད་ལོག་སྟེ་ང་བཅས་ཀྱིས་ཏེ་ངན་སོང་གི་ཐོག་ལས་འབག་འོང་སྟེ་གི་ད་མ་པ་ད་དུས་ཚོད་ཅིག་ཟེར་རུང་ད་གནད་དོན་འདི་མཇུག་མ་བསྡུ་བས། ཨིན་དེ་ར་འབད་རུང་དེ་ནང་ལུ་འདྲི་གཅོད་འབད་དེ་གི་ད་འབད་ལ་ལུ་ནི་རོགས་དགའ་ཡི་ཟེར་མས། དེ་ལས་བརྟེན་ཏེ་གི་ཕམ་དང་བཟའ་ཚང་ཨ་ལུ་ཚུ་ལུ་ཡང་ཏེ་ཕན་ཐོགས་པས་ཟེར་མི་ཡང་སླབ་མི་འདུག། ད་ང་བཅས་ག་ཅི་སྦེ་ཁོང་གི་བར་ན་ལུ་འཛུལ་ཏེ་གི་སྦེ་གནམ་མེད་ས་མེད་ཨ་ནི་སྦེ་འབད་དགོཔ་འདུག་ག་ཟེར་མི་ཅིག་ལགས། ལགས། ཨ་ནི་དྲི་བ་འདི་གནམ་མེད་ས་མེད་ཨ་ནི་ང་བཅས་མི་གིས་ཧ་གོ་དགོཔ་ཁག་ཆེ་ལགས། ལགས། ག་ཅི་ཟེརཝ་ད་ལུ་ད་ཅི་ཞུ་ཡི་པ་སྨོ་ལགས། ཨ་ནི་བཟུམ་སྐྱེ་བོ་ཉོ་ཚོང་གི་ཉམས་རྒུད་པ་ཚུད་མི་མི་འདི་ཚུ་ཕམ་དྲིན་དྲན་ཡོད་མི་རང་གི་འབྲུག་རྒྱལ་ཁབ་རང་གི་གཡུས་ཁ་ལས་ཕར་གནས་སྟངས་བདེ་ཏོག་ཏོ་ཡོད་མི་འདི་ཚུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་མི་ཚུད་པས་པ་ལགས། མ་པ་ལས་ནཱ་དཀའ་ངལ་ཡོད་མི་འདི་ད་རུང་ཕར་ལུ་རོགས་རྒྱལ་ཁབ་ནང་ལུ་འགྱོ་རོགས་ཀྱིས་ལོག་སྤྱོད་འབདཝ་ད་ལུ་དང་པ་ཅིག་ལུ་མ་པ་ལས་ར་ནཱ་གནམ་མེད་ས་མེད་དཀའ་ངལ་ཐོན་ཏེ་སྦེ་སྡོད་སྡོདཔ་འབད་ནི་འདི་གིས་ཕར་གྱི་ལོག་སྤྱོད་འབད་མི་འདི་ཁོང་གི་ལོག་སྤྱོད་ཨིན་ཟེར་ཧ་མི་གོ་ཡ་ལགས། ལགས། ནཱ་གཡུས་ཁ་ལུ་སྡོདཔ་ད་ལུ་དྲོ་པ་གི་དྲོ་ཟ་འདི་ཟ་བ་ཅིན་ཉི་མ་གི་མ་མེད། ཉི་མ་གི་ཟ་བ་ཅིན་ཕྱི་རུ་གི་ཚ་གྱང་ལང་དགོ། ཕྱི་རུ་གི་འདི་ཟ་ཚརཝ་ད་ནངས་པ་གི་ཚ་གྱང་ལང་དགོ་མི་གི་གནས་སྟངས་ཅིག་ལུ་སྡོད་སྡོད་གི་སྦེ་ཕར་རོགས་ཀྱི་རྒྱལ་ཁབ་ནང་འགྱོ་རོགས་ཅིག་གི་ཁྱིམ་ནང་ལུ་ཆ་རོགས་སྦེ་སྡོད་སྡོད་གི་སྦེ་འདི་དྲོ་པ་ཆུ་ཚོད་5ལས་ནུབ་མོ་ཆུ་ཚོད་12 1 ཚུན་ཚོད་ལཱ་བཀོལ་དོ་རུང་ཁྱད་མེདཔ་བཟུམ་སྦེ། ཐོབ་ཐང་འདི་རང་ཕར་གྱི་རྒྱལ་ཁབ་ཀྱི་ལཱ་གཡོག་གི་ཁྲིམས་གཞི་དང་ཁྲིམས་དང་འཁྲིལ་ཏེ་གི་སྦེ་ཐོབ་ཐང་འདི་ཚུ་མ་ཐོབ་རུང་ཡང་རང་གི་རྒྱལ་ཁབ་ནང་བ་འདི་ཕར་ཐོབ་ནི་ཅིག་ཡོད་སྨོ་ཤིག་ལགས། དྲང་བདེན་ལོག་སྤྱོད་འདི་ཚུ་ག་ཅི་བཟུམ་འབད་དེ་ཡར་སོ་ཅི་རུང་ཡང་རང་གི་ཁྱིམ་ནང་གི་གནས་སྟངས་བ་འདི་ཕར་གྱི་གནས་སྟངས་དྲགཔ་བཟུམ་སྦེ་འགྱོ་སྟེ་གི་སྦེ་ཁོང་གིས་སྐྱེ་བོ་ཉོ་ཚོང་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་མ་གོ། ལོག་སྤྱོད་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་མ་གོ། ཏེ་ང་བཅས་ར་གི་ཁ་ཐུག་ལས་འབད་ཚུགས་ཚུགསཔ་ཅིག་རྩ་འགེངས་དགོ། ཏེ་ང་གིས་ནམ་ར་འབད་རུང་འགན་ཁུར་འདི་ང་བཅས་ར་གི་ཕམ་འདི་ཚུ་གིས་ར་འབག་དགོ་ཟེར། ག་ཏེ་ར་གོ་བརྡ་སྤྲོད་འབད་རུང་འགན་ཁུར་འདི་ཏེ་ང་བཅས་ར་གཞུང་གི་གཙུག་སྡེ་དང་ལས་སྡེ་འདི་ཚུ་ལུ་རྐྱངམ་ཅིག་སྦེ་བཞག་མ་ད་པར་ཞིནམ་ལས་ཨིན་ཅི་མིན་ཅི་ཕམ་འདི་ཚུ་གིས་འགན་ཁུར་འབག་གནང་ཟེར། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་སྐྱེ་བོ་ཉེས་ཚོགས་ཀྱི་གནས་ཚུལ་ནི་ཞིབ་འཚོལ་འདི་ཚུ་མཇལ་ཏེ་བལྟཝ་ད་ལུ་ཨ་ལུ་འདི་ཚུ་མང་ཤོས་མང་ཤོས་ཅིག་ཉམས་རྒུད་པ་སྦེ་ཐོན་ཏེ་འགྱོ་དོ་ཟེར་ལགས། ཨ་ལུ་འདི་ཚུ་ཉམས་རྒུད་པ་སྦེ་ཐོན་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་ཁོང་ལོ་ན་མ་སྨིན་པ་ལས་བརྟེན་ཏེ་གིས་སྦེ་མནོ་ནི་བཏང་མ་ཚུགས། རང་ལུ་ཁེ་ཕན་ག་ཅི་ཨིན་ན་གནོད་པ་ག་ཅི་ཨིན་ན་འདི་མནོ་བསམ་བཏང་མ་ཚུགསཔ་ལས་བརྟེན་ཏེ་གིས་སྦེ་ང་བཅས་ར་ཕམ་འདི་ཚུ་གིས་འཐུས་ཤོར་དོ་ཟེར་ལགས། ཨ་ལུ་འདི་ལུ་རྒྱུན་འཕྲིན་མོ་བཱའིལ་ཅིག་སྤྲོད་ད་རུང་ཕམ་འདི་ཚུ་གིས་ཨ་ལུ་གིས་ལྟ་བཏུབ་པའི་གི་ཀུ་ཀིསི་འདི་ཚུ་སྨོ་ལགས། ཀུ་ཀིསི་ཟེར་མི་རྫོང་ཁ་ནང་ཞུ་མི་ཤེས་པས། ཀུ་ཀིསི་ཟེར་མི་ལཱ་འདི་ཚུ་ཨ་ལུ་གིས་ལྟ་བཏུབ་མ་བཏུབ་འདི་ཚུ་ཡོདཔ་སྨོ་ལགས། ཏེ་ཕམ་འདི་ཚུ་གིས་ཨ་ལུ་དང་དཔེ་འབད་བ་ཅིན་ལོ་8 9 10་གྱི་ཨ་ལུ་ཅིག་ལུ་རྒྱུན་འཕྲིན་ཅིག་སྤྲོད་པ་ཅིན་ཨ་ནི་ཨ་ལུ་གིས་ལྟ་མ་བཏུབ་འདི་ཚུ་ཧེ་མ་ལས་ར་ཕམ་གྱིས་བོ་ལོཀ་རྐྱབ་སྟེ་གིས་ཨ་ལུ་གིས་ལྟ་མ་བཏུབ་སྦེ་བཟོ་སྟེ་གིས་བྱིན་དོ་ག་ཟེར། དེ་སྦེ་མེན་རུང་ཕམ་འདི་ཚུ་ཕྱི་རུ་ཁྱིམ་ནང་ལྷོད་ཚར་བའི་གི་ཤུལ་ལས་ཉིན་མ་རང་རང་སོ་སོ་གི་ལཱ་ཡོད་ནང་ལུ་སྦེ་ཏེ་ཨ་ཙི་ཅིག་ཉིནམ་གཅིག་ར་ཏེ་ཨ་ལུ་དང་གཅིག་ཁར་སྡོད་མི་ཚུགས་པས། ཨིན་རུང་ཕྱི་རུ་ཁྱིམ་ནང་ལྷོདཔ་ཅིག་ད་རིས་ངེའི་བུ་འདི་གིས་ཡང་ཅིན་མ་ངེའི་བུམོ་འདི་གིས་ག་ཅི་ར་ལྟ་ནུག་ག་རྒྱུན་འཕྲིན་མོ་བཱའིལ་ནང་ལུ་ཟེར་ཕམ་འདི་གིས་ལེན་ཏེ་གིས་སྦེ་ལྟ་དོ་ག་ཟེར། ད་རིས་ནངས་པ་ང་བཅས་ཕམ་འོང་སྟེ་ཨ་ལུ་འདི་ཚུ་གནམ་མེད་ས་མེད་ཁྱད་དྲགས་ཡོད་ལགས། ཨ་ལུ་འདི་གིས་མ་བཏུབ་ཅིག་ལྟ་སྦེ་སྦེ་ཧེ་མ་ལས་ར་འདི་སྟོན་བཏང་ཚར་ནི་ཚར་འོང་ལགས་ཨ་ལུ་འདི་ཚུ་གིས། ཨིན་རུང་ཨ་ལུ་བ་འདི་གོམས་འདྲིས་ཅིག་འདི་ཨིན་ཅི་མིན་ཅི་ཧེ་མ་ཕམ་གྱིས་སྤོ་སྟེ་གིས་སྦེ་འགན་ཁུར་འདི་ཕམ་གྱིས་ལེན་ཏེ་གིས་སྦེ་བསླབ་བྱ་བྱིན་ནི་འདི་ཁག་ཆེ། ལམ་སྟོན་འབད་ནི་འདི་ཁག་ཆེ། དེ་འབདཝ་ད་ལུ་ཨ་ལུ་གིས་ཉིནམ་གཅིག་ནང་ལུ་རྒྱུན་འཕྲིན་ནང་ལུ་ག་ཅི་ག་ཅི་ར་འབད་ནུག་ག་ཅེཊ་འབད་བ་ཅིན་ག་དང་གཅིག་ཁར་འབད་དོ་ག་ཕམ་གྱིས་ལྟ་རྟོག་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ང་བཅས་ར་གི་འགན་ཁུར་འདི་ཏེ་གཞུང་གི་ལས་སྡེ་དང་ཨ་ནི་འདི་ཚུ་ལུ་རྐྱངམ་ཅིག་བཀལ་ཏེ་སྡོད་ད་པ་ཅིན་ཏེ་ང་བཅས་ཀྱི་འདི་དཀའ་ངལ་འདི་སེལ་བར་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ཨིན་ལགས། ལགས། ད་ལའིབ་ལའིན་ཁ་ཐུག་ལས་ལགས་ང་རའི་ཁ་ཐུག་ལས་དྲི་བ་མེད་ལགས། གནད་དོན་འདི་དང་རིགས་བསྒྲེས་ཏེ་སྦེ་ག་ཅི་ཞུ་ནི་ཡོད་རུང་མི་མང་ལུ་ལགས། ལགས། བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ར་ལགས་ང་བཅས་ཀྱི་ལའིབ་ལའིན་ཁ་གི་ཁ་ཐུག་ལས་འབད་བ་ཅིན་ལགས་འབྲུག་མི་ཡོངས་ལུ་ལགས་ད་ལྷག་པར་དུ་གཡོག་འཚོལ་མི་གི་ན་གཞོན་དང་དེ་ལས་ཕམ་འདི་ཚུ་ལུ་ལགས་ད་ང་བཅས་ཀྱིས་དུས་ཨ་རྟག་ར་ཞུ་དོ་བཟུམ་སྦེ་ལགས་ག་དེམ་ཅིག་སྦེ་ད་ང་བཅས་ར་གི་ན་གཞོན་དང་ཁོང་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་གི་གོ་སྐབས་འཚོལ་མི་འདི་ཚུ་གིས་གོ་སྐབས་རེ་ཐོབ། དེ་ལས་ཕར་ད་འགྱོ་ནི་གི་མནོ་བསམ་རེ་ཡོད་པ་ཅིན་ལགས་ལའིབ་ལའིན་ཁ་དང་གཅིག་ཁར་འབྲེལ་བ་འཐབ་གནང་ཟེར་ལགས། ད་འདི་གི་ཐོག་ལས་འབད་རུང་ར་ང་བཅས་ཀྱིས་ད་ཕར་གྱི་ཁོང་ལུ་ལཱ་གཡོག་བྱིན་མི་འདི་ངོ་མ་ཨིན་ན་རྫུན་མ་ཨིན་ན་འདི་ཚུ་ག་ར་ང་བཅས་ཀྱིས་མཐིལ་ཕྱིན་སྦེ་ག་ར་ཞིབ་དཔྱད་འབད་ཞིནམ་ད་ལས་ལགས་ཁོང་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་པས་ཟེར་ལགས། ད་འདི་མེན་པར་ང་བཅས་ར་གི་ནཱ་ཐོ་བཀོད་གྲུབ་ཡོད་མི་གི་ལཱ་གཡོག་གི་ལས་སྡེ་བཟུམ་ཅིག་འབད་རུང་ར་ལགས་ད་ང་བཅས་ཡར་ལས་གནང་བ་མེད་མི་གི་ད་ཨ་ནི་ལཱ་འབད་མ་ཆོགཔ་གི་ས་གོ་ནང་བཏང་སྟེ་འབད་ཞུ་རུང་ར་ད་ཁོང་གིས་མར་ཐོ་བཀོད་འབད་དེ་ད་མར་ལས་སྦེ་བརྒྱུད་དེ་འགྱོ་ནི་ཨིན་ཟེར་སླབ་རུང་དེ་ལུ་བློ་གཏད་དགོཔ་ཅིག་གནམ་མེད་ས་མེད་མེད་ཟེར་ལགས། ད་ཁྲལ་ཁྲལ་སྐབས་ད་ག་ར་ཚོང་དང་འབྲེལ་བ་གིས་འབད་ནི་དེ་གིས་ལགས། ད་ཁོང་གིས་ཨ་ནི་བཟུམ་ད་ང་བཅས་ཡར་ལྷན་ཁག་དང་གཞུང་གི་ཁ་ཐུག་ལས་འབད་མ་ཆོགཔ་གི་ལཱ་འདི་ཚུ་ནང་ལུ་ག་དེམ་ཅིག་སྦེ་བཏང་འབད་བ་ཅིན་ད་ཁོང་གིས་མི་སེར་འདི་ཚུ་ང་བཅས་ལུ་འབྲེལ་བ་འཐབ་འབད་བ་ཅིན་ང་བཅས་ཀྱིས་འདི་ནང་ལས་བདའ་བཟུང་མས་ཟེར་ལགས། ད་ག་དེམ་ཅིག་སྦེ་ཨ་ནི་སྦེ་ད་ང་བཅས་གཞུང་དང་མི་སེར་དེ་ལས་ད་ལཱ་གཡོག་ན་གཞོན་ལཱ་གཡོག་འཚོལ་མི་འདི་ཚུ་ག་ར་གཅིག་མཐུན་གྱི་ཐོག་ལས་སྦེ་ལཱ་འབད་འབད་བ་ཅིན་ད་ང་བཅས་ཀྱི་ཨ་ནི་སྐྱེ་བ་ཉོ་ཚོང་གི་དཀའ་ངལ་འདི་འབྱུང་མི་སྲིད་ནི་མས་ཟེར་ལགས། ལགས། ལགས། ད་ནཱ་ལེནྡྲ་ཆོས་རིག་ཤེས་ཡོན་གྱི་ཁ་ཐུག་ལས་འབད་རུང་ལགས། ལགས། ཨ་ནི་ད་ཅི་ནཱ་གི་ལན་ཅིག་ཞུ་ནི་གི་ལུས་ནུག་ལགས། ད་ཨ་ནི་ང་བཅས་ཀྱི་ད་ལྟོ་ནཱ་ཡོད་མི་གི་ཤེས་རིག་གྲོས་བསྟུན་ཚོང་ལས་ཀྱི་ང་བཅས་ཀྱི་ལམ་སྟོན་གྱི་ལག་དེབ་འདི་ཨ་ནི་གནས་མི་གནས་ཀྱི་ཟེར་གསུངས་དེས་པ་ལགས། ནཱ་གི་ད་ཨ་ནི་འདི་ད་རུང་ད་བརྒྱ་ཆ་ལས་བརྒྱ་ཆ་གནས་ཅི་ཟེར་བ་ཅིན་འདི་འདི་གུ་རོགས་འོང་ལགས། དེ་འབདཝ་ད་མང་ཆེ་ག་ར་གིས་ལགས་ང་བཅས་ལུ་གནས་ཏེ་ར་ཡོད་ཟེར་ཞུ་ནི་ལགས། ད་སྟབས་མ་བདེ་མི་གཞུང་གི་ཁ་ཐུག་ལས་འདི་ལགས། ད་ང་བཅས་ཀྱིས་རོགས་ཁོང་ལུ་ཚོང་ཨིན་མས། དེ་རོགས་ཕྱག་ལཱ་འབད་བཅུག་དགོ་ཟེར་ལགས། མཛད་བཅུག་དགོ། དེ་འབདཝ་ད་ལྟ་རྟོག་འབད་ནི་འདི་ང་བཅས་ཀྱི་འགན་ཁག་ཨིན་ཟེར་ལགས། ད་ང་བཅས་ཀྱིས་རྩ་འགེངས་ཏེ་ར་ལགས་ལྟ་རྟོག་འབད་ཞིནམ་ལས་སྟབས་མ་བདེཝ་ཆུང་ཀུ་ཅིག་ཐོན་ཏེ་འབད་རུང་ར་ལགས། ད་སཱས་པེནཌ་རྐྱབ་དགོཔ་ལས་ང་བཅས་ཀྱིས་ཨ་ནི་ལམ་སྟོན་འདི་ནང་ལུ་ག་ཅི་བཟུམ་ཅིག་འབད་བ་ཅིན་ཁྲིམས་ག་ཅི་ནང་ཕོགཔ་ཨིན་ན་ཡོད་པས་ལགས། སོ་ཨ་ནི་དང་བསྟུན་ཏེ་གིས་འབད་རུང་སཱས་པེནཌ་རྐྱབ་དགོ་མི་འདི་སཱས་པེནཌ་ཆ་མེད་བཏང་དགོ་པའི་ཏེ་ཆ་མེད་ར་བཏང་དོ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ཁ་ཐུག་ལས་འདི་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཅིག་ད་རེས་ནཱ་ད་གོ་སྐབས་ཐོབ་ད་འབྲུག་མི་མི་སེར་ག་ར་ལུ་ཞུ་བཞག་དགོ་པས་ལགས། ལོག་ཅི་ར་གོ་སྐབས་མི་ཐོབ་པས། ད་ང་བཅས་ཀྱི་ཁ་ཐུག་ལས་འདི་ཕྱི་ཁ་ལུ་འགྱོ་ནི་གི་ཨིན་པ་ཅིན་ཤེས་ཡོན་སྦྱང་ནི་གི་དོན་ལས་ཨིན་པ་ཅིན་ང་བཅས་དང་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། དེ་ལུ་ཁེ་ཕན་ག་ཅི་ཡོད་སྨོ་ཟེར་བ་ཅིན་གཅིག་འདི་ལགས་ང་བཅས་ཀྱིས་ཕར་ལུ་འགྱོ་མི་གི་དཔེ་ཆ་ལྷབ་ས་གི་ས་གོ་འདི་ལགས་ངོས་འཛིན་ཡོད་མི་གི་ནང་ལུ་དེ་ནང་ལུ་ང་བཅས་ཀྱིས་ངོས་འཛིན་ཡོད་ཞིནམ་ལས་རྐྱངམ་ཅིག་ང་བཅས་གནང་བ་བྱིན་ནི་འདི་གིས་ད་ཕར་ངོས་འཛིན་ཡོད་མི་གི་ས་གོ་འདི་ནང་ལུ་ཁོང་འགྱོ་ཚུགས་ཟེར་ཞུ་ནི་ལགས། གཉིས་པ་ཅིག་འདི་ང་བཅས་ཀྱིས་ག་ཅི་གསོལ་འདེབས་ཕུལ་དོ་ཟེར་བ་ཅིན་ད་ནཱ་ག་ར་འགྱོ་སྟེ་འབད་རུང་ར་ང་བཅས་ཀྱི་ཤེས་ལྡན་ཤེས་རིག་གྲོས་བསྟུན་ཚོང་ལས་འདི་ཚུ་ནང་ལས་ཁོང་གི་ཞབས་ཏོག་འདི་ཚུ་སྤྱོད་གནང་ཟེར་ཞུ་དོ་ལགས། ད་འཐུས་ཨ་ཙི་རེ་འདི་ཆེ་ཆུང་ཆུང་འདི་རུང་ཕུལ་དགོཔ་འོང་ལགས། ཞབས་ཏོག་ཕུལཝ་ད། དེ་འབདཝ་ད་ཁོང་ལས་འགྱོ་བ་ཅིན་ཉེན་ཁ་ཆུང་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་སྟབས་མ་བདེ་བ་ཐོན་སོང་སྟེ་འབད་རུང་ར་ལགས། ཏེ་ང་བཅས་ཀྱི་ད་ཤེས་རིག་ལྷན་ཁག་གི་ཁ་ཐུག་ལས་སྦེ་ལགས། དེ་ནང་ལུ་འཛུལ་ཏེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་བཏུབ་པས་ལགས། ད་ལ་ལུ་ཕམ་ལ་ལུ་ཅིག་གིས་ཏེ་ད་ཨ་ཙི་རེ་ཏི་རུ་ཕྱི་ཁར་སྤྲོད་མི་དགོ་པས་ཟེར་མནོ་སྟེ་ལགས། ཨ་ནི་ང་བཅས་ཀྱིས་འཐུས་སྤྲོད་མི་དགོ་པས་ཟེར་རང་གིས་སྦེ་འབད་བ་ཅིན་སྟབས་མ་བདེཝ་ཐོན་པ་ཅིན་ང་བཅས་ཀྱིས་དེ་ནང་ལུ་ཤུལ་ལས་སྟབས་མ་བདེཝ་སེལ་ནི་འདི་གནམ་མེད་ས་མེད་ཉེན་ཁ་འདུག་ལགས། ལཱ་ཁག་ཡང་འདུག་ལགས། ང་བཅས་ཀྱིས་ཧེ་མ་ཡང་ཨ་ནི་བཟུམ་གྱི་སྟབས་མ་བདེཝ་ཐོན་ཡི་ལགས། དེ་འབདཝ་ད་ཨེ་ཇུ་ཀེ་ཤཱན་ཀོན་སཱལ་ཊེནཊ་ནང་ལས་འགྱོ་མི་འདི་ཨིན་པ་ཅིན་ང་བཅས་ཁོང་ལུ་སླབ་ཅི། དེ་འདི་ཀྲིག་ཀྲི་སྦེ་འགྱོ་བཏུབ་པས་ཟེར་ཞུ་ནི་ལགས། ད་ནཱ་ལུ་གསོལ་འདེབས་ཞུ་དགོ་མི་འདི་ཨིན་ཅི་མིན་ཅི་ད་ཕམ་ག་ར་གིས་རང་གི་ཨ་ལུ་ཕྱི་ཁར་མ་བཏང་མི་ག་ཡང་མིན་འདུག་ལགས། ད་བཏང་རེ་བཏང་ས་ཅིག་འདི་ག་ར་ཨ་ནི་ཤེས་རིག་གྲོས་བསྟུན་ཚོང་ལས་ECPF་ལུ་ལས་བཏང་གནང་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཅིག་ད་ནཱ་ང་བཅས་ཀྱི་ད་རིས་ཀྱི་ནཱ་བརྗོད་དོན་ད་Use and Abuse of Technology་མས་ལགས། ད་ང་བཅས་ད་ཅི་གོང་ལས་ཞུ་ཡི། ང་བཅས་ཀྱི་ད་ལྟོ་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་གནམ་མེད་ས་མེད་འདི་རེ་གུ་ལེཊ་འབད་མི་ཚུགས་པས་ལགས། ང་བཅས་ཀྱིས་ད་དེ་ནང་ལུ་ཉེན་ཁ་ག་ཅི་འདུག་ཟེར་མི་ཨིནམ་མེནམ་གྱི་ག་ར་གིས་ག་ཅི་བཟུམ་བཙུགས་མི་ཐོནམ་མས་ལགས། ད་ཨ་ནི་ནང་ལུ་དེ་བདེན་ག་མི་བདེན་ག་དབྱེ་ཞིབ་འདི་ཕམ་དང་ཁོང་ར་འགྱོ་མི་གིས་ལེགས་ཤོམ་སྦེ་གཟིགས་གནང་ཟེར་ལགས། ཏེ་ང་བཅས་ལུ་དྲི་བ་བཀོད་དེ་ང་བཅས་ཀྱིས་དེ་ནང་ལུ་རྒྱབ་སྐྱོར་ཕུལ་ཚུགས་པ་ཅིན་ཕུལ་འོང་ལགས། ཏེ་ངོ་མ་ཨིན་པ་ཅིན་རུང་ཨ་ནི་སྦེ་ཨིན་མས་ཟེར་རྒྱབ་སྐྱོར་ཕུལ་འོང་། ཏེ་མ་བཏུབ་པ་ཅིན་ང་བཅས་ཀྱིས་ཨ་ནི་སྦེ་ཧེ་མ་ལས་ཞུ་བ་ཅིན་སྟབས་བདེཝ་མ་བདེཝ་འདི་སེལ་ཚུགས་ནི་མས་པ་ལགས། ཧེ་མ་ལས་མ་ཐོནམ་ལས། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཁ་ཐུག་ལས་འདི་ཞུ་བ་འདི་ཨ་ནི་གཉིས་ཨིན་ཟེར་ཞུ་ནི་ལགས། ད་རོགས་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཕརམ་ཡང་ཨ་ནི་སྦེ་ཨིན་ལགས། ད་རོགས་ཁོང་གི་ཁ་ཐུག་ལས་འབད་དེ་འབད་རུང་ད་ལྟོ་ཚུན་ཚོད་གནས་གནས་ས་ར་ཡོད། ཏེ་ད་ནཱ་ལས་ཕར་ཡང་ང་བཅས་ཀྱི་ལམ་སྟོན་འདི་ལུ་གནས་གནང་ཟེར་ཞུ་ནི་ལགས། ཏེ་ག་ར་ལུ་ཕན་མི་གི་ཅིག་ཨིན། དེ་ལས་ཨ་ལུ་ཕམ་ང་བཅས་ར་ནཱ་ལུ་རྒྱལ་ཁབ་ག་ར་ལུ་སྤྱིར་བཏང་ཕན་མི་གི་ཅིག་ཨིན། ཏེ་འདི་འཕྲོ་མཐུད་དེ་མཛད་གནང་ཟེར་ཨ་ནི་ཅིག་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་འདི་ཚུ་གནམ་མེད་ས་མེད་མིན་འདུག་ལགས། ད་ཨམ་ད་རེས་ད་དོགས་གཞི་ངོ་སོ་ལུ་སྐར་མ་རེ་རེ་ཕུལ་མི་ཚུགས་ནི་མས་ལགས། ལགས་སོ། ཇུ་དང་པ་ར་ཨམ་ད་རེས་ཁ་ཐུག་ལགས། ང་གིས་འདི་ཐེབས་ཅིག་ག་ནི་ཞུ་ནི་མེད་ལགས། ད་ཅི་ཞུ་དོ་བཟུམ་སྦེ་ར་ད་རིས་ང་བཅས་ནཱ་གཟིགས་ཏེ་བཞུགས་མི་ཕམ་འདི་ཚུ་ག་ར་འབད་ཟེར་ཅི་རུང་རང་གི་ཨ་ལུ་འདི་ཚུ་ལུ་ཏེ་བརྒྱུད་འཕྲིན་རེ་སྤྲོདཔ་ད་ལུ་མི་སྡེ་བརྡ་བརྒྱུད་ནང་ལུ་ཨ་ལུ་ཆུང་ཀུ་འདི་ཚུ་གིས་རང་རང་སོ་སོ་གིས་ག་དེ་སྦེ་སྲུང་སྐྱོབ་འབད་ནི་ཨིན་ན། ག་ཅི་བཟུམ་མའི་གི་ཉེན་ཁ་ཐོན་དོ་ག། ག་ཅི་བཟུམ་མའི་གི་མི་དང་གཅིག་ཁར་འབྲེལ་བ་མ་འཐབ་པར་བཞག་ནི་ཨིན་ན། ཕེསི་བུཀ་ཕྲེནཌསི་ཟེར་སླབ་མི་ཨ་ནི་འདི་ཚུ་ཕྲེནཌསི་འདི་ཚུ་བཟོ་སྟེ་ག་ཅི་བཟུམ་མའི་གི་བཟོ་ནི་ཨིན་ན། ཨ་ནི་འདི་ང་བཅས་ར་ཕམ་འདི་ཚུ་གིས་ར་ཨ་ལུ་འདི་ཚུ་ལུ་ནན་ཏན་སྦེ་བསླབ་སྟོན་འདི་ཚུ་བྱིན་གནང་ཟེར་ལགས། དེ་ལས་ང་བཅས་ཕམ་གཞོནམ་འདི་ཚུ་ལགས་རང་གི་ཨ་ལུ་གསར་སྐྱེས་འབདཝ་ད་ལུ་སྤྲོ་བ་གི་ཐོག་ལས་སྦེ་ཨ་ལུ་འདི་ལོ་ཡང་མ་ལངམ་ལས་ཨ་ལུ་གི་མིང་ནང་ལུ་ཕེསི་བུཀ་གི་པྲོ་ཕའིལ་འདི་ཚུ་བཟོ་ཨ་ནི་འབདཝ་མས། ཨ་ནི་བཟུམ་མ་འབད་ཟེར་འདི་ང་ཞུ་ནི་མེད། དེ་འབདཝ་ད་ལུ་རང་གི་ཨ་ལུ་འདི་ཉེན་ཁ་ག་ཅི་བཟུམ་ཅིག་ནང་འབྱུང་ག་མནོ་བསམ་ནན་ཏན་སྦེ་བཏང་སྟེ་གིས་སྦེ་ཨ་ལུ་ཆུང་ཀུ་གི་པར་འདི་ཚུ་བཙུགསཔ་ད་ག་ཅི་བཟུམ་ཅིག་བཙུགས་དགོཔ་ཨིན་ན། མི་ག་ཅི་བཟུམ་ཅིག་གིས་འདི་མཐོང་ཚུགས་པས་སྨོ་ལགས། ཨ་ནི་མཐོངམ་ད་ལུ་ལོག་སྤྱོད་འགྱོ་ནི་གི་ཉེན་ཁ་འདི་ཚུ་འདུག། ཏེ་རང་གི་ཨ་ལུ་གི་སྲུང་སྐྱོབ་འདི་ཨིན་ཅི་མིན་ཅི་འགན་ཁུར་འདི་ཕམ་གྱིས་ར་འབག་སྟེ་གིས་སྦེ་ད་ཨ་ནི་འགན་ཁུར་འདི་ཕམ་འདི་ཚུ་གིས་ག་དེ་དྲག་དྲག་འབག་ནི་འདི་ཁག་ཆེ་ཟེར་ང་གིས་དྲན་གསོ་བཟུམ་ཅིག་སྦེ་ཞུ་ནི་ཨིན་ལགས། ཕམ་འདི་ཚུ་གིས་འགན་ཁུར་མི་འབག་པས་ཟེར་མེན་ལགས། དྲན་གསོ་བཟུམ་ཅིག་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ཅི་ར་ལགས་མདོར་བསྡུས་ཅིག་སྦེ་ལགས། ལགས་སོ་ལགས། ད་མ་པ་ཨ་ནི་སྐྱེ་བོ་ཉོ་ཚོང་ནང་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་བཅའ་མར་གཏོགས་མི་ཏེ་ཐོན་ཡི་ཟེར་ཞུ་ནི་སྦེ། ཏེ་ད་ལྟོ་ང་བཅས་ཞིབ་དཔྱད་འབད་བའི་བསྒང་ཡོད། ད་ཨ་ནི་འབདཝ་ད་ད་ཅི་ཁྱོད་རའི་གི་དྲི་བ་ནང་ཡང་ཚུད་དེ་གི་ཡོད། ཏེ་ང་བཅས་ར་ག་དེམ་ཅིག་སྦེ་དེ་ནང་ལུ་འབྲེལ་གཏོགས་མཛདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གིས་སྦེ་ཏེ་དབྱེ་རིམ་བཞི་པ་ནང་ལུ་ཏེ་ལོ་3ལས་5ཚུན་ཏེ་ཕོག་ནི་གི་ཉེན་ཁ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་རང་ལུ་ཚོང་ལཱ་གི་ལག་ཁྱེར་འདི་མེད་འབད་བ་ཅིན་ཏེ་ག་ནི་ཡང་མེད་པར་ཏེ་དེ་ནང་ལུ་ང་བཅས་ར་གི་ལཱ་གཡོག་གི་གོ་སྐབས་སྤྲོད་ནི་མི་འོང་ཟེར་ཞུ་ནི་སྦེ་ལགས། དེ་བཟུམ་སྦེ་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་རུང་ཏེ་ཉེས་བྱ་འདི་ཚུ་གནམ་མེད་ས་མེད་སྦོམ་སྦེ་ར་འདུག། ཏེ་ཨ་ནི་འབད་ནི་འདི་གིས་ཏེ་རང་ཚོང་ལཱ་ཅིག་གི་ལག་ཁྱེར་ལེན་ཏེ་གིས་སྦེ་ཟེར་མ་ཤེས། དེ་མེན་མི་གི་ཏེ་རོགས་ལཱ་གཡོག་གསར་བཙུགས་འབད་ནི་འདི་ཏེ་འཛེམ་གནང་དགོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཞིབ་ཆ་ར་ལུ་ལགས། ཏེ་འདི་དང་འདྲཝ་སྦེ་ར་ལགས། ད་ད་རེས་ཏེ་ང་བཅས་ཀྱི་གནད་དོན་འདི་གི་ཐོག་ལུ་མ་བཏུབ་བཏུབ་སྦེ་ཏེ་གྲོས་བསྡུར་གྱི་ཐོག་ལས་འབད་རུང་འདྲ་ཏེ་བརྡ་སྤྲོད་ཀྱི་ཐོག་ལས་འབད་རུང་འདྲ་མི་མང་ལུ་ཏེ་ཁྲེ་ཁྲེ་སྦེ་ར་དེ་སྦེ་ར་ཕུལ་དོ་ལགས། ཕུལཝ་ད་ལུ་ད་ཅི་ག་ར་གིས་ཏེ་མི་མང་ལུ་གསོལ་འདེབས་ཞུ་དོ་བཟུམ་སྦེ་ར་ལགས། ད་འབྲུག་གཞུང་ཟེར་ཡང་ན་གཙུག་སྡེ་རེ་རེ་བཞིན་དུ་ཟེར་ཏེ་བཞག་མ་ད་པར་འབད་ཞིན་ན་མི་ངོ་རང་རང་སོ་སོ་ཕམ་རང་རང་ད་རེ་རེ་བཞིན་དུ་གིས་ར་ད་འདི་ནང་ལུ་འགན་ཁུར་བསྣམས་ཏེ་གིས་སྦེ་ད་གཅིག་མཐུན་གཅིག་སྒྲིལ་གྱི་ཐོག་ལས་མཛད་དཔ་འབད་བ་ཅིན་ཏེ་རྒྱལ་ཁབ་ནང་ལུ་འདི་བཟུམ་སྦེ་ད་སྦེ་མི་ཐོན་འོང་། ཏེ་མ་ཐོན་པའི་སྒང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་བའི་ཞལ་ལས་རྐྱངམ་ཅིག་མེན་པར་ཏེ་དམིགས་ཡུལ་འདི་ཏེ་ངོ་མ་ར་འགྲུབ་ནི་ནང་ལུ་ཁེ་ཕན་བྱུང་། ཨ་ནི་འབདཝ་ལས་བརྟེན་ཏེ་ག་ར་གིས་འདི་ནང་ལུ་རྒྱབ་སྐྱོར་མཛད་གནང་ཞུ་ནི་དང་གཅིག་ཁར་ད་ལས་རིམ་གཟིགས་མི་ཡོངས་ལུ་ཡང་ད་ང་རའི་ཁ་ཐུག་ལས་ད་རེས་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་ཕུལ་ནི་ད་རེས་མཇུག་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་སྒོ་ནོར་ལས་ཁུངས་རྒྱལ་ཡོངས་ཆུ་གནས་ཞིབ་འཚོལ་དང་གོང་འཕེལ་ལྟེ་བ་གིས་གསལ་བསྒྲགས་འབད་མི་ནང་ཉ་གསོ་སྐྱོང་པ་གཉིས་ཀྱིས་གསར་དུ་ཡོདཔ་ལས་ཁྱད་ཚད་ལྡན་པའི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་22ཀྱི་དྲོ་པ་ཆུ་ཚོད་11གི་ནང་འཁོད་དགེ་ལེགས་ཕུག་ཡིག་ཚང་གི་ལས་རིམ་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་སྙན་ཞུ་འབད་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་0662512000གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་ཡིག་འབྲི་མཁོ་ཆས་དང་གཞན་མི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཉིནམ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོ་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་འཕྲིན་ལས་དབང་ཕྱུག་དང་གཅིག་ཁར་02323111དང་ཐད་ཀར་ཨང་102གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཝེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་སེལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་181གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ། ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲི་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1761135དང་776011135དེ་ལས་གློག་འཕྲིན་ཁ་བྱང་འbrukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6་རེས་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5དང་སྐར་མ་30་ཚུན་བ་བི་ས་གི་འཕྲུལ་ཨམ་ཀེ་བི་33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་མདང་ལོག་གཟིམ་དྲག་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་ཞི་གཡོགཔ་11000དེ་ཅིག་བཏོན་བཏང་ནི་མས་ཟེར་བའི་ལོ་རྒྱུས་དར་ཁྱབ་སོང་མི་འདི་མི་བདེན་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་མོན་བྷ་དུར་མོང་སྒར་གྱིས་ཁོ་རའི་ཨམ་སྲུ་བསད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་10གྱི་ཁྲིམས་གཅོད་བཏོན་ཏེ་འདུག། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་འབྲུག་པའི་གི་གནས་རིམ་འདི་ཡར་སེང་སོང་སྟེ་འདུག། ད་གནས་ཚུལ་ཁ་གསལ། བློན་ཆེན་གྱིས་གསུངས་མི་ནང་ཞི་གཡོགཔ་11000དེ་ཅིག་བཏོན་བཏང་ནི་མས་ཟེར་བའི་གི་ལོ་རྒྱུས་དར་ཁྱབ་སོང་མི་འདི་མི་བདེན་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་འབད་བ་ཅིན་མི་སེར་ཨོསི་ཊེ་ལི་ཡ་ལུ་འགྱོ་མི་གི་ཐད་ཁར་ལུ་གཞུང་གི་ཁ་ཐུག་ལས་བཀའ་རྐྱབ་ནི་གི་རྩིས་རྐྱབ་རྐྱབ་ར་མེད་ཟེར་ཨིན་མས། ཏེ་གནད་དོན་འདི་ཡང་བློན་ཆེན་གྱིས་འཕྲལ་ཁམས་ཅིག་ཁར་བུམ་ཐང་དང་ལྷུན་རྩེ་ལུ་གཟིགས་སྐོར་གནང་བར་བྱོན་པའི་སྐབས་གསུངས་ཡོདཔ་ཨིན། བློན་ཆེན་གྱིས་བུམ་ཐང་རྫོང་ཁག་དང་ལུང་ཕྱོགས་ཡིག་ཚང་ཚུ་གི་ལས་བྱེདཔ་ཚུ་དང་གཅིག་ཁར་མཇལ་གནང་བའི་སྐབས་ད་རེས་ཞི་གཡོགཔ་ཚུ་གིས་མ་འོངས་པའི་དོན་ལུ་གྲ་སྒྲིག་འབད་དགོཔ་ཁག་ཆེ་ཟེར་གསུངས་ཡི། 11,000 men out འབད་ནི་ཟེར་མི་འདི་རོང་། ཧེ་མ་བཟུམ་སྦེ་མེན། The middle part is know your responsibility very clearly. Achievement ག་དེ་སྦེ་འོང་དོ་ག་ཧིང་སངས་ས་ཤེས་འབད་དགོ། Communication between you and your boss, you and your subordinate ཧིང་སངས་ས་སྦེ་དགོ་པས། ཨ་ནི་མེད་པ་ཅིན you will be caught at one point in time. Review འོང་, assess འོང་, you will be caught 100%. ད་རུང་བློན་ཆེན་གྱིས་གསུངས་མི་ནང་ད་རེས་ཡིག་ཚང་ལ་ལུ་ཅིག་ནང་ལུ་དགོས་མཁོ་མེད་པའི་ལས་བྱེདཔ་ཚུ་འདུག་ཟེར་ཨིནམ་ད་ལ་ལུ་ཅིག་ནང་ལུ་ལས་བྱེདཔ་མ་ལང་པའི་དཀའ་ངལ་འདུག་ཟེར་ཨིན་མས། དེ་འབདཝ་ལས་ག་དེམ་ཅིག་སྦེ་མི་སྟོབས་མ་ལང་པའི་ཡིག་ཚང་ཚུ་ནང་འོས་འབབ་དང་ལྡན་པའི་ས་སྟོང་རེ་ཐོན་པ་ཅིན་དགོས་མཁོ་མེད་པའི་ལས་བྱེདཔ་ཚུ་གནས་སོར་བཏང་ནི་དང་ཡང་ན་བཏོན་བཏང་དགོཔ་འོང་ཟེར་ཨིན་མས། ག་ཅི་ལོ་མི་བཏུབ་པས་ལོ་ག་ཅི་ཨེཀཊ་ཡོད་ལོ་ཟེར་ག་ནི་མ་བལྟ་བར་བཞག་ཞིནམ་ལས། What do we need? ཨ་ནི་གཟིགས་སྦེ། Then we try to look into the acts. OAG is already instructed, commanded to look into the acts. བཏུབ་ག་ལགས། Ministries 10 དགོ་ག། 10 གིས་ལང་མས་ག། For example, no? Autonomous agency ལེ་ཤ་ཡོད་པ། Autonomous ཟེར་ག་ནི་རང་དབང་ཚད་ཡོད་ཟེར་མས། We don't have to listen to you. ཟེར་ག་ནི་ fragmented more basically. ཨ་ནི་གནམ་མེད་ས་མེད་མི་བཞག་ནི། ད་རུང་བློན་ཆེན་གྱིས་འབད་བ་ཅིན་ད་རེས་ལེགས་བསྒྱུར་འབད་བའི་དུས་ཚོད་ཁར་ལུ་མི་ཚུ་ཨོསི་ཊེ་ལི་ཡ་ལུ་འགྱོ་མི་གི་ཐད་ཁར་ལུ་ཡང་ཚ་གྱང་ཡོད་ཟེར་ཨིན་མས། ཏེ་མར་ཨོསི་ཊེ་ལི་ཡ་འགྱོ་མི་ཚུ་ད་ལྟོ་སེམས་འདི་མི་དགའ་ཡ་ལགས། ཞབས་གནམ་མེད་ས་མེད་ཐུགས་ས་གིས་བཞེས་ཏེ་ཡོད། But yet ཞབས་ཀྱིས་ག་གསུངས་དེས་ཟེར་བ་ཅིན་ལེགས་ཤོམ་མས། ཁོང་ར་གི་ཡོན་ཏན་དང་བསྟུན་ཏེ་རེ་བ་རེ་ཆེ་དང་བསྟུན་ཏེ་མི་གིས་མ་དངུལ་མི་ཐོབ་པས། ཐོབ་ཐབས་མིན་ནུག། རྒྱལ་ཁབ་ལུ་མ་དགའ་བར་འགྱོ་རྩ་ལས་མེན། ཏི་རུ་ལུ་དགའ་སྟེ་འགྱོཝ་མས། ཏི་རུ་ལུ་མ་དགའ་མི་ག་འོང་། ད་more and more མར་འགྱོཝ་ད་ཚ་གྱང་འབག་སྟེ་གིས་སྦེ་མར་གྱི་ཨིན་ཝའི་རོན་མེནཊ་བཟུམ་སྦེ་ནཱ་བཟོ་དགོ་ཟེར། Earning capacity མར་བཟུམ་སྦེ་ནཱ་བཟོ་དགོ། ཨ་ནི་བཟོ་ནི་འདི་གཞུང་གི་འགན་ཐོག་འགན་ཁུར་མ་གཏོགས་ཅིག་མར་འགྱོ་མ་ཆོག་པར་བཞག་ནི་འདི་བཟོ་ནི་འདི་གཞུང་གི་འགན་ཁུར་མེན་ཟེར། ཨིན་རུང་བློན་ཆེན་གྱིས་ད་རེས་སྤྱི་གཡོགཔ་དང་ཞི་གཡོགཔ་དེ་ལས་ལྟ་བཤལ་ལས་སྡེ་ཚུ་ནང་ལུ་ལེགས་བསྒྱུར་འབད་མི་གི་དམིགས་གཏད་གཙོ་བོ་ར་མི་ཚུ་འབྲུག་ལུ་ར་སྡོད་བཅུག་ནི་ནང་ལུ་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་ཁྱབ་ཆེ་གི་གནས་ཚུལ་འདི་ཕུབ་རྒྱལམོ་གིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་གཟའ་མིག་དམར་གྱི་ཚེ་སྐྱེས་ལོ་31ལང་མི་ཕོ་སྐྱེས་ཅིག་གིས་སྐྱེས་ལོ་17ལང་མི་སློབ་ཕྲུག་བུམོ་ཅིག་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོད་པའི་དོགས་པ་ལས་བརྟེན་ཏེ་བཟུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དོགས་པ་ཅན་འདི་གིས་སློབ་ཕྲུག་བུམོ་འདི་མི་སྡེ་བརྡ་བརྒྱུད་ནང་ཆད་པའི་ཤུལ་ན་ཧིང་རྒེད་འོག་ལྟེ་བའི་ལམ་བདའ་སྟེ་སྣུམ་འཁོར་ནང་བཙུགས་འབག་ནུག་ཟེར་ཨིན་མས། ཏེ་ཕྱགས་སྙིགས་བཀོ་སའི་གི་ས་གོ་ནང་ལྷོད་པའི་ཤུལ་ལུ་དོགས་པ་ཅན་འདི་གིས་བུམོ་འདི་ཤ་མུ་སྤོ་ས་ནགས་ཚལ་ནང་འཁྱིད་འགྱོ་བའི་གི་ཤུལ་ལུ་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་ཨིན་མས། ཨིན་རུང་བུམོ་འདི་གིས་ས་གོ་འདི་ནང་ལས་བྱོག་འགྱོ་བའི་ཤུལ་ལུ་གནད་དོན་འདི་གི་སྐོར་ལས་འཁོར་ལམ་གྱི་ལྟག་ལུ་བརྡ་རྐྱབ་སྡོད་མི་ཚུ་ལུ་སྙན་ཞུ་འབད་དེ་འདུག། ཏེ་དེ་གི་ཤུལ་ལས་བརྡ་རྐྱབ་མི་ཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡོདཔ་ད་ད་རེས་དོགས་པ་ཅན་འདི་ཞིབ་དཔྱད་འབད་ནི་གི་དོན་ལས་དོ་དམ་འོག་ལུ་བཞག་སྟེ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གསར་སྤང་ལས་ཨིན་མི་ཕོ་སྐྱེས་ཅིག་གིས་ཁོ་རའི་ཨམ་སྲུ་བསད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་10གྱི་ཁྲིམས་གཅོད་བཏོན་ཏེ་འདུག། དེ་ཡང་ལོ་བཞི་ལྷགཔ་ཅིག་གི་ཧེ་མ་ཐིམ་ཕུག་ལུ་ཉེས་ཅན་ཕོ་སྐྱེས་འདི་གིས་ཁོ་རའི་ཨམ་སྲུ་བསད་དེ་མོ་གི་ཕུངམ་འདི་ཆབ་གསང་གི་བཙོག་རྫས་ཁང་ནང་ལུ་བཀོ་བཏང་ཡོདཔ་ཨིན་མས། ཏེ་དེ་ཁར་ཁོང་བཟའ་ཚང་གཉིསཔོ་འདི་ཐིམ་ཕུག་ལྕང་སྒང་ཁ་ལུ་རོགས་ཀྱི་ཁྱིམ་བལྟ་མི་སྦེ་ལཱ་འབད་སྡོད་ནུག། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་ཉེས་ཅན་མོན་བྷ་དུར་མོང་སྒར་གྱིས་ཁྲིམས་སྲུང་ལུ་ངག་བརྗོད་བྱིན་མི་ནང་བྱ་ངན་འདི་འབད་དེ་ཡོད་པའི་ཁ་གསལ་ནུག་ཟེར་ཨིན་མས། ཏེ་བྱ་ངན་འདི་ཡང་སྤྱི་ལོ་2018ལུ་ཚེ་འདས་ཨམ་སྲུ་འདི་ཆབ་གསང་ནང་ལུ་གོ་ལ་འཁྱུ་སྡོད་པའི་སྐབས་ཉེས་ཅན་ཕོ་སྐྱེས་འདི་ཞག་དག་པ་ཅིག་ཁྱིམ་ནང་མ་འོང་པར་སྡོད་ནི་དེ་གིས་ཁོང་གཉིས་ཀྱི་བར་ན་ཁ་ཤགས་རྐྱབ་ཡོདཔ་ཨིན་མས། ཁོང་གཉིས་གཅིག་གིས་གཅིག་ལུ་ཁ་འཐབ་ཚིག་འཐབ་འབད་སྡོདཔ་ད་ཁོ་ཙིགཔ་ཟ་སྟེ་མོ་ཕུད་བཀོཝ་ད་ཚེ་འདས་འདི་གྱལ་ཐག་རྐྱབ་སྟེ་མགུ་ཏོ་ཆུའི་ཀ་ལི་གུ་ཕོག་ཡོདཔ་སྦེ་བཀོད་ནུག། དེ་ལས་ཨམ་སྲུ་འདི་དྲན་མེད་བརྒྱལ་ཏེ་ཁྲག་མ་ཆད་པར་ཐོན་སྡོད་པའི་བར་ན་ཁོ་གིས་འབྲུག་སླར་འབྱུང་གློག་མེ་ལས་འཛིན་ཡིག་ཚང་གི་འཛུལ་སྒོ་བསྡམ་པར་སོང་ཡོདཔ་ཨིནམ་ད་དེ་སྒང་ཁོང་གནས་ཚང་གཉིས་བཅང་སྒང་ཁར་འབྲུག་སླར་འབྱུང་གློག་མེ་ལས་འཛིན་ཡིག་ཚང་གི་སྦོ་ལོགས་ཁར་སྡོད་དོ་ཡོདཔ་ཨིན་མས། ཏེ་ཁོ་འཛུལ་སྒོ་བསྡམས་ཏེ་ལོག་འོང་པའི་སྒང་ལས་ཨམ་སྲུ་འདི་ཤི་སྟེ་ཡོདཔ་སྦེ་མཐོང་པའི་ཤུལ་མ་ཉེས་ཅན་ཕོ་སྐྱེས་འདི་གིས་མོ་གི་ཕུངམ་འདི་ཆབ་གསང་གི་བཙོག་རྫས་ནང་ལུ་བཀོ་ཡོདཔ་ཨིན་མས། དེ་ལས་ཉིནམ་གཉིས་འགྱོ་བའི་ཤུལ་ལུ་ཕོ་སྐྱེས་འདི་གིས་ཁྲིམས་སྲུང་འགག་སྡེ་ལུ་ཁོ་གིས་ཨམ་སྲུ་འདི་བྱང་ཡོདཔ་སྦེ་སྙན་ཞུ་འབད་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་མོ་གི་ཕུངམ་འདི་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཆབ་གསང་གི་བཙོག་རྫས་སེལ་བའི་སྐབས་མཐོང་ནུག་ཟེར་ཨིན་མས། དེ་གིས་སྦེ་ཁྲིམས་སྲུང་འགག་སྡེ་གིས་ཕོ་སྐྱེས་འདི་དུས་ཅི་སྤྱི་ཟླ་གསུམ་པའི་ནང་ལུ་འཛིན་བཟུང་འབད་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་དང་བླངས་རྟོག་མེད་གདོང་ཐུག་གི་ཉེས་འགེལ་འདི་དབྱེ་རིམ་གཉིས་པའི་ཉེས་ཁྲིམས་བཙོན་ཁྲིམས་ལོ་9ལས་15ཚུན་ཕོག་ཟེར་བཀོད་དེ་འདུག། ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་འདི་ལུ་ཨ་ལུ་གཉིས་ལུ་གུས་འདུད་དང་ཨམ་སྲུ་འདི་གི་དགེ་རྩ་གི་ཟད་འགྲོ་ཚུ་བསྡོམས་ཏེ་དངུལ་ཀྲམ་འབུམ་ལྔ་མ་ལངམ་ཅིག་སྤྲོད་དགོཔ་ཨིན་མས། ཏེ་གུས་འདུད་ཚུ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཉིནམ་10གྱི་ནང་འཁོད་སྤྲོད་དགོཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གཞལམ་སྒང་རྫོང་ཁག་ནང་སྐོར་རྒེད་འོག་གི་མི་སེར་ཚུ་སྦུ་ལི་ལུ་ལྷོད་པའི་སྦུར་སྒང་ཆུ་ལུ་ཏེ་གློག་ཤུགས་མེ་ག་ཝཊ་54འབད་མི་གློག་མེ་ལས་འགུལ་རྐྱབ་ནི་འགོ་བཙུགས་མི་ལུ་བལྟ་སྟེ་སེམས་དགའ་སྟེ་འདུག། དེ་ཡང་མི་སྡེ་ནང་ལུ་འདས་པའི་ལོ་ལེ་ཤ་ཅིག་གི་རིང་གོང་འཕེལ་གྱི་ལས་སྣ་སྦོམ་ཚུ་འགོ་འདྲེན་འཐབ་འཐབ་ར་མེདཔ་ལས་ལས་འགུལ་འདི་མི་སེར་ཚུ་ལུ་འོང་འབབ་བཟོ་ནི་གི་གོ་སྐབས་ཅིག་སྦེ་ཐོན་ཏེ་ཡོདཔ་ཨིན་མས། ཏེ་ལས་འགུལ་འདི་འདས་པའི་ཟླཝ་ནང་ལུ་རྐྱབ་ནི་འགོ་བཙུགས་མི་དང་བསྟུན་ས་གནས་ཀྱི་མི་ཚུ་ལུ་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ལུ་ལྷན་ཐབས་བྱུང་སྟེ་འདུག། གློག་མེ་ལས་འགུལ་རྐྱབ་མི་དེ་གིས་ཉེ་འདབས་ཀྱི་མི་སྡེ་ཚུ་ནང་མི་མང་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་ནི་ནང་ཕན་ཐོགས་བྱུང་སྟེ་འདུག། དེ་བཟུམ་སྦེ་སྦུར་སྒང་ཆུ་གློག་མེ་ལས་འགུལ་གྱི་ས་གོ་ནང་གློག་མེ་འཕྲུལ་ཁང་ཁ་ཐུག་འགྱོ་ནི་གི་དོན་ལུ་ཀི་ལོ་མི་ཊར་11འབད་མི་འཁོར་ལམ་ཅིག་ཡང་སེལ་བའི་བསྒང་ར་ཡོདཔ་ཨིན་མས། ད་རུང་ལས་འགུལ་དེ་གིས་སྦུ་ལི་དང་ཉ་མཁར་དེ་ལས་ཚལ་དང་གི་མི་སེར་ཚུ་ལུ་འོང་འབབ་བཟོ་ནི་གི་གོ་སྐབས་ཐོབ་སྟེ་སྦེ་འདུག། ཏེ་ཨ་རྟག་འབད་བ་ཅིན་མི་སེར་ཚུ་གིས་འཚོ་བ་སྐྱོང་ནི་གི་དོན་ལུ་སོ་ནམ་གྱི་ལཱ་ལུ་རེ་དགོ་དོ་ཡོདཔ་ཨིན་མས། མ་སེལ་བ་ཅིན་མ་ད་ད་སེ་ཨ་ནི་ཚུ་འདི་ཏེ་སྐབས་ཐོན་མས་ལགས་ནཱ་ལས། སེམས་དགའ་ཡི་ལགས། འདི་ནང་ལས་མ་ད་ནི་ག་རི་ལམ་མ་ནི་མེ་ཐེ་མ་ཐེ་ཁ་ཨ་ནི་འབདཝ་ད་འདི་ཨ་ཙི་ཙི། ཨ་བཟུམ་པྲོ་ཇེཀཊ་ཅིག་འགོ་བཙུགས་འབདཝ་ད་ལུ་འདི་ཏེ་ང་ར་གིས་གནམ་མེད་ས་མེད་དཔའ་ཉམས་བསྟན་ཏེ་ཡོད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་གོ་སྐབས་ཅིག་ཨིན་པས་ཟེར་མནོ་སྦེ་ད་གོ་སྐབས་ལེན་ནི་གི་གནམ་མེད་ས་མེད་རྩ་ལངས་ཏེ་ཡོད་ཟེར་ཞུ་ནི་ལགས། ད་ག་རི་གིས་ཡང་ཕན་ཐོགས་ནི་མས། ད་མི་གི་ལཱ་ཡང་ཕན་ཐོགས་ནི་མས་ལགས། འདི་གིས་འདི་གཉིས་ཆ་ར་ཕན་ཐོགས་ནི་མས་ཟེར་དེ་སྦེ་ར་མནོཝ་མས་ལགས་ང་བཅས་ཀྱིས། ཏེ་ཨ་ལུ་ཚུ་ལཱ་མེད་མི་འདི་ནང་གནམ་མེད་ས་མེད་ཧོ་ད་མོ་ད་ལཱ་མེད་མི་ལེ་ཤ་ཐོན་མི་འདུག། འདི་ཚུ་ནི་ཕན་ཐོགས་ཕན་ཐོགས་གེ་མི་སེར་ལུ་འདི་གནམ་མེད་ས་མེད་འདི་ད་སྦུ་ལི་འདི་ཕར་ར་ཤར་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་ཕན་སྦོམ་ཐོགས་ནི་མས་ཟེར་ཞུ་ནི་ཨིན་ལགས། ད་རེས་ལས་འགུལ་འདི་གིས་ས་གནས་ཀྱི་མི་15ལུ་ལཱ་གཡོག་གི་གོ་སྐབས་བྱིན་ཏེ་ཡོདཔ་མ་ཚད་ད་རུང་ཡང་བཙུགས་ཚུགས་པའི་རེ་བ་འདུག། ཏེ་སྦུ་ལི་ཆུ་ཟེར་སླབ་མི་སྦུར་སྒང་ཆུ་འདི་སྦུ་ལི་གཡུས་ཚན་གྱི་འོག་ལུ་ཀི་ལོ་མི་ཊར་11དེ་ཅིག་གི་ས་ཁར་ཨིནམ་ད་ཆུ་འདི་ཡང་ཚལ་དང་དང་སྦུ་ལི་དེ་ལས་ཉ་མཁར་གཡུས་ཚན་ཚུ་བརྒྱུད་དེ་འབབ་དོ་ཡོདཔ་ཨིན་མས། དངུལ་ཀྲམ་ས་ཡ་100མ་ལངམ་ཅིག་གནས་པའི་གློག་མེ་ལས་འགུལ་འདི་བཟོ་སྐྲུན་གོང་འཕེལ་ལས་འཛིན་གྱིས་རྐྱབ་དོ་ཡོདཔ་ད་ལས་འགུལ་འདི་ཡང་སྤྱི་ལོ་2024ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཏེ་སྦུར་སྒང་ཆུ་གློག་མེ་ལས་འགུལ་འདི་འབྲུག་སླར་འབྱུང་གློག་མེ་ལས་འཛིན་གྱིས་ནུས་ཤུགས་ཉེན་སྲུང་གི་དོན་ལས་གློག་མེ་ལས་འགུལ་ཆུང་བ་ཚུ་རྐྱབ་ནི་སྦེ་ཡོད་མི་ཚུ་གི་གྲས་ལས་གཅིག་ཨིན་མས། དེ་བཟུམ་གྱི་ལས་འགུལ་ཅིག་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་ལྷུན་རྩེ་ཡུངས་ཀྱི་ཆུ་ལུ་རྐྱབ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ཡུངས་ཀྱི་ཆུ་གློག་མེ་ལས་འགུལ་བཟུམ་སྦེ་ར་སྦུར་སྒང་ཆུ་གློག་མེ་ལས་འགུལ་གྱིས་ཡང་རྫོང་ཁག་མང་སུ་ཅིག་དང་ལས་སྣ་མང་སུ་ཅིག་ལུ་ལང་ཚུགས་པའི་གློག་ཤུགས་བཏོན་ཚུགས་ནི་ཨིན་མས། ད་རེས་གཞལམ་སྒང་རྫོང་ཁག་གིས་གློག་ཤུགས་མེ་ག་ཝཊ་3མ་ལངམ་ཅིག་ལས་བརྒལ་མི་སྤྱོད་དོ་ཡོདཔ་ད་དེ་ཡང་ཀུ་རི་ཆུ་གློག་མེ་ལས་འགུལ་ནང་ལས་བཀྲམ་སྤེལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དར་དཀར་ན་རྫོང་ཁག་བཀྲ་ཤིས་སྟེང་རྒེད་འོག་ནོར་བུ་གླིང་གཡུས་ཚན་ནང་ལུ་ཞིང་ལཱ་འབད་མི་ཚུ་གིས་ད་ལས་ཕར་ཚོད་བསྲེ་གི་ལཱ་ཚུ་ཏེ་བྱ་རྒྱུ་མེད་པར་རྒྱ་སྦོམ་སྦེ་ར་འབད་ཚུགས་ནི་ཨིན་མས། དེ་བཞིན་གཡུས་ཚན་འདི་སྲིད་གྲོས་གནས་སྟངས་དང་ལྡན་པའི་གི་ས་གོ་ཅིག་ནང་ཆགས་ཏེ་ཡོདཔ་ཨིན་རུང་ཞིང་ཆུ་ལངམ་སྦེ་མེད་མི་ལུ་བརྟེན་མི་ཚུ་གིས་ལོ་ཐོག་གི་ལཱ་ཚུ་འབད་མ་ཚུགས་པར་འདུག། ཏེ་གཡུས་ཚན་འདི་ཡང་བཀྲ་ཤིས་སྟེང་རྒེད་འོག་ལྟེ་བ་ལས་སྣུམ་འཁོར་ནང་ལུ་དུས་ཡུན་སྐར་མ་40དེ་ཅིག་འགྱོ་དགོ་པའི་ས་ཁར་ལུ་ཆགས་ཡོདཔ་ཨིན་མས། ཧེ་མ་ལོ་ཐོག་མ་ཟེར་སླབ་མི་ནོར་བུ་གླིང་གཡུས་ཁའི་མི་ཚུ་གི་འཚོ་བ་འདི་སོ་ནམ་ལུ་བརྟེན་ཏེ་སྐྱོང་དོ་ཡོདཔ་ཨིན་པས། ཨིན་རུང་ཞིང་ཆུ་མ་ལང་པའི་དཀའ་ངལ་ལས་བརྟེན་ཏེ་ཁྱིམ་གུང་པ་30དེ་ཅིག་གིས་ཁོང་རའི་ས་གཞི་ཚུ་བཟའ་སྤྱོད་འབད་མ་ཚུགས་པར་འདུག། དུས་ཅི་ཚུན་ཚོད་མི་སེར་ཚུ་གིས་ཚོད་བསྲེ་གི་ལཱ་ཆུང་ཀུ་རེ་འབད་ནི་གི་དོན་ལས་ཆར་ཆུ་ལུ་རེ་དགོཔ་ཐོན་ནུག། མི་སེར་ཚུ་གིས་ཞིང་ཆུ་ལངམ་སྦེ་དགོ་པའི་སྐོར་ལས་རྒེད་འོག་བདག་སྐྱོང་ལུ་ཞུ་བ་འབད་དེ་ར་ཡོད་རུང་རྒེད་འོག་གི་གོང་འཕེལ་འཆར་གཞི་ནང་མ་ཚུད་པར་ལུས་སོཔ་ཨིན་པས། ཨིན་རུང་སོ་སའི་ཊི་སུའི་ཛར་ལེནཌ་བྷུ་ཊཱན་ཟེར་མི་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་ཞིང་ཆུ་བཏོན་ཏེ་ཡོདཔ་ལས་ས་ཞིང་ཨེ་ཀར་70ལྷགཔ་ཅིག་ནང་ལུ་ཞིང་ཆུ་བཀྲམ་སྤེལ་འབད་ཚུགས་ཏེ་འདུག། सब्जीको नाम गरेर अहिले रिजर्भ ट्याङ्की बनाएर हामीले अब दियो। ཞིང་ཆུ་ཐོབ་སྟེ་ཡོདཔ་ལས་ཚོད་བསྲེ་གི་ལཱ་ཚུ་འབད་ཚུགས་ནི་མས། ཏེ་ཚོད་བསྲེ་གི་ལཱ་ཚུ་རྒྱ་སྦོམ་སྦེ་འབད་ཚུགས་པའི་རེ་བ་ཡོད། पनि हामी त्यो पानी त्यहाँ ट्याङ्कीदेखि लगाउने हौँ। हाम्रो दसौँ सूर्यमान एनसीले दिनुभएकोमा धेरै फाइदा भएको छ। རྒྱལ་ཡོངས་ཚོགས་སྡེའི་འཐུས་མི་སུ་ཇཱ་མཱན་ཐ་པ་གིས་མ་དངུལ་རྒྱབ་སྐྱོར་འཚོལ་གནང་མི་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད། ད་རེས་ཞིང་ཆུ་ལངམ་སྦེ་ར་ཡོདཔ་ལས་ལཱ་ཁག་བཏང་དགོཔ་མི་ཐོན། छोडेर टाढो पानी बोक्न जानु परेन। ཞིང་ཆུ་འདི་འཐུང་ནི་གི་དོན་ལས་ཡང་ལག་ལེན་འཐབ་བཏུབ་ནི་ཨིན་པས། 3 महिना जस्तो चाहिँ हामीले मार्च, अप्रेल, मे। སྤྱི་ཟླ་གསུམ་པའི་ནང་ལས་ལྔ་པ་ཚུན་ཚོད་འཐུང་ཆུ་མ་ལང་པའི་དཀའ་ངལ་ཐོན་ནི་ཡོད། དེ་འབདཝ་ལས་ང་བཅས་ཀྱིས་ཞིང་ཆུ་འདི་འཐུང་ཆུའི་ཆུ་མཛོད་ཁང་དང་གཅིག་ཁར་ཐོན་ནི་གི་འཆར་གཞི་ཡོད། हामी त्यहीँबाट खाने हामीले प्लान गर्दैछौँ। ནོར་བུ་གླིང་འདི་ད་མ་པ་ལས་མཐའ་མཇུག་གི་གཡུས་ཅིག་ཨིན་ལགས། ཧེ་མ་ལས་ད་ག་ནི་ཡང་མེདཔ་སྦེ་མེན་པ་ལགས། ཀི་ལོ་མི་ཊར་30ཅིག་ཁུ་ཆ་ནང་འབག་སྦེ་ཨ་ནི་སྦེ་འགྱོ་དགོ་ལགས། ཧེ་མ་འབད་བ་ཅིན་ཏེ། ཏེ་ད་ལྟོ་འབད་བ་ཅིན་ཏེ་ཨ་ཙི་རེ་ཡར་རྒྱས་ཡང་འགྱོ་ཡི་ཟེར་ཞུ་ནི་ལགས། ད་རེས་གཡུས་ཚན་འདི་ནང་ལུ་ཞིང་ཆུ་ལངམ་སྦེ་ར་ཐོབ་སྟེ་ཡོདཔ་ལས་མི་ཚུ་གིས་སྤྱི་ལོ་2011ལུ་བསལ་ཏེ་ཡོད་མི་སོ་ནམ་ཞིང་ལམ་འདི་ཡང་ལེགས་ཤོམ་སྦེ་ར་གཡོག་བཀོལ་ཚུགས་ནི་ཨིནམ་ད་ཁོང་ཆ་ཁྱབ་ཀྱིས་སོ་ནམ་གྱི་ཐོན་སྐྱེད་ཚུ་ཡང་ཁྲོམ་ཁ་ལས་ཕར་འཇམ་ཏོང་ཏོ་སྦེ་བསྐྱལ་ཚུགས་ནི་ཨིན་པས། དར་དཀར་ན་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། ཐིམ་ཕུག་སོ་ནམ་ཚོང་ཁྲོམ་ཧུག་ལུ་ཝང་ཆུ་གིས་འཐམ་ད་སྟེ་མི་ལམ་ཅིག་བསད་ཡོད་མི་འདི་ད་རེས་སྒོ་འབྱེད་འབད་ཡི། ཏེ་མི་ལམ་འདི་ཡང་བཀྲ་ཤིས་ཆོས་རྫོང་ལྡུམ་ར་ལས་འགུལ་གྱིས་བསད་ཡོདཔ་ད་དེ་ཡང་མི་མང་གི་དོན་ལས་སྔོ་ལྗང་གི་ས་གོ་བཟོ་ནི་དང་བཀྲ་ཤིས་ཆོས་རྫོང་གི་མཐའ་འཁོར་འདི་མེ་ཏོག་ལྡུམ་ར་བཟོ་ནི་གི་ལས་འགུལ་གྱི་ཆ་ཤས་ཅིག་ཨིན་མས། མི་ལམ་འདི་ཡང་རྒྱ་འཁོར་སོ་ནམ་ཁྲོམ་ཁ་ལས་བདེ་ཆེན་ཟམ་གྱི་བར་ན་བསལ་ཏེ་ཡོདཔ་ད་ཀི་ལོ་མི་ཊར་2མ་ལངམ་ཅིག་ཡོད་མི་ལམ་འདི་བདའ་སྟེ་འགྱོ་བའི་སྐབས་འཁོར་ལམ་སྐེད་པ་བཏོག་སྟེ་འགྱོ་དགོཔ་མེདཔ་ཨིན་མས། ད་རུང་མི་ལམ་འདི་བདའ་སྟེ་ངལ་འཚོ་སའི་ས་གོ་དང་ལྡུམ་ར་ཆུང་ཀུ་ཚུ་བཟོ་སྟེ་ཡོདཔ་མ་ཚད་ཆུ་འཐུང་ནི་གི་ཕིལ་ཊར་ཚུ་ཡང་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་ལས་འགུལ་འདི་གིས་མེ་ཏོག་གི་ལྡུམ་ར་ལེ་ཤ་ཅིག་ར་བཟོ་མི་དང་གཅིག་ཁར་སོ་ནམ་ཚོང་ཁྲོམ་ཁ་ལུ་གླིང་ག་ཡང་བཟོ་སྟེ་སྦེ་འདུག། དེ་བཟུམ་སྦེ་ཟི་ལི་ཁ་ལུ་ཨེ་ཏོ་མེ་ཏོག་གི་ལྡུམ་ར་དང་སྤང་ཐང་དེ་ལས་རྫོང་གི་མཐའ་འཁོར་ལས་ཕར་མེ་ཏོག་གི་ལྡུམ་ར་ཚུ་ཡང་བཟོ་སྟེ་ཡོདཔ་ཨིན་མས། ཏེ་ལས་འགུལ་འདི་གིས་སྦེ་ད་ལས་ཕར་ཐིམ་ཕུག་ལུ་སྡོད་མི་ཚུ་གིས་མི་ལམ་བདའ་སྟེ་ལུས་སྦྱོང་དང་འདྲཝ་སྦེ་ཁམས་སངས་འགྱོ་ནི་ནང་སེམས་ཤུགས་འབྱུང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། མི་གི་རྒྱུད་ལུ་སེམས་ཤུགས་དང་རིག་རྩལ་འདི་ར་ཡོད་པ་ཅིན་རྩིས་རིག་ནང་ལུ་འབད་མ་ཚུགསཔ་ཅིག་ག་ནི་ཡང་མེདཔ་ཨིན་མས། ཏེ་དེ་ཡང་བསམ་རྩེ་བསྟན་འབྲུག་སློབ་གྲྭ་ལྟེ་བ་ནང་ལས་སློབ་རིམ་12པའི་སློབ་ཕྲུག་ཨ་མིར་རའི་འདི་ལགཔ་གཡསཔ་འདི་མེད་དེ་ར་འབད་རུང་ཁོ་གིས་ད་རེས་རྐང་རྩེད་འགྲན་བསྡུར་འབད་ས་ལུ་ལེགས་ཤོམ་སྦེ་ར་རྩེད་འགྲན་འབད་ས་མཐོང་ཚུགས་པས། སྐྱེས་ལོ་22ལང་མི་ཨ་མིར་རའི་ཁོ་ར་དབང་པོ་སྐྱོན་ཅན་ཨིན་དེ་ར་འབད་རུང་ཁོ་གིས་ཁོ་རའི་གནས་སྟངས་ལུ་བལྟ་སྟེ་ཞེན་པ་མ་ལོག་པར་གཞན་མི་ཆ་རོགས་ཚུ་དང་འདྲ་མཉམ་སྦེ་ར་སྡོད་ས་མཐོང་ཚུགས་པས། ཏེ་ད་རེས་ཁོ་གིས་བསམ་རྩེ་རྫོང་ཁག་དང་འབྲིང་རིམ་སློབ་གྲྭ་གོང་མ་ཚུ་གི་རྐང་རྩེད་ཀྱི་མཐའ་དཔྱད་འགྲན་བསྡུར་འབད་ས་ལུ་ཁོ་རའི་སློབ་གྲྭ་གི་ཁ་ཐུག་ལས་གྲལ་ཁར་གཏོགས་ཏེ་སྦེ་འདུག། ཨ་མིར་གྱིས་རྩེད་འགྲན་འགོ་བཙུགས་པའི་སྒང་ལས་ར་ཁོ་རའི་བྱམས་ཆེ་དང་གཅིག་ཁར་དོ་འགྲན་འབད་དེ་ར་ཁོ་རའི་ཆ་རོགས་ཚུ་ལུ་གོལ་བཙུགས་ནི་ནང་རྩ་འགེངས་ཏེ་རྩེདཔ་ཨིན་མས། དེ་བཟུམ་སྦེ་ཁོ་གི་ཆ་རོགས་ཚུ་གིས་ཡང་རྩ་འགེངས་ཏེ་རྩེད་འགྲན་འབད་བའི་ཤུལ་གོལ་4དང་1སྦེ་བསམ་རྩེ་རྫོང་ཁག་ནང་ལས་རྒྱལ་ཁ་ཐོབ་ཡོདཔ་ཨིན། ཏེ་ཨ་མིར་གྱི་བཟའ་ཚང་ནང་ཨ་ལུ་ཁོ་ར་གཅིག་ལས་བརྒལ་མེདཔ་ད་ཁོ་གི་ལགཔ་འདི་ཡང་སྤྱི་ལོ་2006ལུ་ཁོ་རའི་གཡུས་ཁ་ལུ་ཐུག་རྐྱེན་བྱུང་བའི་ཤུལ་སྐྱོན་ཕོག་ཡོདཔ་སྦེ་བཤད་ཅི། Electric pole woman sir, ana thoka zibe sir, botar joni be sir, ngai ana tarna sir lab zi, lab zi bala sir. Ani zumbe sir nga, tele 3 days na samsi sir nga, na back na sir. Ani time na di sir nga, already sir, Thimphu hospital hinu. ད་རུང་ཨ་མིར་ཁོ་ར་རྐང་རྩེད་ལུ་དགའ་མི་ཅིག་འབདཝ་ལས་ཁོ་གིས་སློབ་རིམ་ཆུང་བ་ལས་ད་ལྟོ་ཚུན་ཚོད་ར་སློབ་གྲྭའི་རྐང་རྩེད་སྡེ་ཚན་ཚུ་ནང་ལུ་རྐང་རྩེད་སྦེ་གྲལ་ཁར་གཏོགས་ནུག། འགོ་དང་པ་ར་སར་ང་ཅེཀ་ད་འདི་སར་ང་བཅས་ར་ནར་སབ་ཐོབ་ཅི་ལགས་སར། ཏེ་ཨ་ནཱ་ང་བཅས་ར་ནར་སབ་ཐོབ་ད་ཨ་ནི་ཊైམ་ནང་སར་ང་བེསཊ་པླེ་ཡར་ར་ཐོབ་ཅི་ལགས་སར། ཏེ་ཨ་ནཱ་ བེསཊ་པི་ལེ་ཡར་ཐོབ་པས་སར། ང་ཨ་ནཱ་ལས་སེམས་དགའ་སྦེ་སར། ཧེང་སྐལ་ང་ཕྱག་འགན་སྦེ་སྡོད་ལགས། ཏེ་ཁོ་གི་རྐང་རྩེད་རྩེད་ཐངས་ལུ་ཁོ་རའི་ཆ་རོགས་དང་རྐང་རྩེད་ཀྱི་སློབ་སྟོན་པ་དེ་བཟུམ་སྦེ་གཞན་མི་ག་ར་ངལ་རངས་དོ་ཡོདཔ་མ་ཚད་ཁོ་གིས་གཞན་མི་ཚུ་ལུ་ཡང་རྐང་རྩེད་ནང་གྲལ་ཁར་གཏོགས་བཅུག་ནི་ནང་སེམས་ཤུགས་བསྐྱེད་བཅུག་མི་ཅིག་ཨིན་ཟེར་བཤད་ཅི། ཧེ་མ་ལས་ར་ང་ལེགས་ཤོམ་འོང་ཤིག་ཀི་ལཱསི་7ལས་ར་ཕར་ད་ལྟོ་ཨིན། ཏེ་དེ་སྒང་ལས་ར་ཁོ་ཕུཊ་བོལ་འདི་གནམ་མེད་ས་མེད་ལེགས་ཤོམ་རྐྱབ་ཨིན་ཟེར། ད་ལྟོ་ཡང་ལེགས་ཤོམ་ར་རྐྱབ་ཨིན། ཏེ་ཁོ་ལུ་ད་ཕྲང་སླབ་པ་ཅིན་ད་ཁོ་ལུ་ལྟེ་བ་ཆ་ཆ་ཡང་མེད་ཟེར། ཁོ་གི་ཁོ་འདི་ཕར་གྱི་ད་ཕུཊ་བོལ་གྱི་རོལ་མོ་ཌེལ་བཟུམ་སྦེ་ར་ཨིན་ཟེར། If he is not available in next game, ཁོ་མེད་པ་ཅིན་ང་བཅས་ཕམ་ཕམ་སྨོ། སྡེ་ཚན་ནང་ལུ་ཁག་ཆེ་ཤོས་ཅིག་འདི་མཉམ་འབྲེལ་འབད་དགོཔ་འདི་ཨིནམ་ད་འདི་ཚུ་ཁོ་གི་ཁ་ཐུག་ལས་རྒྱབ་སྐྱོར་མ་ཐོབ་བཏུབ་པས། དེ་གིས་སྦེ་ང་བཅས་རའི་སྡེ་ཚན་ནང་ལུ་ང་གིས་ཁོ་རྐང་རྩེདཔ་དྲག་ཤོས་ཅིག་སྦེ་བརྩི་དོ། I would like to say that he is my best player, sir. He's one of the player who is ཁོ་ང་བཅས་ཀྱི་དཔེ་ལྟ་ས་ཅིག་སྦེ་ཆ་བཞག་དོ། ཏེ་ཁོ་གིས་ང་བཅས་ལུ་རྐང་རྩེད་ནང་སེམས་ཤུགས་བསྐྱེད་བཅུག་དོ་ཡོདཔ་མ་ཚད་ཁོ་ལས་རིག་རྩལ་ཡང་ལེ་ཤ་ཅིག་ར་ལྷབ་ཚུགས་པས། So how to play, and we learn from him by watching his play. ཨ་མིར་ཁོ་ར་གཟུགས་ཀྱི་ཡན་ལག་མ་ཚང་རུང་ཁོ་གིས་མཇུག་ལས་མཇུག་ཚུ་གི་འཆར་གཞི་ཡང་ཡོད་ཟེར་བཤད་ཅི། ཧེ་མ་ཆུང་ཀུ་སྒང་ལས་ར་སར་མནོ་བསམ་འདི་བཏང་སྟེ་ལགས་སར། ང་སར་ཀི་ལཱསི་12ཚར་སྦེ་སར་ཀ་ལབ་ཅིག་ནང་འབད་རུང་སར་ནེ་ཤ་ནཱལ་ཊིམ་ནང་འབད་རུང་སར་ཆ་ཅིག་ཅིག་སར་འཛུལ་སྦེ་སར་ང་བཅས་ཀྱི་སར་འབྲུག་གི་མིང་འདི་སར་ཊོཔ་ནང་བཀལ་ནི་ཟེར་མནོ་བསམ་བཏང་སྟེ་ཨིན་ལགས་སར། ཏེ་ད་ལས་ཕར་བསམ་རྩེ་རྫོང་ཁག་ནང་ལས་ཨང་དང་པ་འདི་བསྟན་འབྲུག་སློབ་གྲྭ་ལྟེ་བ་གིས་ཐོབ་སྟེ་ཡོདཔ་ལས་ད་ལས་ཕར་ཨ་མིར་དང་ཁོ་གི་སྡེ་ཚན་གྱི་ཆ་རོགས་ཚུ་གིས་རྒྱལ་ཡོངས་གནས་ཚད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་གི་འགྲན་བསྡུར་ནང་དོ་འགྲན་ལེགས་ཤོམ་སྦེ་འབད་ནི་གི་དམིགས་གཏད་བསྐྱེད་དེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་གར་ཅེ་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་གྱིས་ཀོང་གོ་གི་སྡེ་ཚན་ལས་རྒྱལ་ཁ་ཐོབ་པའི་ཤུལ་ལུ་འབྲུག་པའི་གནས་རིམ་འདི་ཧེ་མ་183ནང་འབད་ས་ལས་ཏེ་ད་རེས་178ལུ་ཡར་སེང་སོང་སྟེ་འདུག། ཏེ་འགྲན་བསྡུར་འདི་ནང་ལས་འབྲུག་པའི་སྡེ་ཚན་གྱིས་ཁ་ཙ་རྒྱལ་ཁ་ཐོབ་མི་འདི་འགོ་དང་པ་ཨིན་མས། དེ་དང་གཅིག་ཁར་གཟའ་མིག་དམར་གྱི་ཚེ་ཨམ་སྲུའི་སྡེ་ཚན་གྱིས་སི་ཤེལ་སི་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་རུང་ཁ་ཙ་ལི་སོ་ཊོ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་ཅེསི་ཚོགས་པ་དང་འཁྲིལ་བ་ཅིན་འབྲུག་པའི་སྡེ་ཚན་དང་ཨམ་སྲུའི་སྡེ་ཚན་གཉིས་ཆ་ར་གིས་ཨོ་ལིམ་པིག་གི་འགྲན་བསྡུར་ནང་ལུ་ད་རེས་འགོ་དང་པ་དོ་འགྲན་འབད་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་རྩེད་འགྲན་ཚུ་རེ་བ་བསྐྱེད་མི་ལས་ལྷག་སྟེ་འབད་ཚུགས་ཏེ་ཡོད་ཟེར་བཤད་ཅི། ཏེ་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་རྒྱལ་ཁབ་187གིས་དོ་འགྲན་འབད་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་ལུ་ཟླཝ་དྲུག་ལས་ལོ་5ཚུན་འབད་མི་ཉེན་ཁ་ཆེ་བའི་ཨ་ལོ་ཚུ་ལུ་མོ་ཌར་ན་གི་སྨན་ཁབ་བཙུགས་ཆོག་པའི་གི་གནང་བ་བྱིན་ཏེ་འདུག། ཨིན་རུང་གསོ་བའི་དབང་འཛིན་ཚུ་གིས་སྨན་ཁབ་དེ་སྐྱེས་ལོ་5མན་ཆད་འབད་མི་ཨ་ལོ་ག་ར་ལུ་བཙུགས་ཆོག་པའི་གནང་བ་མི་བྱིན་ནི་སྦེ་ཐག་བཅད་དེ་ཡོདཔ་ཨིན་མས། ཟླཝ་དྲུག་ལས་སྐྱེས་ལོ་6ཚུན་འབད་མི་དོན་ཧིང་དང་གློ་གི་ནད་གཞི་དེ་ལས་གུ་རམ་དང་རྩ་སྐོམ་ནད་དེ་བཟུམ་སྦེ་རྩ་ཁམས་དང་འབྲེལ་བའི་ནད་གཞི་ཡོད་མི་ཨ་ལོ་ཚུ་ལུ་ཤུལ་མའི་ཟླཝ་གི་སྤྱི་ཚེས་7ལས་མོ་ཌར་ན་གི་སྨན་ཁབ་འདི་རྐྱབ་ནི་ཨིན་མས། ཏེ་གསོ་བའི་བློན་པོ་གིས་སླབ་མི་ནང་ཨོསི་ཊེ་ལི་ཡ་གི་ཁྱད་རིག་བསླབ་སྟོན་སྡེ་ཚན་གྱིས་ལོ་ཚད་འདི་ཁར་འབད་མི་ཉེན་ཁ་ཆེ་བའི་ཨ་ལོ་ཚུ་ལུ་མོ་ཌར་ན་གི་སྨན་ཁབ་རྐྱབ་དགོ་པའི་རྒྱབ་སྣོན་འབད་མི་འདི་གཞུང་གི་ཁ་ཐུག་ལས་ངོས་ལེན་འབད་དེ་ཡོད་ཟེར་ཨིན་མས། ད་རུང་ཁོ་གིས་བཤད་མི་ནང་ཨ་ལོ་70000དེ་ཅིག་ལུ་ཁབ་ཐེངས་གཉིས་རེ་རྐྱབ་ཚུགས་པའི་རེ་བ་ཡོད་ཟེར་ཨིནམ་ད་དེ་ཡང་ཁབ་ཐེངས་གཉིས་པ་འདི་དང་པ་འདི་རྐྱབ་སྟེ་བདུན་ཕྲག་བརྒྱད་ཀྱི་རྒྱབ་ལས་རྐྱབ་ནི་ཨིན་མས། ཏེ་གསོ་བའི་བློན་པོ་གིས་བཀོད་མི་ནང་ཨ་ལོ་ཚུ་གི་དོན་ལས་མོ་ཌར་ན་གི་སྨན་ཁབ་50000དེ་ཅིག་ཨོསི་ཊེ་ལི་ཡ་ལུ་ལྷོད་ནི་སྦེ་ཡོདཔ་མ་ཚད་ད་རུང་སྨན་ཁབ་འབུམ་ཕྱེད་དང་གསུམ་འདི་ཤུལ་མའི་ཟླ་མཇུག་ཁར་ལྷོད་འོང་ཟེར་བཤད་ཅི། གསོ་བའི་ལས་ཁུངས་དང་འཁྲིལ་བ་ཅིན་ད་ལྟོ་ཚུན་ཚོད་སྨན་ཁབ་རྐྱབ་ནི་ནང་འོས་འབབ་ཡོད་པའི་མི་རློབས་བརྒྱ་ཆ་70ལྷགཔ་ཅིག་ལུ་ཁབ་ཐེངས་གསུམ་པ་འདི་རྐྱབ་ཚར་ཏེ་ཡོད་ཟེར་ཨིན་མས། ཨིན་རུང་ཁབ་ཐེངས་བཞི་པ་རྐྱབ་མི་འདི་མི་རློབས་བརྒྱ་ཆ་35དེ་ཅིག་ལས་བརྒལ་མེདཔ་ཨིན་མས། ཏེ་འདས་པའི་བདུན་ཕྲག་ནང་ཨོསི་ཊེ་ལི་ཡ་ལུ་ཉིནམ་རེ་ནང་ནད་གཞི་ཀོ་བིཌ་19ཐོབ་མི་30000ལས་50གི་བར་ན་ཐོན་ཏེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། བློན་ཆེན་གྱིས་གསུངས་མི་ནང་ཞི་གཡོགཔ་11000དེ་ཅིག་བཏོན་བཏང་ནི་མས་ཟེར་བའི་ལོ་རྒྱུས་དར་ཁྱབ་སོང་མི་འདི་མི་བདེན་ཟེར་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་མོན་བྷ་དུར་མོང་སྒར་གྱིས་ཁོ་རའི་ཨམ་སྲུ་བསད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་10གི་འཁྲུན་ཆོད་བཏོན་ཏེ་འདུག། རྒྱ་གར་ཅེ་ནའི་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་ཅེསི་ཨོ་ལིམ་པིག་གི་འགྲན་བསྡུར་ནང་ལུ་འབྲུག་པའི་གནས་རིམ་འདི་ཡར་སེང་སོང་སྟེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་གློག་བཀྱེམ་ནི་བཟུམ་ཅིག་ཡང་ཡོདཔ་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་6པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་དུས་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་གསོལ་གསོལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་དུས་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཕུལ་ཚརཝ་ཨིན། ད་འཕྲོ་མཐུད་དེ་སྦེ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་ནགས་ཚལ་གླིང་ཁ་སྒོ་ནོར་ལས་ཁུངས་རྒྱལ་ཡོངས་ཆུ་གནས་ཞིབ་འཚོལ་དང་གོང་འཕེལ་ལྟེ་བ་གིས་གསལ་བསྒྲགས་འབད་མི་ནང་ཉ་གསོ་སྐྱོང་པ་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་22ཀྱི་དྲོ་པ་ཆུ་ཚོད་11གི་ནང་འཁོད་དགེ་ལེགས་ཕུག་ཡིག་ཚང་གི་ལས་རིམ་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་སྙན་ཞུ་འབད་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་62512000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་ཡིག་འབྲི་མཁོ་ཆས་དང་གཞན་མི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22ཉིནམ་ཆུ་ཚོད་3གྱི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ངོ་ཚབ་ཀྱི་ཡིག་ཚང་ནང་བཙུགས་དགོ་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་འཕྲིན་ལས་དབང་ཕྱུག་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཝེ། ད་རེས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ནི་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་སེལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་སྒྲུབ་ཚུགས། ཝའེ། ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་དེ་གིས་གཙོ་རིམ་ཅན་གྱི་ལག་རྡེབ་དགུའི་ནང་ལུ་རིག་རྩལ་ཁག་མ་འདྲཝ་181་གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་ཐོན་སྐྱེད་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ་ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེར་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུ་ཡི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་KV33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་རེས་ཐིམ་ཕུག་རྒྱལ་ས་ལུ་སྦེ་ནོར་བུ་ལའིཊ་ཟེར་མི་ཨེལ་ཨི་ཌི་ལའིཊ་གི་ཅ་ཆས་ཚུ་ཕྱི་རྒྱལ་ཁབ་ལས་སྦེ་ནང་འདྲེན་འབད་དེ་ཨེ་སེམ་བཱལ་ཟེར་སྒྲིག་ཁང་ཚུ་ནང་ལུ་སྦེ་འབད་དོ་ཡོདཔ་ཨིན་མས། ཏེ་ཨེལ་ཨི་ཌི་ཤེལ་ཏོག་དང་དེའི་ཨ་རྟག་ལག་ལེན་འཐབ་མི་ཤེལ་ཏོག་གཉིས་ཀྱི་བར་ན་ཁྱད་པར་འདི་ངོ་མ་ར་ང་བཅས་ར་གློག་ཤུགས་ཀྱི་ནུས་ཤུགས་ཚུ་ཉུང་སུ་སྦེ་སྤྱོད་དོ་ཡོདཔ་ཨིན་མས། ཏེ་ནོར་བུ་ལའིཊ་གིས་འབད་བ་ཅིན་ད་རེས་ཨེལ་ཨི་ཌི་ཤེལ་ཏོག་གི་གློག་ཤུགས་དགུ་འབད་མི་ཚུ་ལུ་དངུལ་ཀྲམ་88་སྦེ་བཙོང་དོ་ཡོདཔ་ཨིནམ་ད་སྤྱིར་བཏང་ད་རེས་ཁྲོམ་ཁ་གི་ཚོང་ཁང་ཚུ་ལས་འབད་བ་ཅིན་དངུལ་ཀྲམ་200་རེ་འབད་དོ་ཡོདཔ་ཨིན་མས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ད་གཡུས་སྒོ་ལས་ཕར་བལྟ་སྟེ་འགྱོ་བལྟཝ་ད་ལུ་ལགས། ད་གཡུས་ཁ་ནང་ལས་ཕར་ས་མཐའ་ཟུར་སོ་ནམ་པ་འདི་ཕར་བཞུགས་མི་འདི་ཚུ་གིས་ག་ར་བལབ་སྔོན་མ་གི་དང་ཕུ་གི་བལབ་ཨ་ནི་དམརཔོ་འདི་ཧེ་ལོ་ཇེན་བལབ་ཟེར་སླབ་མས། ག་ར་ཨ་ནི་ལག་ལེན་འཐབ་སྟེ་འདུག་པ་ལགས། ཏེ་ང་བཅས་ཀྱིས་ཁོང་ལུ་ ཝ་ཏེ་བལབ་དཀརཔོ་འདི་ལག་ལེན་འཐབ་ནི་དེ་སྦེ་ག་ཅི་སྦེ་ལག་ལེན་འཐབ་སྨོ་ཟེར་སླབ་ད་ཁོང་གིས་མང་ཤོས་ཀྱིས་ར་པ་ཨ་ནི་བལབ་དཀརཔོ་འདི་ཏེ་ང་བཅས་ཀྱིས་ཉོ་ར་མི་ཚུགས་པས་ཟེར། ཏེ་གོང་ཚད་འདི་སྒང་ལས་300་400་སྦེ་ཏེ་ཕར་ཨིན་ཌི་ཡ་ལས་ནང་འདྲེན་འཐབ་འཐབ་ཀྱི་བལབ་འདི་ཚུ་ཁྲོམ་ཁ་ལས་ཕར་གོང་ཚད་ཨ་ནི་སྦེ་འདུག་ཟེར། ཏེ་འདི་ང་བཅས་ཀྱིས་འདི་ཉོ་ར་མི་ཚུགས་པས་ཟེར་མང་ཤོས་ར་ཁོང་ད་ཉོ་མ་ཚུགས་ནི་དེ་གིས་ཨ་ནི་བལབ་དམརཔོ་འདི་ར་ལག་ལེན་འཐབ་འདུག་པ་ལགས། ཏེ་ང་བཅས་ར་དེ་ལས་ཁོང་ན་གཞོན་ང་དང་གཅིག་ཁར་ཁོང་ན་གཞོན་ལྔ་དེ་ཅིག་ཡོད་ལགས། ཏེ་ཁོང་དང་གཅིག་ཁར་སྡོད་སྦེ་ཏེ་ཨ་ནི་བཟུམ་སྦེ་ཨིན་པས། ཏེ་ང་བཅས་ཨ་ནཱ་ལས་གོ་སྐབས་ཅིག་ལེན་གེ་མེན་ན་ཟེར་སླབ་ད་ཏེ་ཁོང་གིས་ཨིན་མས་ཟེར་སླབ། དེ་ལས་ང་བཅས་སྡོད། དེ་ལས་ཨ་ནི་བལབ་དཀརཔོ་འདི་ང་བཅས་ལྔ་དྲུག་དེ་ཅིག་ཉོ་སྦེ་ཏེ་ཞིབ་འཚོལ་ཅིག་འབད་ད་ལགས་ང་བཅས་ར་གིས། ཏེ་ཞིབ་འཚོལ་ཅིག་འབད་ད་དེ་ལས་ངེ་གི་ནང་ལུ་རུང་ཕར་བདེ་བ་ཐང་ལས་བདེ་བ་ཐང་ཨ་ནི་ཕར་པོ་ལི་ཊེག་ནིག་ལས་རུང་པཱསི་འབད་མི་གི་ཁོང་ཨེ་ལེག་ཊི་ཤཱན་གཉིས་གསུམ་ཅིག་ཡོད་ཨ་ལོ་ལགས། ཏེ་ཁོང་དང་གཅིག་ཁར་སྡོདཔ་ད་ལུ་དེ་ལས་ང་བཅས་ཀྱིས་དེ་ལས་ཨ་ནཱ་ལས་ཕོ་ཚོད་ཅིག་ཐོན་ཡི་ལགས། ཏེ་ང་བཅས་ཀྱིས་བལབ་འདི་ང་བཅས་ར་གིས་བཟོ་སྦེ་ཨ་ནི་འབད་བ་ཅིན་དེ་ལས་མི་སེར་ལུ་ཁེ་ཏོག་ཏོ་སྦེ་བྱིན་ཚུགས་ནི་མས་ཟེར། ག་ར་ཏེ་དེ་ཡང་མ་དགོ་པའི་ཅ་ཆས་འདི་ཚུ་ག་ར་བཏོན་བཏང་། དེ་ལས་དགོ་པའི་ཅ་ཆས་རྐྱངམ་ཅིག་བཞག། སྤུས་ཚད་ལས་འབད་དེ་འབད་རུང་ཡང་ཏེ་རུང་ནང་འདྲེན་འབད་མི་གི་བལབ་ཅོག་ར་གཅིག་སྦེ་སྤུས་ཚད་ད་ལོ་གེ་རན་ཊི་ཟེར་སླབ་མས་ལགས་ཁོང་གིས། ཏེ་ཨ་ནི་ཡང་ལོ་གཉིས་དང་ལྔ་གི་བར་ན་ལས་ཕར་ང་བཅས་ཀྱིས་བྱིན་ཞིན་ན་ཏེ་ང་བཅས་ཨ་ནི་འདི་ཚུ་ཡང་ག་ར་ཊེསཊ་འབད་ཀོ་ལི་ཕའིཌ་འབད་ཞིན་ན་ཏེ་ད་ལྟོ་ང་བཅས་ཀྱིས་ད་གནས་སྐབས་ཅིག་ཨ་ནི་སྦེ་མཐོང་ཞིན་ན་དེ་ལས་ང་བཅས་ཀྱིས་ཨ་ནི་ལཱ་འདི་འགོ་བཙུགས་ཟེར་ཞུ་ནི། ད་ག་དེ་སྦེ་མཛདཔ་སྨོ་ལགས། ད་རིས་ནཱ་ཏེ་ཅ་ཆས་འདི་ཚུ་ཏེ་ནང་འདྲེན་འབད་དེ་གིས་སྦེ་ཏེ་ག་ར་ནཱ་ལུ་ང་བཅས་ར་ཏེ་སྒྲིག་ཁང་འདི་ཚུ་ནང་ལུ་སྒྲིགཔ་ཨིན་མས་ལགས། ད་ཨེ་སེམ་བཱལ་འབདཝ་ཟེར་ཏེ་དེ་སྦེ་སླབ་ཨིན་མས་ལགས། འདི་ཚུ་ག་དེ་སྦེ་མཛདཔ་ཨིན་ན། ཅ་ཆས་འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག་འདི་ཚུ་ཚར་ཅིག་སྟོན་གནང་པ་ཅིན་ལགས། ཏེ་ནཱ་ལགས་ལགས། ང་བཅས་ཀྱིས་ད་དཔྱེ་འབད་བ་ཅིན་བལབ་ནང་ན་ལུ་ང་བཅས་ཀྱིས་ཨ་ནི་ཅ་ཆས་འགྱོ་དགོཔ་ཁོང་ལྔ་དེ་ཅིག་ཡོད་ལགས། ད་ཨ་ནི་འདི་DOB ཟེར་སླབ་མས་ལགས། Drivers on Board ཟེར་བལབ་ནང་མེ་འབར་མི་གི་ཨ་ནི་འདི་ཚུ་འདི་ག་ར་LED ཨིན་ལགས། ཨ་ནི་ཏེ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཡང་ང་བཅས་མ་དགོཔ་འདི་ཚུ་ག་ར་བཏོན་བཏང་སྟེ་ང་བཅས་ར་ནཱ་དགོ་མི་རྐྱངམ་ཅིག་བཙུགས་སྦེ་ལགས། སྤུས་ཚད་ཡོད་མི་དགོ་མི་རྐྱངམ་ཅིག་བཙུགས་སྦེ་ཨ་ནི་འདི་Drivers on Board ཟེར་སླབ་ཨིན་ལགས། དེ་ལས་ཨ་ནི་འདི་ཧིཊ་སིངཀ་ཟེར་སླབ་ཨིན་ལགས། ཏེ་བལབ་དྲོད་བཏགས་པ་ཅིན་ཏེ་ཁོ་གིས་ཨ་ནི་དྲོད་མ་བཏགས་པར་ཁོ་གིས་བཞག་ཚུགས་པས་ལགས། ནང་ན་ལུ་ཨ་ནི་ཧིཊ་སིངཀ་ཟེར། དེ་ལས་ཨ་ནི་འདི་ཌི་ཕིའུ་ཛར་ཟེར་སླབ་ཨིན་ལགས། ཏེ་བལབ་ནང་ན་ལུ་མེ་འབརཝ་ཅིག་དེ་ལས་ཨ་ནི་མེ་འདི་ཕར་བཏང་སྟེ་འོད་འདི་ཨ་ནི་གིས་གཏོར་བཏངམ་མས་པ་ལགས། ཌི་ཕིའུ་ཛར་ཟེར། དེ་ལས་ང་བཅས་ཀྱིས་འདི་གི་ཐོག་ཁ་གི་ཨ་ནཱ་བཙུགས་ནི་གི་B22ཀེབ་ཟེར། ཏེ་ཨ་ནི་སི་ཀྲུ་སྦེ་ཡོད་མི་ཡང་ཏེ་ཨ་ནི་B22ཀེབ་ཟེར་སླབ་ཨིན། དེ་ལས་ང་བཅས་ཀྱིས་དེ་ལས་གཙོ་བོ་ར་ཅིག་ཨ་ནི་IC ཌ་རའི་བར་ཟེར་སླབ་ཨིན་ལགས། ཨ་ནི་འདི་ཏེ་ང་བཅས་ཀྱིས་ཡར་ལས་ཨ་ནི་སྦེ་བཏང་སྟེ་ང་བཅས་ར་གི་བཏུབ་ཅ་ཆས་འབག་འོང་། ཨ་ནི་སྦེ་བཏང་སྟེ་འབག་ཞིན་ན་ལགས། དེ་ལས་ད་ཨ་ཕི་ནང་ལུ་འབད་དགོཔ་ག་ཅི་ཡང་མེད་ལགས། ང་བཅས་ཀྱིས་འབག་འོང་། དེ་ལས་ཨ་ནི་འདི་བཅག་ཞིན་ན་དེ་ལས་རོགས་ཁོང་ར་གི་ཝཊ་དང་གཅིག་ཁར་བསྟུན་ཏེ་ཨ་ནི་ཡང་བཅག་སྦེ་ཁོང་ར་གི་ད་ཨ་ནི་ཝཊ་དང་གཅིག་ཁར་བསྟུན། དེ་ལས་ཨ་ཕི་ནང་ལུ་ཨ་ནི་ནང་ལུ་ཕིཊ་རྐྱབ་སྦེ་ལགས། དེ་ལས་ཕིཊ་རྐྱབ། དེ་ལས་ད་དཔྱེ་འབད་བ་ཅིན་ཨ་ནཱ་བཟོ་ཚར་ཚརཝ་མས། ཏེ་ང་བཅས་ཀྱིས་ཨ་ནི་ཕིཊ་རྐྱབ་ནང་ན་ལུ་ཨ་ནི་བཙུགས། དེ་ལས་ཨ་ནི་B22ཀེབ་འདི་བཙུགས་སྦེ་ཨ་ནེམ་ཅིག་ར་ཨིན་ལགས། འབད་དགོཔ་འདི། ད་འདི་ཚུ་ནཱ་འབག་འོང་སྦེ་ག་ར་སྒྲིག་ཁང་འདི་ནང་ལུ་ཨ་ནི་སྦེ་མཛད་དོ་མས་སྨོ། ཨིན་ལགས། ཏེ་ང་བཅས་ནཱ་ཨ་ལུ་ཡོདཔ་ཅིག་བརྒྱད་དེ་ཅིག་ཏེ་རོགས་ག་ར་ཁོང་ར་རོགས་ཨ་ཕི་ནང་ཁྱད་ཆོས་འགྱོ་སྟེ་ཡོད་ལགས། ཨ་ནི་ག་ར་སྒྲིག་ཁང་ནང་རྐྱབ་སྟེ་ནཱ་ར་ཨ་ནི་བཟུམ་སྦེ་འབདཝ་ཨིན། ལགས། ཏེ་ལྟ་མ་ག་དེ་སྦེ་ང་བཅས་ར་ད་འདི་ཚུ་ཅ་ཆས་འདི་ཚུ་ག་དེ་སྦེ་སྒྲིག་ཁང་སྒྲིག་སྟེ་གིས་སྦེ་དེ་ལས་ང་བཅས་ར་གི་ཏེ་LED གི་ད་ཤེལ་ཏོག་འདི་ག་དེ་སྦེ་ཏེ་མེ་འབར་ཚུགས་ཚུགས་ཀྱི་བར་ན་ལུ་ག་དེ་སྦེ་བཟོ་དོ་ག་འདི་ཚུ་ང་བཅས་ཀྱིས་ལྟ་མ་སྟོན་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ད་རིས་LED གི་ཤེལ་ཏོག་འདི་ལགས། ད་རིས་ནཱ་གིས་བཟོ་མི་དང་ཏེ་ང་བཅས་ར་ཁྲོམ་ཁ་ལས་ཡོད་མི་གི་ད་ཤེལ་ཏོག་འདི་ཚུ་ད་གོང་གི་ཁྱད་པར་འབད་བ་ཅིན་ག་དེ་སྦེ་ཡོད་ག། ད་LED གི་ཤེལ་ཏོག་ཟེར་མི་འདི་ལགས་ང་བཅས་ཀྱིས་ག་དེམ་ཅིག་ལུ་གོ་བ་ལེན་ནི་ཨིན་ན། ཨ་ནི་ཚུ་ཡང་ཅིག་ཧིང་སངས་ས་སྦེ་གསུང་གནང་པ་ཅིན་ལགས། ད་སྔོན་མ་གི་བལབ་ཨ་ནི་ཧེ་ལོ་ཇེན་དམརཔོ་འདི་ལགས། བལབ་དམརཔོ་འདི་ཨ་ཕི་འདི་ཡོདཔ་ཅིག་དང་ད་སྔོན་མ་གི་བལབ་གི་100ཝཊ་དང་ད་རིས་ནངས་པ་གི་ད་ཨ་ནི་LED གི་བལབ་ཡོདཔ་ཅིག་ཝཊ་4འབད་མི་འདི་ཨ་ནི་ཁོང་གཉིས་ཀྱི་ཁྱད་པར་འདི་ཡང་4འབད་མི་འདི་ལུ་དྭངས་འབད་མི་ཚུགས་པས་ལགས། དྭངས་གནམ་མེད་ས་མེད་ཅ་དིང་སྟེ་སྦེ། དེ་ལས་ཨ་ནཱ་ལས་འདི་དེ་ལས་ཝཊ་5་6་7་9་10ཐམ་ཨ་ནི་སྦེ་འགྱོཝ་མས་པ་ལགས། ཨ་ནི་འདི་ཏེ་སྔོན་མ་གི་100ཝཊ་དང་ད་ནངས་པ་གི་ཝཊ་4གི་བར་ན་ལུ་ཁྱད་པར་ད་100ཝཊ་དང་ཝཊ་4གི་བར་ན་ཁྱད་པར་འདི་ད་96དེ་ཅིག་ཡར་སོ་ཡི། ད་ཨ་ནེམ་ཅིག་གི་ཁྱད་པར་འདུག་པ་ལགས། ད་དྭངས་འབད་བ་ཅིན་ལགས། ད་ང་གིས་ནཱ་ལུ་ང་བཅས་ཧ་གོ་ནི་གི་དོན་ལས་ཨ་ནི་སྦེ་ཞུ་བ་ཅིན་ཨ་ནེམ་ཅིག། དེ་ལས་ དེ་ལས་ཨ་ནི་ང་ གློག་ཤུགས་ཀྱི་ཚད་ཡང་དེ་ལས་ཉུང་སུ་ཅིག་འོང་ལགས། ཏེ་གློག་ཤུགས་ཀྱི་ཚད་ཡང་ད་དཔྱེ་འབད་བ་ཅིན་ཨ་ནི་ཨེལ་ཨི་ཌི་དང་ཨ་ནི་ཧེ་ལོ་ཇེན་གྱི་བར་ན་ལུ་ཁྱད་པར་འདི་བརྒྱ་ཆ་ལས་འབད་བ་ཅིན་85འདུག་པ་ལགས། 85 ཨ་ནི་གིས་ཉུངམ་མས་པ་ལགས། ཨ་ནི་གིས་ཏེ་ད་ཨ་ནི་འདི་ཚུ་འདི་ད་ནངས་པ་ག་གིས་གཟིགས་ས་མེད། མཐོང་ར་མིན་འདུག། ད་གོང་ཚད་ཀྱི་ཐོག་ལས་འབད་བ་ཅིན་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཨ་ནི་ཧེ་ལོ་ཇེན་བཱལབ་མི་འདི་ཚུ་གིས་ད་ལྟོ་ཡང་བརྒྱ་ཆ་90་དེ་ཅིག་གིས་ཨ་ནི་ཧེ་ལོ་ཇེན་བཱལབ་ར་ལག་ལེན་འཐབ་སྡོད་ནུག། ཏེ་ཁོང་གིས་ཏེ་ཨ་ནི་བཱལབ་དཀརཔོ་འདི་ཏེ་ཁོང་གིས་ཉོ་ནི་གི་རུང་འོས་འབབ་ར་མིན་འདུག། ག་ཅི་སྨོ་ཟེར་བ་ཅིན་གོང་གནམ་མེད་ས་མེད་སྦོམ་མས་ཟེར། ཨ་ནི་ལུ་བལྟ་སྟེ་ད་ང་བཅས་ཀྱིས་འབད་བ་ཅིན་ད་དཔྱེ་འབད་བ་ཅིན་ཨ་ནི་འདི་9ཝཊ་མས། ང་བཅས་ཀྱི་གོང་ཚད་འདི་88རྐྱངམ་ཅིག་ར་ཨིན་ལགས། ད་རུང་ང་བཅས་ཀྱིས་ཨ་ཙི་ཅིག་བུང་ཚོང་སྦེ་འབག་པ་ཅིན་ང་བཅས་ཀྱིས་60ལུ་བྱིན་མི་ལགས་ཨ་ནི་འདི། དེ་ལས་སྤུས་ཚད་དང་ཨ་ནི་འདི་ཚུ་ཡང་གནམ་མེད་ས་མེད་ད་གཞན་མི་ཕར་ལས་རུང་ཁོང་གིས་ད་ཨ་ནི་ཨེལ་ཨི་ཌི་བཱལབ་བཟོ་མི་ར་ང་བཅས་ཀྱིས་ཡང་སྤུས་ཚད་ཨ་ནི་སྦེ་ར་བཟོ་སྟེ་ལགས། ད་ལོ་གཉིས་དང་ལྔ་གི་བར་ན་བཟོ། དེ་ཕྱི་ཁ་ལས་ལྕགས་ཡང་མི་ལྕགས་ལགས། ག་དེ་ཅིག་ག་དེ་སྦེ་བཏང་བླུགས་ལྕགས་ཡང་མི་ལྕགས། དེ་ལས་མེདཔ་འགྱོ་སྟེ་འབད་རུང་ང་བཅས་ར་གིས་ལོག་སྟེ་ལེན། ང་བཅས་ར་གིས་ཉོ་ཞིན་ན་ཏེ་ཨ་ཕི་ནང་ཅ་ཆས་འདི་ཚུ་ག་ར་ང་བཅས་ཀྱིས་ལོག་སྟེ་བཙུགས། ཨ་ནི་ག་དེ་སྦེ་ཨིན་ན་ད་ཅི་ནཱ་གིས་གསུངས་མི་གུ་ད་གློག་འདི་ག་དེམ་ཅིག་སྦེ་ད་ཨ་ནི་ཚུ་ཏེ་ནངས་པ་གནངས་ཚེ་ད་ང་བཅས་ར་གི་ད་ལྟོ་ཨེལ་ཨི་ཌི་ཤེལ་ཏོག་འདི་སྨོ་ལགས། ད་ཁྱིམ་ནང་ལུ་རང་གིས་ལག་ལེན་འཐབ། ཏེ་རྙིངམ་འགྱོ་བའི་སྒང་ལས་གློག་འདི་ཏེ་ནཱ་བུ་གིས་ལེན་ནི་གི་ད་འདི་ཚུ་གི་ད་ལམ་ལུགས་འདི་ཚུ་ཡང་ནཱ་བཟོ་དོ་ཟེར་ཏེ་འབདཝ་ད་ལུ་ག་དེ་སྦེ་ག་དེ་སྦེ་ཏེ་ག་ཅི་ཟེར། ད་ང་བཅས་ཀྱིས་ཨ་ནི་པགས་ཀོ་གུ་ར་ང་བཅས་ཀྱིས་བྲིས་ཏེ་ཡོད་ལགས། ད་ཨ་ནི་བཱལབ་འདི་ཁོང་གིས་ཉོ་ཞིན་ན་ད་ཡོདཔ་ཅིག་ལོ་གསུམ་བཞི་གི་རྒྱབ་ཁ་ལས་ད་བཱལབ་འདི་གནགཔོ་སྦེ་འགྱོ་ཡང་ལག་ལེན་འཐབ་མ་བཏུབ་པ་ཅིན་ང་བཅས་ཀྱིས་ལོག་སྟེ་བཱལབ་ལུ་ཡོདཔ་ཅིག་ཏི་རུ་ཁལ་རེ་འབད་རུང་ཡང་15རེ་འབད་རུང་ང་བཅས་ཀྱིས་བྱིན་ཞིན་ན་ཨ་ནི་གློག་ང་བཅས་ཀྱིས་ལོག་ཉོ་བས་ལགས། ཨ་ནི་ཉོ་ཞིན་ན་དེ་ལས་ཨ་ནི་བཱལབ་འདི་ཚུ་ག་ར་ཕྱགས་གསརཔ་བཟོ། དེ་ལས་ནང་ན་གི་ཅ་ཆས་འདི་ག་ཅི་མེདཔ་འགྱོ་ཡི་ན་ཡང་ང་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་། དེ་ལས་ང་བཅས་ཀྱིས་ཨ་ནི་མེདཔ་འགྱོ་བ་ཅིན་ང་བཅས་ཀྱིས་ཨ་ནི་ར་སོར་བཏང་སྦེ་ལགས། ཏེ་ཅ་ཆས་སོར་དགོཔ་ཨ་ནི་གཉིས་རྐྱངམ་ཅིག་འབད་དོ་བ་ལགས། ཏེ་ཨ་ནི་གཉིས་སོར་ཞིན་ན་དེ་ལས་ང་བཅས་ཀྱིས་ཡང་ཨ་ནི་འདི་ཚུ་འདི་ང་བཅས་ཀྱིས་གསརཔ་སྦེ་བཟོ་ཞིན་ན་དེ་ལས་ལོག་སྟེ་ཁོང་ར་ལུ་གོང་ཚད་ལས་བརྒྱ་ཆ་50སྦེ་ཕབ་ཞིན་ན་ང་བཅས་ཀྱིས་ལོག་སྟེ་ཁོང་ར་ལུ་བཙོང་ནི་ལགས། ཏེ་ག་དེམ་ཅིག་སྦེ་རུང་ཁོང་གིས་ཉོ་མ་བཏུབ་པ་ཅིན་ཏེ་ང་བཅས་ཨ་ནི་བཱལབ་འདི་ཚུ་ག་ར་སྒྲོམ་ཞིན་ན་དེ་ལས་རུང་གཡུས་ཁ་མཐའ་ཟུར་རུང་ལྷ་ཁང་གྲྭ་ཚང་སྒོམ་སྡེ་དེ་ལས་ང་བཅས་ར་གི་སློབ་གྲྭ་དེ་ལས་ཨ་ནི་བཱལབ་ཉོ་མ་ཚུགས་མི་གི་དེ་ལས་མི་ད་བཱལབ་ཉོ་མ་ཚུགས་མི་མི་འདི་ཚུ་ཡོད་པ་ཅིན་ང་བཅས་ཁོང་ལུ་རུང་ཞལ་འདེབས་སྦེ་བྱིན་ནི་སྦེ་ང་བཅས་ཀྱིས་ཨ་ནི་སྦེ་བཀོད་ནི་གི་དེ་ལས་ང་བཅས་ཀྱིས་ཨ་ནི་པགས་ཀོ་གུ་ཡང་ག་ར་ཨ་ནི་སྦེ་ད་ཨ་ནི་མ་བཏུབ་བཏུབ་སྦེ་བྲིས་ཏེ་ཡོད་ལགས། ཏེ་ནོར་བུ་ལའིཊ་གཞི་བཙུགས་འབད་མི་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་སྦེ་གཞི་བཙུགས་འབད་མི་དེ་གིས་སྤྱིར་བཏང་20ཅན་ནི་ལས་མར་ཕབ་འབད་ནི་ཨིནམ་ད་ན་གཞོན་ཚུ་ལུ་ལཱ་གཡོག་ཚུ་ཡང་སྤྲོད་ཚུགས་ནི་གི་གོ་སྐབས་ཚུ་འདུག་ཟེར་ཨིན་མས། ཏེ་ཨེལ་ཨི་ཌི་ཤེལ་ཏོག་དེ་གི་ཅ་ཆས་ཚུ་ག་ར་ནང་འདྲེན་འབད་དེ་ང་བཅས་ར་ན་གཞོན་ཚུ་གིས་སྒྲིག་ཁང་ཚུ་འབད་དོ་ཡོདཔ་ཨིན་མས། ལགས་སོ། ཏེ་ད་ང་བཅས་ནོར་བུ་ལའིཊ་ཏེ་ཨ་ནི་ད་ལྟོ་ད་ཨ་ནི་བཟུམ་ཅིག་ཅིག་སྦེ་ཞུ་བ་ཅིན་འདི་ཏེ་ནང་ཟེར་ལུ་ཨ་ནི་བཟུམ་ག་དེ་སྦེ་བཟོ་དོ་ག་ཏེ་ནཱ་ལས་པོརོ་སེསི་ག་དེ་སྦེ་བཟོ་དོ་ག་ནི་ཆུང་ཀུ་ཅིག་ཞུ་བ་ཅིན་ཏེ་དང་པ་ར་ཨ་ནི་བཟུམ་སྦེ་ཏེ་ཌི་ཨོ་བི་ཟེར་ཨ་ནི་བཟུམ་ལེ་ཤ་ཏེ་ཨ་ནཱ་ལས་ཁོང་ཌའི་ཨོཌ་གིས་ཨ་ནི་བཟུམ་སྦེ་ཨ་ནི་འབག་འོང་། ཏེ་ཨ་ནཱ་ལས་ང་བཅས་རེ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 ་ནཱ་ལས་འཐུ་ཞིནམ་ལས་དེ་ལས་ནཱ་ཨའི་སི་ཌ་རའི་བར་ཟེར་ལགས། ཏེ་ཨ་ནི་ད་9ཝཊ་གི་མས། 9ཝཊ་གི་ཨའི་སི་ཌ་རའི་བར་ཁོ་ར་གིས་ར་ཚོད་ལྟ་བསྟུན་བསྟུནམ་གི་ཨ་ནི་བཟུམ་སྦེ་ཡར་ལས་ག་ར་བཟོ་སྦེ་སྦེ། ཏེ་ངོ་མ་ར་ཏེ་ནཱ་ད་ཀ་རེནཊ་ཤུགས་འོངམ་ད་ཨ་ནི་བཟུམ་འབདཝ་ད་ལུ་ཏེ་ཤོརཊ་མི་འགྱོ་ནི་གི་དོན་ལས། སོ་ཨ་ནཱ་ལས་ད་ལྟོ་གི་ནང་འདི་ད་པ་ལཱསི་ད་པ་ལཱསི་ཟེར་ཨ་ནི་པ་ལཱསི་ད་པ་ལཱསི་ནཱ་བཙུགས། སོ་ད་ནཱ་ལས་ཨ་ནི་ཀེ་རེམཔ་འབད། ཏེ་ཨ་ཙི་ད་ཨ་ནི་བཟུམ་ཝའི་ཡར་ལུས་འདུག་ག་ཡང་ཅིན་ཀ་ནེག་ཤཱན་ཀྲིག་ཀྲི་ཕོག་ནུག་ག་ཨ་ནི་ཅིག་བལྟ་འབད་ཞིནམ་ལས་དེ་ལས་ང་གིས་འབད་ནཱ་ལས་ཕར་ཁོང་ཕར་ཨ་ནི་བཙུགས་མི་འདི་ནང་ལུ་ཕར་པཱསི་འབད་བས། ལགས། དེ་ལས་ཨ་ནི་ག་ར་ད་བཏུབ་ནུག་མི་བཏུབ་ནུག་ག་དེ་ལས་ལའིན་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་པུ་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་གིས་ཕར་པན་ཅིང་ནང་ལུ་སྦེ་བཏང་པས། ཕར་པན་ཅིང་ནང་ལུ་ཁོང་ཕར་པན་ཆི་འབད་ནི་གི་དེ་ལས་ཁོང་ར་ཊིམ་སོ་སོ་སྦེ་ར་ཡོད། ལགས། ད་ཨ་ནི་ཌི་ཨོ་བི་དང་ཨ་ནི་ཨའི་སི་ཌ་རའི་བར་འདི་ཨ་ནི་སྦེ་ཕར་ལས་ཕིགསི་རྐྱབ་སྦེ་དེ་ལས་ངེའི་ལག་པར་ལྷོད་པས། ཏེ་ངེའི་ལག་པར་ལྷོདཔ་ད་ལུ་ཏེ་ཨ་ནི་བཟུམ་སྦེ་ཧིཊ་སིངཀ་ཟེར་ཞུ་ཡི་ལགས། ཧིཊ་སིངཀ་ཟེར་ཨ་ནི་སྦེ་སྦོམ་ཨ་ནི་སྦེ་ཝཊ་དང་འཁྲིལ་འཁྲིལ་ཨ་ནི་སྦེ་སྦོམ་ཆུང་སྦེ་ཡོད་ལགས། ཏེ་ཨ་ནི་འདི་དེ་ལས་ཨ་ནི་སྦེ་ཧིཊ་སིངཀ་ནང་བཙུགས་ཞིནམ་ལས་དེ་ལས་ཧིཊ་སིངཀ་ནང་བཙུགས་སྦེ་སྦེ་དེ་ལས་ཨ་ནི་བི་ཊུ་ཊུ་བེསི་འདི་བཙུགས་པས་ལགས། ཏེ་ཨ་ནི་བེསི་ཟེར་མ་འདྲཝ་མ་འདྲཝ་འོན་ཏེ་མ་འདྲཝ་ལེ་ཤ་འདུག་ལགས། E27ཨ་ནི་བཟུམ་སྦེ་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་མང་ཤོས་ཅིག་ཏེ་ཨ་ནི་བི་ཊུ་ཊུ་འདི་ལག་ལེན་འཐབ་སྟེ་ཏེ་ང་བཅས་ནོར་བུ་ལའིཊསི་གིས་ཏེ་བི་ཊུ་ཊུ་གིས་སྦེ་བཟོ་ཡི་ལགས། དེ་ལས་ཨ་ནི་འདི་ཨ་ནི་བི་ཊུ་ཊུའི་པིན་འདི་དེ་ལས་ ང་བཅས་མ་ཝའི་ཡར་ཕིགས་སིང་གི་དོན་ལུ་ལགས། ཏེ་ཨ་ནཱ་ལུ་སོལ་ཌ་རིང་རྐྱབ་རུང་བཏུབ་པས། ཏེ་ཨ་ནི་ང་བཅས་ཀྱིས་འདི་ཏེ་ཨ་ནི་ནོཊ་འདི་བཙུགས་དོ་ཞུ་ནི། དེ་ལས་ཨ་ནི་ད་ཨ་ནི་མར་འོག་ལུ་ཨ་ནི་ཕིགས་རྐྱབ་སྦེ་དེ་ལས་ང་བཅས་ཀྱིས་ཨ་ནི་ཀྲིམ་པར་མེ་ཤིན་ནང་བཙུགས། ཏེ་ཀྲིམ་པར་མེ་ཤིན་ནང་བཙུགས་སྦེ་ཏེ་ཨ་ནི་ཏེ་ཀྲིམ་འབད། ཏེ་ཀྲིམ་འབད་ཞིནམ་ལས་དེ་ལས་ང་ནེགསི་པར་སན་ནང་ཊེསི་ཊིང་གི་དོན་ལུ་བསྐྱལ་དོ། ང་གིས་ནཱ་ཊེསི་ཊིང་ནང་ལྷོདཔ་ད་ལུ་འདི་ཁོ་གིས་ཕར་ལས་ཨ་ནི་སྦེ་བཟོ་སྦེ་བཏང་མི་འདི་ཨ་ནི་ཝཊ་མི་ཊར་ཟེར་ཞུ་བས། ཏེ་ཨ་ནི་ནང་ལུ་ཝཊ་འདི་ཀོན་ཕརམ་འབད་བས་ལགས། ཏེ་ཨ་ནཱ་བཟུམ་ཅིག་འབད་བ་ཅིན་ད་ཨ་ནཱ་9ཝཊ་ཟེར་མས་སྨོ་ལགས། ཏེ་ཨ་ནཱ་ལས་ཨ་ནཱ་ཀོན་ཕརམ་འགྱོ་ཞིནམ་ད་ལས་ཏེ་ང་གིས་གམ་ཨིང་གི་དོན་ལུ་ཨ་ནི་མར་སྦྱར་ནི་གི་དོན་ལུ་ཕར་གམ་ཨིང་ནང་ལུ་བཏང་བས་ལགས། ཕར་ལས་ག་ར་ཨེ་སེམ་བཱལ་འབད་སྦེ་ཏེ་ངེའི་ལག་པར་ཨ་ནི་སྦེ་ཏེ་འོང་ལགས། གམ་མ་སྦྱར་བར། ཏེ་ཨ་ནི་ནང་ལས་ང་གིས་ནཱ་གམ་སྦྱར་སྦེ་ཏེ་ཨ་ནཱ་གམ་སྐམ་ས་ཨིན་ལགས་ནཱ་འདི། ཏེ་གམ་འདི་ཨ་ནི་སྦེ་ཏེ་འོང་པ་ལགས། མར་ལས་ཉོཝ་ད་འདི། ཏེ་ཨ་ནི་གམ་འདི་ནཱ་ཨ་ནི་པོ་ཏོ་ནང་བླུགས་སྦེ་ཨ་ནི་འདི་གམ་སྦྱར་ནི་གི་དོན་ལུ་པོ་ཏོ་ཆུང་ཀུ་འདི་ནང་བླུགས་སྦེ་ཏེ་ནཱ་ང་གིས་གམ་ཨ་ནི་སྦེ་ནཱ་གམ་སྦྱར་འོང་ལགས་ཨ་ནི་སྦེ། གམ་འདི་ཨ་ནི་པིན་ཏང་ཏ་སྦེ་སྦྱར་དགོ་ལགས་ཨ་ནི། ཏེ་ཨ་ནི་གམ་སྦྱར་ཚརཝ་ཅིག་ཏེ་ང་གིས་ནཱ་སྐམ་ནི་བཞག་འོང་ལགས། ཏེ་སྐམ་ནི་འདི་མེ་ཤིན་ཨ་ནི་གིས་སྐམ་འོང་ལགས། ཨ་ནི་གིས་ཏེ་མི་ནཊ་གཅིག་དེ་ཅིག་ནང་སྐམ་སོང་ལགས། ཏེ་ཨ་ནི་སྦེ་མི་ནཊ་གཅིག་དེ་ཅིག་ནང་སྐམ་ཚརཝ་ཅིག་ཏེ་སྐམ་ཚར་མི་འདི་ང་གིས་ཏེ་ཨ་ནི་འདི་ཡར་འཐུ་སྦེ་ཨ་ནི་སྐམ་མི་འདི་ཚུ་ཡར་འཐུ་སྦེ་ཏེ་ཨ་ནི་ཌི་ཕིའུ་ཛར་མགུ་ཏོ་འདི་བཙུགས་དགོ་པས་ལགས། ཨ་ནི་ཌི་ཕིའུ་ཛར་འདི་ཨ་ནི་སྦེ་ད་ཊེབ་ད་བཙུགས་བཞག་སྦེ་དེ་ལས་ཨ་ནི་འདི་ཕར་པེ་ཀེ་ཇིང་རུམ་ནང་བསྐྱལ་འོང་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཨ་ནི་ག་ར་འབད་ཚར་ཞིནམ་ལས་དེ་ལས་ང་བཅས་ཀྱི་ཕའི་ནཱལ་ཊེསི་ཊིང་ཅིག་ལགས། ད་ལ་ལུ་ད་སྒམ་བཟུམ་ཅིག་འབད་བ་ཅིན་སྒམ་ལེགས་ཤོམ་སྦེ་འགྱོ་ནུག་ག་མ་འགྱོ་ནུག་ག། ཏེ་མ་གི་B22བཟུམ་ཅིག་འབད་བ་ཅིན་B22ཡང་ཏེ་ལེགས་ཤོམ་སྦེ་འགྱོ་ནུག་མ་འགྱོ་ནུག་ག་ཨ་ནི་ཚུ་ག་ར། ཏེ་ཏེ་ཏེ་ཨ་ནི་བཀས་བཅད་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ད་ཝའི་ཡར་ཀ་ནེག་ཤཱན་འདི་ཚུ་ལགས། ལགས་དེ་ལས་ཨ་ནཱ་ལས་ག་ར་མཇུག་བསྡུ་ཞིནམ་ལས་དེ་ལས་ཕའི་ནལ་ལི་ད་ཨ་ནི་ཊེསི་ཊིང་ཅིག་ད་ཁོ་ག་ར་ཏེ་ད་ཨ་ནཱ་ལས་ད་འབདན་ག་ར་བཏུབ་མས་ཟེར། དེ་ལས་ཨ་ནཱ་ལས་འདི་ཊེསི་རྐྱབ་ཚར་ཞིནམ་ལས་དེ་ལས་ཨ་ནཱ་ལས་འདི་དེ་ལས་ང་བཅས་ཕར་པེ་ཀེ་ཇིང་དང་དེ་ལས་ཨ་ནི་MRPརེཊ་བཟོ་ས་ལུ་ཨ་ནི་སོ་སོ་ནང་སྦེ་དེ་ལས་ཨ་ནཱ་ལས་སྦེ་ག་ར་སོ་སོ་གི་རུམ་ནང་སྦེ་བཏང་དོ་ཟེར་ཞུ་ནི། ལགས་སོ། ནཱ་འབད་བ་ཅིན་ནཱ་པེ་ཀེ་ཇིང་རུམ་ཨིན། སོ་ནཱ་བཱལབ་པེཀ་རྐྱབ་སྦེ་དེ་ལས་MRPསེཊ་འབད་དེ་ལས་ནཱ་ལས་སྦེ་ང་བཅས་བཏངམ་ཨིན། ལགས། ད་གོང་ཚད་ཀྱི་ཐད་ལས་འབད་རུང་ད་རིས་ནཱ་LEDད་ཤེལ་ཏོག་འདི་ཚུ་དང་དེ་ལས་ང་བཅས་ར་ཁྲོམ་ཁ་ལུ་ཡོད་མི་གི་ཤེལ་ཏོག་འདི་ཚུ་གི་བར་ན་ལུ་ཁྱད་པར་རེ་ཡོད་ག། ག་དེམ་ཅིག་གི་ཚད་ཁྱད་པར་ཡོད་ག། ནཱ་གི་བཙོང་མི་འདི་གུ་ཤེལ་ཏོག་འདི་ཚུ་ལགས། ཨ་ནི་ཚུ་གི་སྐོར་ལས་ཅིག་གསུང་གནང་ད། ད་གོང་ཚད་ཀྱི་ཐད་ཁར་འབད་བ་ཅིན་ད་ཨ་ནི་འདི་22ཝཊ་མས་ལགས། ང་བཅས་ཀྱི་200ཙམ་ཅིག་ཨིན་ལགས། དོ་རུང་བུང་ཚོང་ལུ་ང་བཅས་ཀྱིས་ཨ་ནཱ་ལས་མར་ཕབ་སྟེ་བྱིན་མི་ལགས། དེ་ལས་ཨ་ནི་འབད་བ་ཅིན་ང་བཅས་ཀྱི་18ཝཊ་ལགས། དེ་ལས་གོང་ཚད་འདི་འབད་བ་ཅིན་158ལགས། དེ་ལས་ཨ་ནི་འདི་ང་བཅས་ཀྱི་15ཝཊ་མས། ཝཊ་15མས་ལགས། ཏེ་གོང་ཚད་འདི་འབད་བ་ཅིན་130ལགས། དེ་ལས་འདི་དང་འདྲཝ་སྦེ་ར་ཝཊ་12ལགས། ཏེ་གོང་ཚད་འདི་འབད་བ་ཅིན་100ལགས། དེ་ལས་འདི་མཇུག་ར་ང་བཅས་ཀྱི་ཝཊ་9འདི་ལགས། ཏེ་གོང་ཚད་འདི་འབད་བ་ཅིན་88ལགས། ང་བཅས་ཀྱིས་གོང་ཚད་ཨ་ནེམ་ཅིག་ཕབ་སྟེ་ང་བཅས་ར་ས་གནས་མཐའ་ཟུར་ནང་སྡོད་མི་འདི་ཚུ་ལུ་ཨ་ནི་ཁོང་ཕར་བཞུགས་མི་འདི་ཚུ་གི་དོན་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་སླབ་པ་ཅིན་ཁོང་གིས་ཨ་ནི་དགའ་ཐོབ་སྦེ་ཉོ་འབག་མས་པ་ལགས། ཏེ་དགའ་ཐོབ་སྦེ་ཉོ་འབག་ཞིནམ་ལས་ཏེ་ཁོང་ཕར་ཨ་ནི་ལག་ལེན་འཐབ་པ་ཅིན་ལགས། དེ་ལས་ང་བཅས་ཀྱི་གློག་ཨ་ནི་གློག་མེ་འདི་ཚུ་ཡང་ཏེ་ད་ཁོང་གིས་ཧེ་ལོ་ཇན་དང་ཨ་ནི་ཕྱདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས་88དེ་ཅིག་མར་ཕབ་སྦེ་མས་པ་ལགས། ཏེ་ཁོང་གིས་ཕར་ཕབ་ད་ར་ང་བཅས་ར་ནཱ་གི་རྒྱལ་ཡོངས་ཀྱི་ནང་ལུ་དེ་ལས་ཏེ་གློག་ཤུགས་ག་དེ་ཅིག་མར་ཕབ་ཅི་ང་བཅས་ཨ་ནེམ་ཅིག་ཁེབ་ས་ཏེ་གཞུང་ལུ་ཡང་ཏེ་ཁོང་གིས་ཨ་ནེམ་ཅིག་མར་རུང་གློག་ཤུགས་མར་ཕྱི་རྒྱལ་ཁབ་ནང་བཙོངམ་ད་ལུ་ང་བཅས་གཞུང་ལུ་མ་དངུལ་ཨ་ནེམ་ཅིག་ཕན་ཐོགས་ནི་མས་པ་ལགས། ཏེ་མནོ་བསམ་ཨ་ནེམ་ཅིག་བཏང་སྦེ་ད་ཏེ་ནཱ་འབྲུག་རྒྱལ་ཁབ་ནང་སྐྱེས་ནཱ་ར་སྡོད་ནཱ་ར་བཟའ་ད་གཞུང་དང་མི་སེར་ལུ་ཕན་པ་ཅིག་ག་ཅི་འབད་མི་ཚུགས་ཟེར་ཅིག་འདི་མནོ་བསམ་ཨ་ནི་ཅིག་བཏང་སྦེ་པ་ཨ་ནི་འབད་བ་ཅིན་ལེགས་ཤོམ་མས་མས་ཟེར་སླབ་སྦེ་ང་བཅས་ཏེ་ཨ་ནི་ཁེ་ཏོག་ཏོ་སྦེ་བཟོ། ཏེ་མི་སེར་འདི་ཚུ་ག་ར་ལུ་ཏེ་འོས་འབབ་ཡོདཔ་སྦེ་བཟོ་སྦེ་ཏེ་བཙོང་མི་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ཅི་ད་རིས་འདི་བཟུམ་མའི་གི་ད་ལཱ་འདི་ཚུ་ད་ལྟོ་གསརཔ་སྦེ་འགོ་བཙུགས་པའི་གི་ནམ་དུས་ལུ་ད་གདོང་ལེན་འདྲཝ་ག་ཅི་ག་ཅི་ར་བྱུང་མས་ལགས། ད་གདོང་ལེན་འདི་ད་སླབ་པ་ཅིན་ནཱ་སླབ་སྦེ་མི་ཚང་ནི་མས། ད་ང་གིས་གདོང་ལེན་ནང་ལས་ད་སྦོམ་ཤོས་ཅིག་སླབ་པ་ཅིན་ད་གདོང་ལེན་འདི་གཙོ་བོ་ར་མ་དངུལ་ཅིག་མས་ལགས། མ་དངུལ་ཅིག། ད་རང་ནང་ཡོད་མི་འདི་ད་ཨ་ནི་ཞིབ་འཚོལ་རེ་འབད་བའི་ལོ། དེ་ལས་ཨ་ནི་ཅ་ཆས་འདི་ཚུ་ནང་འདྲེན་འབད་བའི་ཟེར་ང་བཅས་ཀྱིས་ད་ངེའི་མ་དངུལ་ལས་ག་ར་ཨ་ནཱ་བཙུགས་སྦེ། ད་ཨ་ནཱ་ལས་ཕར་ཡང་ད་ས་གོ་འབད་རུང་ཨ་ཙི་ཅིག་བདེ་ཏོག་ཏོ་བྱ་ཨ་ཙི་སྦོམ་སྦེ། དེ་ལས་ ད་ཨ་ལུ་ནཱ་གི་ད་ན་གཞོན་ལུ་ཡང་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མང་སུ་སྦེ་བྱིན་ནི་འབད་བ་ཅིན་ད་ས་གོ་འབད་རུང་ཨ་ཙི་བདེ་ཏོག་ཏོ་སྦེ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་བཙུགས་པར་འགྱོ་གེ་ཟེར་ན་ད་ལྟོ་ང་ལུ་མ་དངུལ་གྱི་དཀའ་ངལ་ཡོད་ལགས། ད་མ་དངུལ་ཁང་འདི་ཚུ་ནང་ལས་ད་རུང་གི་དོ་གཏད་མེད་པར་དངུལ་རེ་མི་ཐོབ་པས་ལགས། ཏེ་ཨ་ནི་འབད་ནི་གིས་ད་ཨ་ནི་གི་དཀའ་ངལ་ཡོད། ང་གིས་དངུལ་ཁང་ནང་བཙུགས་སྦེ་ཏེ་ཁོང་གིས་རུང་ང་ལུ་འདི་ད་ལྟོ་འདི་བྱིན་མ་བཏུབ་ལགས། ཨ་ནི་གི་ད་དཀའ་ངལ་སྦོམ་ཅིག་ཨ་ནི་ཡོད་ཟེར་ཞུ་ནི། ད་ད་ལྟོ་མ་པ་གཞི་བཙུགས་འབད་དེ་གིས་སྦེ་ད་ཧ་ལམ་ཅིག་ད་ལོ་ལང་མ་ལངམ་ཅིག་འགྱོ་དོ་ཡོད་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་ནཱ་ཅ་ཆས་འདི་ཚུ་ནཱ་འབག་འོང་ད་སྒྲིག་ཁང་འདི་ཚུ་སྒྲིག་དེ་ལས་ད་བཙོང་ནི་གི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་ཡོད་ལགས། ཅ་ཆས་ད་ཨེལ་ཨི་ཌི་ང་བཅས་ར་ཤེལ་ཏོག་འདི་ཚུ་ད་ཚོང་འབྲེལ་གྱི་ནང་ལུ་ད་བཙོང་ནི་འདི་ཚུ་འགོ་བཙུགས་ཡི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ང་བཅས་ཀྱིས་ད་ཨ་ནི་སྒྲིག་ཁང་དང་ཨེ་སེམ་བི་ལི་འདི་ཚུ་བཟོ་སྦེ་ཨ་ནི་ངེའི་ཚོང་འབྲེལ་འདི་འགོ་བཙུགས་སྦེ་ཧ་ལམ་ཟླཝ་ལྔ་དེ་ཅིག་ཡར་སོ་ཡི་ལགས། ཏེ་ཟླཝ་ལྔ་དེ་ཅིག་ལུ་ང་བཅས་ཀྱིས་བལབ་བསྡོམས་ཀྱིས་ཧ་ལམ་80,000་དེ་ཅིག་ང་བཅས་ཀྱིས་བཟོ་ཚར་ཡི་ལགས། བལབ་ཨ་ནེམ་ཅིག་བཟོ་ཚར་ཨེ་སེམ་བལ་འབད་སྦེ། དེ་ལས་ཏེ་ཚོང་འབྲེལ་གྱི་ནང་འདི་ང་བཅས་ཚོང་འབྲེལ་འཐབ་སྟེ་ཏེ་ང་བཅས་ཀྱིས་བལབ་འདི་ཚུ་ད་རྫོང་ཁག་འབད་བ་ཅིན་ང་བཅས་ཀྱིས་བུམ་ཐང་ཀྲོང་གསར་ཧཱ་སྤ་རོ་དར་དཀར་ན་རྩི་རང་དེ་ལས་ཐིམ་ཕུག་དེ་ལས་དབང་འདུས་ཕོ་བྲང་དང་སྤུ་ན་ཁ་ང་བཅས་ཨ་ནེམ་ཅིག་བསྐྱལ་ཡི་ལགས། ཏེ་ཨ་ནེམ་ཅིག་བསྐྱལ་ཏེ་ཧ་ལམ་ཟླཝ་གཉིས་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བསྐྱལ་ཚར་བའི་ཤུལ་ལུ་ང་བཅས་ཀྱིས་མ་དངུལ་དེ་ཅིག་འབད་བ་ཅིན་ང་བཅས་ཀྱིས་ཧ་ལམ་150,000་དེ་ཅིག་བཟོ་ཡི་ལགས། ད་ལྟོ་ཟླཝ་གཉིས་ཀྱི་བར་ན་ལུ། ད་དོ་རུང་ར་ད་ཁ་སྐོང་སྦེ་དོ་རུང་མཁོ་མངགས་འབད་མི་སྨོ་ལགས། ད་ཨ་ནི་བཟུམ་འབད་མི་འདུག་ག་ལགས། ག་དེ་སྦེ་འདུག་ལགས། གནས་སྟངས་ནཱ་བུ་གི་ཁ་ཐུག་ལས་ད་ཤར་ཕྱོགས་རྫོང་ཁག་ནང་ལས་ཕར་ལྷོ་ཕྱོགས་རྫོང་ཁག་ནང་ལས་ཕར་གཙོ་བོ་ང་བཅས་ར་ད་མང་ཤོས་ཅིག་ད་རྫོང་ཁག་ནང་ལས་ཕར་འགྱོ་གཡུས་ཚན་ནང་ལས་ཕར་ཡང་འགྱོ་བལྟཝ་ད་ལུ་ད་ཁོང་གིས་མཁོ་མངགས་འབད་མི་རེ་འདུག་ག་ལགས། ད་ད་རིས་ཨེལ་ཨི་ཌི་གི་ད་ཤེལ་ཏོག་འདི་དགོ་པའི་གི་འདི་ཚུ་ག་དེ་སྦེ་འདུག་ལགས། དེ་ཡོད་ལགས། ད་ཁོང་གིས་གཙོ་བོ་ར་ཨ་ནི་ཁག་ཆེ་བས་ལགས། ཁོང་གིས་ད་ཨ་ནི་ཧ་གོ་དགོཔ་འདི་ལགས། ད་གོང་ཚད་ཨ་ནེམ་ཅིག་མས་ཟེར། ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་གོང་ཚད་ད་22ཝཊ་ལུ་འདི་གོང་ཚད་200། དེ་ལས་ཨ་ནི་ད་ཝཊ་15ལུ་འདི་ཏེ་གོང་ཚད་ག་ཅི་ལོ་གོང་ཚད་འདི་160དེ་ཅིག། དེ་ལས་ཨ་ནི་ཝཊ་12ལུ་འདི་ང་བཅས་གོང་ཚད་120དེ་ཅིག་སྦེ། ད་གོང་ཚད་པ་ཨ་ནི་ཨེལ་ཨི་ཌི་བལབ་འདི་གོང་ཚད་ཨ་ནེམ་ཅིག་ཁེ་ཏོག་ཏོ་སྦེ་ཐོབ་པས་ཟེར་ཁོང་ལུ་གཙོ་བོ་ཁ་ཨ་ནི་ཧ་གོ་དགོཔ་འདི་ཁག་ཆེ་བས་ལགས། ཏེ་ཁོང་གིས་ཨ་ནི་སྦེ་ད་དཔྱེ་འབད་བ་ཅིན་ང་བཅས་དང་ཞག་ཕར་དབང་འདུས་ཕོ་བྲང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཏེ་ཕར་ལུ་ཨ་ནི་དབང་འདུས་ཕོ་བྲང་ལུ་བཙུགསཔ་ད་ཏེ་མི་འདི་ཚུ་གིས་གནམ་མེད་ས་མེད་ཏེ་ཕར་གྱི་མི་འདི་ཚུ་གིས་པ་གོང་ཚད་ཨ་ནི་བཟུམ་སྦེ་ཁེ་ཏོག་ཏོ་ཟེར་གནམ་མེད་ས་མེད་སྤུ་སྟེ་འོང་། ཏེ་ཨ་ནི་ཕར་དབང་འདུས་ཕོ་བྲང་ལས་ཕར་དར་ཁྱབ་ཐེབས་སྦེ་ཏེ་ཨ་ནི་ཁོང་གིས་གནམ་མེད་ས་མེད་ཏེ་ཕར་ད་དབང་འདུས་ཕོ་བྲང་ལས་ང་བཅས་ཀྱིས་བཙོང་ནི་ང་བཅས་དགོ་ནི་ཟེར་ང་བཅས་ཨ་ནི་སྦེ་འབད་དགོ་པས་ཟེར་གནམ་མེད་ས་མེད་ཨ་ནི་སྦེ་བཏང་སྟེ་འོང་མི་འོང་ས་མེད། ད་ང་བཅས་ཀྱིས་ཕར་ནམ་ག་དེ་ཅིག་བསྐྱལ་ཚུགས་ག་ག་དེ་སྦེ་བསྐྱལ་ན་ཨ་ནི་གི་གདོང་ལེན་ཅིག་ཐོན་ཏེ་ཡོད་ལགས། ད་ནངས་པ་འབད་བ་ཅིན་ང་བཅས་ཀྱིས་ད་ལྟོ་འདི་བལབ་ནང་རྐྱངམ་ཅིག་སྦེ་བཟོ་ཡི་ལགས། བལབ་ཝཊ་5དང་ཅིག་བཟོ་ཡི། དེ་ལས་ང་བཅས་ཀྱིས་དོ་རུང་ཤུལ་མ་མ་པ་བཟོ་ནི་ཡང་འགོ་བཙུགས་ཡི། དེ་ལས་ང་བཅས་ཀྱིས་ནཱ་བིལ་ཌིང་ནང་ལས་ཕར་བཙུགས་ནི་གི་སར་ཕེསི་ལའིཊ་ལོ། དེ་ལས་ཀོན་སིལ་ལའིཊ་ལོ། དེ་དང་འདྲཝ་སྦེ་ཊིའུབ་ལའིཊ་ཟེར་ང་བཅས་ཀྱིས་ཨ་ནི་གསུམ་ཡང་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་འདི་ས་གོ་འབད་རུང་ཨ་ཙི་ཅིག་གོ་ལྡོག་དྲགས་སྦེ་སྟབས་མ་བདེ་ཁག་ཁ་སྦེ་ཡོད། ཏེ་མཇུག་ལས་མཇུག་སུ་འདི་ང་བཅས་ཀྱི་ས་གོ་ཡང་ཨ་ཙི་ཅིག་བང་ཆེ་ཏོག་ཏོ་སྦེ་དེ་ལས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཡང་མང་ཤོས་སྦེ་བྱིན་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་འབད་མ་ཚུགསཔ་འདི་ཚུ་འདི་འབད་མ་ཚུགསཔ་འདི་མ་པ་ལས་མི་སྲིད་པས་ལགས། འབད་ཚུགས་པས་ལགས། ཨིན་རུང་ཡང་ད་གཞུང་དང་དེ་ལས་འདི་དང་འདྲ་བའི་གི་ལས་སྡེ་འདི་ཚུ་གི་རྒྱབ་སྐྱོར་དང་དེ་ལས་ད་རོགས་རམ་ཨ་ཙི་རེ་བྱིན་པ་ཅིན་ང་བཅས་ན་གཞོན་འདི་ཚུ་ལུ་ལྕོགས་གྲུབ་འདི་མ་པ་ལས་འདུག་ཟེར་ཞུ་ནི། ཏེ་ནོར་བུ་ལའིཊ་འདི་དུས་ཅི་དབྱིན་ཟླ་གཉིས་པའི་ནང་ལུ་འགོ་བཙུགས་ཏེ་ཡོདཔ་ཨིནམ་ད་ད་རེས་འབདཝ་ད་རྫོང་ཁག་བརྒྱད་དེ་ཅིག་ནང་ལུ་བཀྲམ་སྤེལ་70000་དེ་ཅིག་བཟོ་སྐྲུན་འབད་དེ་བཀྲམ་སྤེལ་འབད་དེ་འདུག། ཏེ་ཨེལ་ཨི་ཌི་ཤེལ་ཏོག་འདི་གིས་ད་རེས་ཨ་རྟག་ལག་ལེན་འཐབ་མི་འདི་བ་ལས་བརྒྱ་ཆ་70་དེ་ཅིག་གློག་ཤུགས་ཀྱི་ནུས་ཤུགས་མར་ཕབ་སྦེ་ལག་ལེན་འཐབ་ཚུགས་དོ་ཡོདཔ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧི་མ་ལ་དྭགས་ལུ་གནས་སྐོར་ ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནིའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་དང་ནང་འཁོད་བཟོ་སྐྲུན་ཅ་ཆས་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་16གི་ཉིནམ་ཆུ་ཚོད་11དང་སྐར་མ་35གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅེར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་1ལས་ལིསི་ལའིན་ལག་ལེན་པ་ཚུ་གི་དོན་ལུ་MBPS་རེ་རེའི་དོན་ལུ་དངུལ་ཀྲམ་550གོང་ཚད་མར་ཕབ་ཀྱི་ཐོག་ལུ་ཕུལ་ནི་ཟེར་ཨིན་མས། ད་ལྟོ་མར་ཕབ་སྦེ་ཕུལ་མི་ཞབས་ཏོག་འདི་གི་ཐོག་ལས་ཧེ་མ་ལས་ལག་ལེན་པ་ཚུ་གིས་རིམ་གྱིས་སྦེ་དུས་མཐུན་འགྱོ་འོང་ཟེར་ཨིན་མས། ཨིན་རུང་MBPS་2ལས་སྦེ་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་160000གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་དང་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77412204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་ད་རེས་ང་བཅས་ར་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་ད་ཁ་ཙ་ཁ་ཉིནམ་ཞུ་སྟེ་གི་སྦེ་ཡོད་མི་འདི་གི་འཕྲོ་མཐུད་དེ་གི་སྦེ་འབད་ཞིནམ་ད་ཁྲོམ་དང་འབྲེལ་བའི་གི་མིང་ཚིག་དར་ཁྱབ་ཀྱི་ཁ་ཐུག་ལས་སྦེ་ཞུ་ནི་ཨིན། ད་དང་པ་ར་ང་བཅས་ར་གི་ཏེ་ད་ད་ལྟོ་སླབ་སྲོལ་ཡོད་པའི་གི་ཏེ་ཚིག་ག་དེ་སྦེ་འདུག་ཟེར་བ་ཅིན་ད་བྲེག་ཕཱསཊ་ཟེར། ད་ཨ་ནི་བྲེག་ཕཱསཊ་ཟེར་མི་འདི་ཏེ་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་ཟ་ཟེར། ད་ཨ་ནི་ང་བཅས་ར་གི་ད་ལྟོ་དར་ཁྱབ་གཏང་དགོ་པའི་གི་ཚིག་འདི་འབད་བ་ཅིན་ཁྲོམ་ཟ་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་དྲོ་པ་ཧ་སག་སྟེ་གི་སྦེ་ཁྲོམ་ཟ་ཟ་ཞིནམ་ལས་ལཱ་ས་འགྱོ་གེ་ཟེར་ཨ་ནི་སྦེ་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། སླབ་མ་དགོ་པའི་གི་ཚིག་འདི་བྲེག་ཕཱསཊ་ཟེར་མི་འདི་ཕར་བཞག་སྟེ་གི་སྦེ་དར་ཁྱབ་གཏང་དགོ་པའི་གི་ཚིག་འདི་ཁྲོམ་ཟ་ཟེར། ད་དེ་ལས་ད་ལྟོ་སླབ་སྲོལ་ཡོད་པའི་གི་ཚིག་ཅིག་ག་དེ་སྦེ་འདུག་ཟེར་བ་ཅིན་ལཱན་ཆི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ཟེར་ཞུ་ནི། ཝའི་ཁྱོད་ཉི་མ་གི་ལཱན་ཆི་ཟ་ད་ཡི་ག་ཟེར། ཨ་ནི་ལཱན་ཆི་ཟེར་མེན་པར་འབད་ཞིནམ་ད་ཉི་མ་གི་ལྟོ་ཟེར། ལཱན་ཆི་ཟེར་མེན་པར་འབད་ཞིནམ་ད་ཉི་མ་གི་ལྟོ་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཉི་མ་གི་ལྟོ་མ་ཟཝ་འདྲཝ་ཅིག་འབད་བ་ཅིན་ལཱ་འབད་བའི་གི་སྐབས་འདི་ལུ་ཆོས་མི་ཐོན་ཟེར། ལྟོ་མ་ཟ་བ་ཅིན་ཆོས་མི་ཐོན་ཟེར། ཉི་མ་གི་ལྟོ་ཟ་སྟེ་གི་སྦེ་ལཱ་མ་འབད་བ་ཅིན་ལཱ་འདི་ཆོས་ཐོན་མི་ཚུགས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ལཱན་ཆི་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཉི་མ་གི་ལྟོ་ཟེར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་འདི་དང་འདྲཝ་སྦེ་ད་ཌི་ནར་ཟེར་མི་འདི་གནམ་མེད་ས་མེད་དར་ཁྱབ་སོང་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་ཌི་ནར་ཟེར་མེན་པར་འབད་ཞིནམ་ད་ཕྱི་རུ་གི་ལྟོ་ཟེར། ཌི་ནར་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་ཕྱི་རུ་གི་ལྟོ་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཕྱི་རུ་གི་ལྟོ་ཟ་སྟེ་གི་སྦེ་མ་ཉལ་བ་ཅིན་གཉིད་ལོག་མི་བཏུབ་ཟེར། ཕྱི་རུ་གི་ལྟོ་ཟ་སྟེ་གི་སྦེ་མ་ཉལ་བ་ཅིན་གཉིད་ལོག་མི་བཏུབ་ཟེར། ཨ་ནི་ད་ང་བཅས་ར་གིས་ཌི་ནར་ཟེར་མི་འདི་མ་སླབ་པར་འབད་ཞིནམ་ད་ཕྱི་རུ་གི་ལྟོ་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ད་ད་ལྟོ་ང་བཅས་ར་གི་སླབ་སྲོལ་ཡོད་པའི་གི་ཚིག་ག་དེ་སྦེ་འདུག་ཟེར་བ་ཅིན་ཊི་ཟེར། ཊི་བྲེཀ་ཟེར། ད་ཨ་ནི་སྦེ་སླབ་ཨིན་པས། ཨ་ནི་སྦེ་མེན་པར་འབད་ཞིནམ་ད་ང་བཅས་ར་གིས་སླབ་དགོ་པའི་གི་ཚིག་འདི་ཇ་ཟེར། ཊི་ཟེར་མི་འདི་ཕར་བཏོག་བཞག་སྟེ་གི་སྦེ་འབད་ཞིནམ་ད་ཇ་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་འདི་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཇ་མང་སུ་འཐུངམ་ད་ར་ཆབ་གསང་དུདཔ་གངམ་མས་ཟེར། ཇ་མང་སུ་ཅིག་འཐུངམ་ད་ར་ཆབ་གསང་དུདཔ་གངམ་མས་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་པ་ཅིན་ཨ་ནི་སྦེ་སླབ་དགོ་ཟེར་ཞུ་ནི། སླབ་མ་དགོ་པའི་གི་ཚིག་འདི་ཊི་ཟེར་མི་འདི་ཕར་བཞག་སྟེ་གི་སྦེ་དར་ཁྱབ་གཏང་དགོ་པའི་གི་ཚིག་འདི་ཇ་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། དེ་ལས་དེ་བཟུམ་སྦེ་བིཕ་ཀ་རི་ཟེར། ད་ཨ་ནི་ད་དཔེར་ན་ལུ་ང་བཅས་ར་གི་ཟ་ཁང་ནང་ལུ་ཕར་སོང་སྟེ་གི་སྦེ་ད་ཉི་མ་གི་ཏེ་ལྟོ་ཅིག་ཟ་བར་འགྱོ་འདྲཝ་ཅིག་འབད་བ་ཅིན་ནཱ་གི་ཟ་ཁང་ནང་ལུ་ཏེ་ཚོདམ་ལྷམ་པ་ག་དེ་ཅིག་ཐོབ་ཟེར་བ་ཅིན་ད་དེ་གི་སྐབས་འདི་ལུ་པོརཀ་པཱ་བིཕ་ཀ་རི་ཟེར་ཕིཤ་ཟེར་ཨ་ནི་བཟུམ་སྦེ་སླབ་པའི་གི་སྲོལ་འདུག། ད་ལྟོ་གི་འདི་ནང་ལུ་ང་བཅས་ར་གིས་བིཕ་ཀ་རི་ཟེར་མི་འདི་མེན་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ནོ་ཤ་གེ་གེའོ་ཟེར། ནོ་ཤ་གེ་གེའོ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ནོ་ཤ་གེ་གེའོ་ནང་ལུ་དགོཔ་བཏུབ་སྟེ་གི་སྦེ་བླུགས་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཞིམ་ཟེར། ནོ་ཤ་གེ་གེའོ་ནང་ལུ་དགོཔ་བཏུབ་སྟེ་གི་སྦེ་བླུགས་ཞིནམ་ད་ཟ་བ་ཅིན་གནམ་མེད་ས་མེད་ཞིམ་ཟེར། ད་གཙོ་བོ་ར་སླབ་མ་དགོ་པའི་གི་ཚིག་འདི་ བིཕ་ཀ་རི་ཟེར་མི་འདི་ཕར་བཏོག་ཞིནམ་ད་སླབ་དགོ་པའི་གི་དར་ཁྱབ་གཏང་དགོ་པའི་གི་ཚིག་འདི་ནོ་ཤ་རྒྱལ་སྒོ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ལགས་སོ། ད་ད་ལྟོ་ང་བཅས་རའི་གི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་དེ་བཟུམ་སྦེ་ར་ནངས་པ་གནངས་ཚེ་དོ་རུང་ནཱ་ལས་ཕར་ང་བཅས་རའི་གི་རྫོང་ཁ་དར་ཁྱབ་གཏང་དགོ་པའི་གི་ལས་རིམ་འདི་ཚུ་ཏེ་འཕྲོ་མཐུད་དེ་གི་སྦེ་ར་དེ་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། Kuzuzangpo, this is the English news. I'm Chonizuk Selden. In the headlines. Prime Minister debunks rumors about 11,000 civil servants getting managed out. Man sentenced to 10 years in prison for voluntary manslaughter. And Bhutan Open Chess team's ranking improves at Chess Olympiad. Prime Minister Dr. Lotay Tshering says rumors about some 11,000 civil servants getting managed out are not true. He also reiterated that the government is in no way trying to stop people from leaving for Australia. He shared these during his recent visit to Bumthang and Tunsi. While meeting the Dzongkhag staff and employees of the regional offices in Bumthang, the Prime Minister said it is time for public servants to invest in themselves and prepare for assessments in the future. 11,000 managed out འབད་ནི་ཟེར་མི་འདི་རོང་། ཧེ་མ་བཟུམ་སྦེ་མེན། The middle part is know your responsibility very clearly. Achievement ག་དེ་སྦེ་འོང་དོ་ག་ཧིང་སངས་ས་ཤེས་པ་དགོ། Communication between you and your boss, you and your subordinate ཧིང་སངས་ས་སྦེ་དགོ་པས། ཨ་ནི་མེད་པ་ཅིན་you will be caught at one point in time. Review འོང་, assess འོང་, you will be caught 100%. He also said there are many offices with redundant staff while some are facing shortages. In such a situation, if there are appropriate vacancies available in offices with shortages, redundant employees could get transferred, or else people will have to be managed, according to the Prime Minister. ག་ཅི་ལོ་མི་བཏུབ་པས་ལོ་ག་ཅི་ཨེཀཊ་ཡོད་ལོ་ཟེར་ག་ནི་མ་བལྟ་བར་བཞག་ཞིནམ་ལས། What do we need? ཨ་ནི་གཟིགས་སྦེ། Then we try to look into the acts. OAG is already instructed, commanded to look into the acts. འདུག་ག་ལགས། Ministries 10 དགོ་ག། 10 གིས་ལང་མས་ག། For example, no? Autonomous agency ལེ་ཤ་ཡོད་པ། Autonomous ཟེར་ག་ནི་རང་དབང་ཚད་ཡོད་ཟེར་མས། We don't have to listen to you. ཟེར་ག་ནི་ fragmented more basically. ཨ་ནི་གནམ་མེད་ས་མེད་མི་བཞག་ནི། The Prime Minister also said, even as the reforms are underway, losing people to Australia is a cause of concern. ཏེ་མར་ཨོསི་ཊ੍ރེ་ལི་ཡ་འགྱོ་མི་ཚུ་ད་ལུ་སེམས་འདི་མི་དགའ་ཡ་ལགས། ཞབས་གནམ་མེད་ས་མེད་ཐུགས་ས་གིས་བཞེས་ཏེ་ཡོད། But yet ཞབས་ཀྱིས་ག་གསུངས་དེས་ཟེར་བ་ཅིན་ལེགས་ཤོམ་མས་ཏེ། ཁོང་ར་གི་ཡོན་ཏན་དང་བསྟུན་བསྟུན་རེ་བ་རེ་ཆེ་དང་བསྟུན་བསྟུན་མི་གི་མ་དངུལ་མི་ཐོབ་པའི་ཐོབ་ཐངས་མིན་ནུག། རྒྱལ་ཁབ་ལུ་མ་དགའ་བར་འགྱོ་རྩ་ལས་མེན། ཏི་རུ་ལུ་དགའ་སྟེ་འགྱོཝ་མས། ཏི་རུ་ལུ་མ་དགའ་མི་ག་འོང་། ད་ more and more མར་འགྱོཝ་ད་ཚ་གྱང་འབག་སྟེ་གི་སྦེ་མར་གྱི་ཨིན་ཝའི་རོན་མེནཊ་བཟུམ་སྦེ་ནཱ་བཟོ་དགོ་ཟེར། ཨ་ནི་ཀེ་པེ་སི་ཊི་མར་བཟུམ་སྦེ་ནཱ་བཟོ་དགོ། ཨ་ནི་བཟོ་ནི་འདི་གཞུང་གི་འགན་ཐོག་འགན་ཁུར་མ་གཏོགས་ཅིག་མར་འགྱོ་མ་ཆོག་པར་བཞག་ནི་འདི་བཟོ་ནི་འདི་གཞུང་གི་འགན་ཁུར་མེན་ཟེར། However, Lonchen said all the reforms in the tourism sector, public and civil service are geared towards retaining people in Bhutan. For Kipchu in Bumthang, this is Pema Lhaden, BBS News. The police in Wangdue Phodrang arrested a 31-year-old man for attempting to rape a child on Monday. According to the police, the suspect had taken the 17-year-old girl on a drive along the Nahi Gewog Center Road on Monday. They met on social media. After reaching a landfill area, the suspect took the girl to a forest to collect mushrooms. But on reaching a secluded area, the suspect allegedly attempted to rape her. However, the girl resisted and ran towards the road point and informed the people who were playing archery nearby. Accordingly, one of the archers informed the police. The suspect is detained for further interrogation. The Thimphu District Court sentenced a man from Sarpang to 10 years in prison for voluntary manslaughter. The 34-year-old man was convicted of murdering his wife and dumping the body in a septic tank 4 years ago in Thimphu. The couple were working as caretakers. The court said that the convict, Mon Bahadur Mongar, confessed to the crime in a statement to the police. The incident happened in July 2018 when the deceased was washing clothes in the toilet. The deceased picked a quarrel with the convict after the convict did not come home for a few days. In the heat of the argument, he pushed her and the deceased slipped and hit her head on the water tap. The deceased then fainted and bled continuously. But the convict reportedly left her there and went to close the main gate of the DGPC office. They were living near the DGPC office in Changangkha in Thimphu. When he came back, he found her dead. The convict then dumped her body in the septic tank. The woman's body was found earlier this year while cleaning the tank. 2 days after the incident, Mon Bahadur is said to have lodged a missing complaint with the police. The police arrested him in March this year. As per the Penal Code of Bhutan, voluntary manslaughter carries a prison term of 9 to 15 years. The court also ordered Mon Bahadur to compensate the two children and bear the expenditure of the last rites. He has to pay a total of nearly 500,000 ngultrum within 10 days from the day of the judgment. Kinley Dem for BBS News. Residents of Nangkor Gewog in Shemga are delighted with the construction of the 54 megawatt hydropower project at Burgang Stream in Bule. It means a great deal for a community that hasn't seen major developmental activities for years. With the commencement of the project comes the opportunity to boost local economy. The project began last month. The construction of a hydropower project means access to better public infrastructure for the communities nearby. Similarly, at the ongoing Burgangchu hydropower project, the construction of a 11-kilometer access road towards the powerhouse and the main intake powerhouse is underway. Besides, the project also presents other opportunities for the residents of Bule, Nyakar and Tsedang, who otherwise depend on farming as a main source of livelihood. Now we can sell our agricultural produce like vegetables and dairy products like cheese and butter easily. We are very happy. The project is paving roads everywhere. I am very excited that such a project is being constructed in our community. I am looking forward to take up the opportunity to work with the project. We'll benefit by providing vehicle hiring service. Moreover, it will create job opportunities for the locals, and I feel that will benefit us. We have many unemployed youth here at Bule, so the project will create job opportunity for them. This will benefit not just Bule but the entire nation at large. The project currently employs 15 locals and the number is expected to increase as it progresses. Burgangchu is locally known as Bulichu and is about 11 kilometers below Bule village. It falls between Tsedang, Bule and Nyakar villages. The Construction Development Corporation is constructing the project, which will cost close to 100 million ngultrum. It is scheduled to complete by 2024. Burgangchu Hydropower Plant is among the projects under the Small Hydropower Projects for Energy Security the Druk Green Power Corporation initiated. A similar project began at Yonggichu in Lhuentse earlier this month. Like the Yonggichu project, Burgangchu will generate adequate energy supply for more districts and activities. Currently, Zhemgang consumes only close to 3 megawatt, which is met from the Kurichu project. For Pema Samdup in Zhemgang, Pupki, BBS News. Farmers of Nobuling village at Tashiding Gewog in Dagana will now be able to grow vegetables on a larger scale throughout the year. Until recently, even with favorable climate, they couldn't grow crops in absence of adequate irrigation water. The village is located around 40 minutes drive from Tashiding Gewog center. People of Norbuling village, previously known as Lodoma, depend on farming for livelihood. But some 30 families could not make use of the land due to irrigation water shortage. Until this year, the farmers used to rely on rain and grew vegetables only on small scale. The need for an adequate irrigation water was never included in the Gewog's developmental plans, despite requests from the farmers. However, the farmers' prayer for irrigation water is finally answered. The society, Switzerland Bhutan, financed a project which will help irrigate over 70 acres of land. सब्जीको नाम गरेर अहिले रिजर्भ ट्याङ्की बनाएर हामीले अब दियो। We can grow vegetables as we have irrigation water. We are hopeful of scaling up the vegetable production. पनि हामी त्यो पानी त्यहाँ ट्याङ्कीदेखि लगाउने हौँ। हाम्रो डासो सूर्यमान एनसीले दिनुभएकोमा धेरै फाइदा भएको छ। We are grateful to the National Council's Member of Parliament, Surjaman Thapa, for seeking the fund. Now we don't have to struggle as we have enough irrigation water. पानी बोक्न जानु परेन। The new water supply can also be used for drinking purposes. 3 महिना जस्तो चाहिँ हामीले मार्च, अप्रेल, मे। We face drinking water shortage from March till May. So, we are planning to connect the new water supply to the drinking water tank during the dry season. हामी अब खानेको लागि पनि हामी त्यहीँबाट खाने हामीले प्लान गर्दैछ। Norbuling di tamapla thajur ki i chingla. Norbuling is a remote village in Tashiding Gewog. In the past, people have to carry water on their backs, but developmental activities started taking place in recent times. With adequate irrigation water, the village will also be able to make the best use of the farm road constructed in 2011. They can easily market their farm produce. For Pema Tshewang in Dagana, Tshering Zam, BBS News. A riverside walk, a walking path along the river at the farmers market, was inaugurated today. It was developed by the Tashichho Dzong Garden Project. It is part of an overall plan to develop green public spaces and gardens encircling the Tashichho Dzong. This walking path loop is located between the Bazam at Centenary Farmers Market and the concrete Dichenzam. The 1.8 kilometer loop is constructed such that walkers never have to cross the road. Rest areas, viewpoints, mini gardens and water filters are all located along the loop. As part of the project, various gardens, including a dinosaur park, have also been developed at the Riverside Farmers Market. The project has also developed a rhododendron garden at Zulakha, as well as lawns and gardens within the kilometer radius around the dzong. The initiative is expected to encourage residents to spend more time on healthy recreation and social activities. Pema Tseldon Tshering, BBS News. Amir Rai is a class 12 student of Tendu Central School in Samtse. And despite not having an arm, Amir is kicking all odds and finding success on the football field today. Disability is not a barrier for Amir Rai. He has not allowed his condition to keep him off the field. Amir today is representing his school and playing in the finals of the Bhutan Higher Secondary School Championship for Samtse Dzongkhag. From the start of the whistle, Amir wastes no time torturing his opponent by constantly keeping him on their toes. A quick link up with the midfielders and he helps his team find the back of the net. They go on to win the game 4 goals to 1, becoming the champions of Samtse Dzongkhag. The only child in the family, Amir lost his right hand in an accident in 2006 while he was at his village in Dzongsar Tenduk. When I was a child, I climbed an electric pole, and when I was about to fall in search of support, I caught the electric wire by mistake. I was bedridden for 3 days, and when I opened my eyes, I was at the Thimphu hospital. Thimphu hospital. But this has not stopped him from playing the game that he loves. He has been a regular school team member from primary school days. The first time I played football was when I was in class one. We couldn't win the competition but were crowned the runners-up. Since then, I've been playing football wholeheartedly. Be it his coach or his teammates, everyone is full of praise for Amir, who has not only excelled as a player but has also motivated and inspired many. I know Amir since he was in class seven. He has been a good player from a very young age, and today too he is doing well. To be honest, many consider Amir as a role model for football in our school. If he is not available in next game, then I feel we will lose our game in future, sir, because the main cooperation that we need is given by him always. And I would like to say that he is my best player, sir. He's one of the player who is role model to us. So not only he motivate us, he also inspired us, sir. So how to play, and we learn from him by watching his play. Despite the odds, Amir has a plan for his future. Since a very young age, I have had this dream that once I complete my higher secondary school, I want to play for a professional football club. And if possible, I wouldn't mind representing and playing for our nation and helping take our country's name to the top. But for now, being the champions of Samtse, Amir along with his teammates are focused only on one dream, and that is to take part in the national level of the Bhutan Higher Secondary School Championship, which will be held later this year. For Pasang Dorji in Samtse, this is Samten Dolkar for BBS News. Registering the first win against Congo at the Chess Olympiad yesterday, Bhutan's open team improved their overall ranking from 183 to 178. Meanwhile, after winning the match against Seychelles on Monday, the women's team lost to Lesotho yesterday. According to Bhutan Chess Federation, both open and women's team have so far performed well above their expectations as first-timers at the Olympiad. 187 countries are taking part in the Chess Olympiad. Australia has made Moderna vaccine available for vulnerable children from 6 months to 5 years old. But health authorities have decided not to approve the jab for all children under 5. The Australian Health Minister said he was hopeful that the country may have passed the peak winter COVID wave after a sharp decline in national daily case numbers. Children 6 months to under 5 with congenital heart disease, chronic lung disease, type 1 diabetes, severe cerebral palsy, Down syndrome, and chronic neurological or muscular conditions will be able to get Moderna shot from September 7. The health minister said the government accepted an Australian Technical Advisory Group on Immunization recommendation to make Moderna available for at-risk children in this age group. He said about 70,000 children would be eligible for two doses of vaccine to be given 8 weeks apart. The health minister also said about 50,000 doses of Moderna's pediatric vaccine were en route to Australia, with another 250,000 doses due in late September. Australia's health department has said that as of today, over 70% of eligible Australians had received a third dose of vaccine. But only about 35% of eligible Australians over 30 had taken a fourth dose. In the past week, Australia's daily COVID cases have bounced between 30,000 and 50,000 a day. Kinley Dem for BBS News. A reminder of the headlines. Prime Minister debunks rumors about 11,000 civil servants getting managed out. Man sentenced to 10 years in prison for voluntary manslaughter. And Bhutan Open Chess Team's ranking improves at Chess Olympiad. And now the weather forecast. The next 3 days will be cloudy with moderate rain over isolated places in the southern parts of the country. The rest of the region can expect light rain during the same period towards the evening and night hours. Thunderstorms are likely over southern parts of the country. That brings us to the end. Visit us at www.bbs.bt for more details and updates. You can also find us on Facebook, Twitter, YouTube, and Instagram. Thank you for watching us. I'm Chonizuk Selden. Take care and goodbye. Some bats have very funny faces. So I think people are afraid of them because they don't understand them. Say her flowers have a special meaning to them. People live in their own heritage. They experience it every day. They live in this heritage. The Pontcysyllte Aqueduct was completed in 1805 after 10 years of construction. Exclusively on BBS Channel 3. Learn something. The National Research and Development Centre for Aquaculture in Gelephu announces vacancies for the post of two fishery attendants. Interested candidates aged between 18 to 50 years may submit their required documents to the officiating program director, NR&DCA, in Gelephu within 22nd of August 2022 before 11 a.m. Only shortlisted candidates will be called for the selection interview. For details, please call 0625 1200 during office hours. The Royal Monetary Authority of Bhutan invites sealed bids from eligible and qualified bidders having valid trade license and tax clearance certificate for the supply of office stationery and other consumable items for the financial year 2022 to 2023. A complete set of bidding documents can be purchased from the Department of Administration and Finance, Head Office, RMA, or it can also be downloaded from their website, www.rma.org.bt. Bids must be delivered to the Officiating Director, Department of Administration and Finance, within 22nd of August 2022 before 3 p.m. For details, please contact Mr. Thinley Wangchuk at 02323111 or extension number 102 during office hours. The Bhutan Telecom Limited informs that they are offering leased line at a reduced rate of ngultrum 550 per Mbps with effect from 1st of August 2022. With the new rate, the existing subscribers' bandwidth will get upgraded accordingly. However, the bandwidth subscription starts from 2 Mbps. For details, please call 1600. The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 7741 2204. The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Kuzuzangpo and welcome to this program. Well, over the years, with many Bhutanese, fellow Bhutanese citizens, going abroad for studies and works, we also have this issue, how they go there or in what circumstances they are being employed or studying there. So there are times you must have heard from news and reports that there are people are being trafficked or smuggled in the way that what we call is trafficking in persons. So this discussion, we will be talking about trafficking in persons, since 30th of July is observed as a World Day Against Trafficking in Persons. So to discuss further on this, I have here with me Karma Dorji, who is the Officing Director of Department of Law and Order. Then I have Madam Tandin Wangmo, who is the project coordinator for trafficking in persons from UNODC, that is the Office of Drugs and Crime. Then I have Tshering Dorji, Employment Officer from Department of Employment. Then I have Madam Sangay Choden, who is the Chief Department of Adult and Higher Education. So we'll be discussing on trafficking in persons. So if I may start with the Officing Director here, if you can tell us what is trafficking in persons and why is it a concern for our country? Yes, thank you. In fact, 30th July will be the World Day Against Trafficking in Person. And today we are here to discuss about this issue, which is, you know, upcoming issue in this day and age, just before the World Day Against Trafficking in Person, as a kickoff sort of program. So, well, I think I really do not know whether I can justify in this very little time to talk about what trafficking in person is, but nonetheless, I'll try to attempt to answer your question. In fact, there are three elements in trafficking in person. That's the act. So act would actually comprise of or mean the recruitment of a person into a job or any kind of opportunities, and transportation of person from one place to the other place, and transfer is also the same. And also at the same time, we might also harbor some of the people in our captivity in trying to exploit that person, you know. And sometimes we might receive people from others for the purpose of exploitation. So that's the act. So in the case of means, usually the traffickers use a lot of means, and one being the important is the deception. So basically, people try to deceive the potential victims by trying to offer them a fake job opportunities, or for that matter, other exciting opportunities, like maybe in the acting field, maybe in the modeling field. So there have been people who have been trafficked through this kind of offer of fake opportunities. And also, some people might also engage in the, you know, violent method by, you know, trying to capture the person or by kidnapping that person, and then take to another place for the purpose of exploitation, you know. And also through abuse of power, you know, some people might abuse their power and misuse a person on whom you have a, you know, official or for that matter, any other power on them to influence them to be, you know, victim of trafficking person. And, you know, basically through exploitation, the person becomes the victim of trafficking person. Now, the other element is about the purpose, you know, why this person is being trafficked. So generally, it is traffic in prostitution. And as per the record, I think the maximum of the purposes being served by the victim of trafficking is the prostitution, and majority of the victims of trafficking also being the women. And of course, the child are being trafficked, and not to say that men are not vulnerable to this issue. Men are also being trafficked for forced labor, you know. They are trafficked and they are not given the right, you know, the labor charges, and they may be asked to work for long hour, and they may be asked to stay in a very, you know, dilapidated kind of situation. So, you know, these people are being actually exploited for various purposes, and more being, you know, trying to, you know, engage them as a domestic maids, you know, and especially when the person is, you know, engaged as a domestic maids, we really don't know what is happening in the closed door environment. So that's why I think the chances of the person being trafficked or being exploited is much more when it is a closed door, you know, work. So in fact, as far as our government's policy is concerned, we are not, you know, encouraging people to actually go abroad to work as a domestic maid, because this is one area where the person can easily be, you know, exploited. So at this moment, I think, as far as what trafficking person is, I will leave it here. But maybe I think your question also had why it is a concern for Bhutan. Well, for Bhutan, I think, given that people are now beginning to aspire to work outside, increasingly now, a number of people are increasing who are aspiring to work outside Bhutan. So in fact, we already identified some victims of trafficking who have gone to other places to work as a domestic maid. Of course, they are already repatriated back. But those people have been trafficked through WeChat conversation. So a person who was coordinating this recruitment had a WeChat which actually passed on to each other, and then she was, or he was, you know, like somebody who is providing employment opportunities abroad. So that message actually got spreaded to many people, and then those people actually tried to take that opportunity. And when they got to work there, I think they had faced a lot of challenges and exploitation. So that's why I think in Bhutan, for the fact that now 760,000 people use mobile, so they are always, you know, open to such a threat by, you know, people who are on the social media to give false hope, you know, recruit them for fake works. So that's why I think for Bhutan also, I think this issue is now increasingly becoming more and more a concern and relevant to our society la. Thank you. Okay, Madam Tandin, the role of UNODC when it comes to trafficking in person, and also this year's, like, theme, use and abuse of technology. So how do we relate, or the concern or the role that UNODC plays when it to stop or to make awareness among people? What do you do? Kuzuzangpo la. One of the main mandates of United Nations Office on Drugs and Crime, which I represent in the country, is combating transnational organized crime. And we all understand and know that trafficking in persons or human trafficking is a transnational organized crime. It is not a crime that can be committed by one person alone. It is an organized crime. Therefore, it is important that any government agencies, not from one country, but across countries, work together if we are to prevent and combat this crime. And this is one of the major mandates of the UNODC. Now, this year's theme is on the use and abuse of technology. We all understand that in this day and age, technology is something that we cannot do without. There is a lot that we can benefit from technology, provided we know how to use it. But the flip side is there is also a lot of people who can abuse technology, and sadly, human trafficking has been on the rise since the pandemic, particularly exploitation of women and children. When we look at some reports that came out in 2020, since the pandemic, since the lockdown started globally, the online exploitation of children increased by 200%, which is very shocking for us. And also, as per the global reports, we saw a growing number of demand for young men in the commercial sexual exploitation. Globally, 70% of the victims are women, out of which 8% used to be girls in 2015-16. However, in the following two, three years, in 2020, 2021, the percentage of demand for young girls in the commercial sexual exploitation remained around 8, whereas for boys, it jumped from 8 to 16. It doubled up. So there is a growing concern, and when we look at the details of some of this report, we see that this is something that has happened within the confinement of a person's home. The traffickers do not necessarily need to take these children out of their home for exploitation. A simple example would be, you know, a trafficker can groom a vulnerable child online and make the child perform any kind of sexual act in front of a camera, and the trafficker can have thousands of viewers, you know, latched onto that camera, and the exploitation of a child would take place, and that is a part of a human trafficking crime. Therefore, the theme of this year is the use and abuse of technology to create awareness, while accepting that there is a lot of use that we can and we must use technology for a lot of benefits. It is also something that criminals can use, that criminals can abuse to exploit and commit the crime of human trafficking. Therefore, we will be observing this day as usual on 30th July, which is the World Day Against Human Trafficking, to create awareness among all sectors of the society on the use and abuse of technology. Okay, again to you, madam. Is it just important that only on this day, 30th of July, that the UNODC creates awareness that people should understand that human trafficking in person is happening? So, apart from that, how do we try to, like, create or make advocacy and try to stop this? Oh, no, reduce, not at all. Not at all. This is not the only day. And in fact, it is not even, you know, mandatory that we observe this day. We, with support from the Department of Law and Order, Ministry of Home and Cultural Affairs, we have been training a lot of people on the SOP that was, you know, drafted and instituted by the government on preventing human trafficking in Bhutan. And we have also been traveling all across the country, creating awareness to senior students in high schools and colleges on human trafficking. And a major part of that awareness among the youth is social media safety tips. So this is an ongoing effort. And whenever we sought recommendations from the participants in such programs, they have always recommended, a general recommendation from all the training was that this is a very important issue. This is something that each and every individual, particularly the young people in the country, must know. And we have been recommended very strongly to use all sorts of platforms to create as much awareness as possible on these issues. Therefore, we are just using this day as a platform to create synergy around our awareness programs across the country. Okay, Tshering sir, as it appears that overseas employment and this trafficking in persons are very much related, because our young people, they are looking forward to go abroad for employment, and it is the Ministry of Labour and Human Resources and the Department of Employment who is creating or advocating, advertising that there are opportunities abroad. So what mechanisms do you have so that this does not happen and people are not taken for granted that employment abroad is safe, or they should not fall into this trap of trafficking in persons? Regarding the mechanism that we have in place, that starting from recruitment till the placement of the job seeker, we have the employer, whether they are from outside or as a registered agent, they have to submit to the ministry the demand letter, so that what kind of people they want, with all the terms and condition and criteria included in that. So based on that, the ministry, we have to look everything, and we are giving the approval so that they can go in line with the overseas regulation. And regarding the category of the occupation also, we have few category which we don't allow them to give opportunity, like housemaid, cleaner, and the work related to spa and beauty, because as a government, we see those personal related work, it looks so risky and all. Okay, Madam Sangay, when it comes to adult and higher education and our young people going abroad for studies, with the advertisement or with the opportunities that is being all over the social media and also mainstream media too, that there are opportunities for to continue their education abroad. So what do the Ministry of Education or the Department of Higher and Adult and Higher Education do to avoid this people falling into trap? Thank you so much for the question. So under the Department of Adult and Higher Education, we have currently 43 education consultancy and placement firms registered with the department. And we also have a guideline for education consultancy and placement firm with which we regulate the services provided by the education consultancy and placement firm. And starting from the recognition of the higher education institutions outside, they have to seek the approval from the department. So when the education consultancy and placement firm come into being established, it's all routed through the department. So it's going under a very stringent sort of a process. They have to present and make sure, this is actually put in place to make sure that only serious firms come into the market, because there are people who just want to try, and we say that the mandate of ECPF is very noble. That is because you are dealing with the youth. So it's very important for them to be serious into this business. So from the establishment side, we are trying to make sure that only serious people come into this business. And then once they are into this business, what we try to do is that we do very stringent regulation and monitoring, evaluation, all sort of thing we do. And in the guideline, we also have this major and minor sort of compliance issue that has been spelled out. So as and when there are lapses from the ECPF end, we do suspension, we do cancellation. So, I mean, the government is very strict, the department is very strict when it comes to the quality of service that they provide, and we make sure that they comply with the guidelines. And coming to the main media, we don't see it as an issue because we have a understanding with the Bhutan Infocomm and Media Authority, saying that all the advertisement related to higher education opportunities should be routed through the education consultancy firms. So no individuals or any private, unregistered private individuals, they cannot make advertisement in print media. And this is what we have done so far. But the problem currently is with the social media. Okay. We see, many a times we see people posting opportunities on Facebook and other social media, and it's very, actually, sometimes we are not able to see that. But fortunately, some people see it and then they tell us that these are happening. Okay. So, and what we try to do is we collaborate with the Ministry of Economic Affairs, the Department of Cottage and Small Industry. So we tell them that this is happening. So if there is anything that they can do, so we write to them because they are unlicensed people, okay, who are doing this business, while we have a licensed education consultancy firm who are actually supposed to provide these services to them. So from our end, what we are trying to do is we are trying to advocate people to avail the services of education consultancy and placement firms. Of course, they do charge a minimal fee. Some of them do charge minimal fee. Some of them, they don't charge fees. But we always encourage people to go through them because it is very, very safe to go through them. Even if there are issues later on, the department can intervene and then make the education consultancy and placement firm accountable for their act. But if you go through, if the students and, I mean, if students go through the social media advertisement or the unregistered private, there's little thing that DAHE, Department of Adult and Higher Education, can do. So whenever we visit schools, we always sensitize students that they should not, I mean, go by what is written on social media. It's very important for them to confirm those information with the department to make sure that they don't become the victim of trafficking in person. Okay, if I may also ask, since these are very much official, everything is in place when it comes to education consultancy firms here in the country, but those who are advertising from abroad, because now with the social media and internet, people have access to, like, education institutions abroad, and also there are education institutions abroad who could be, like, which could be bogus, and also, so to avoid this, what kind of advice do you want to give to our young people? Thank you. This is a very, very, very relevant question because we are trying to address this. As you said, like, there are higher education institutions outside that may be bogus, or there are education consultancy firms outside who want to place students there. But what, I mean, in terms of the jurisdiction, because our guidelines is just within Bhutan, so we cannot actually regulate the education consultancy and higher education outside Bhutan. So what we try to do is we always sensitize people that it's very important when they go for higher education institution, it's very important that they confirm the status of the higher education institution itself, because if you go to a higher education institution that is not recognized, you will be wasting your parents' money and your own time. And at the end of the study period, you will be just coming out with a piece of paper. I mean, your certificate will not be recognized. So these are the advocacy that we do when we visit schools, and even when we cannot visit, the presentation that the department has prepared is shared with all the schools. And we always make sure that these notifications are on the website and the department's Facebook page. So that's all we do, but it's very, as you pointed out, it's very, very difficult to control when the higher education institution outside and when the education placement firms outside Bhutan is doing that advertisement, because it's very difficult to regulate that thing. But what we can do is to sensitize people that they have to be very careful when they see these opportunities on social media. Each and every one of us should take this responsibility of confirming the information, because as Amtandi pointed out, there are a lot of benefits of technology, but there are equally high chances of technology being used. So I would like to, from the department side, I would like to urge all the citizens to be very, very careful when they see this information on social media, and our office would be most happy to support them if they need our help. So I would like to urge everyone to contact the Department of Adult and Higher Education if they come across any opportunities related to higher education. Okay, Karma sir, again. Yes. From the experiences or from the information that we have in the last couple of years, those who have fallen prey to this traffic in persons, but sometimes it is voluntary. They must have gone by themselves, even with knowing that they are somehow being trafficked. So in such a case, how do we, like, manage, or what do we do if a person knows that they are being trafficked, but they have a gainful employment abroad? Well, I think people who would know that the person is going to be exploited, I think with that kind of fear, I don't think people would actually seek this kind of employment or, for that matter, scholarship opportunities abroad. But of course, I think there are people who are also going at a private level by trying to contact the employer abroad and also maybe institutional, you know, some of the educational institutes. But the problem here is the government machineries cannot be everywhere. So sensitization is the only way to reach out to those people, you know. In fact, the social media, the internet itself is now becoming bigger than the ocean itself, you know. A lot of advertisement, lot of, you know, opportunities are being offered through the internet to the people. So in this day and age, I think to get such an opportunity is not easy. So we have to be, you know, think rationally. When there are such opportunity, we have to think twice. We have to ask to yourself whether or not this could be fake recruitment, you know. So from that perspective, I think it is important for anybody to actually contact the Department of Law and Order, for that matter, the Department of Education, and also the Department of Employment, so that you ensure that this recruitment is not a fake and not a scam, you know. Now, I think the internet is being used as one of the, you know, platform for the traffickers to actually traffic people. So our people are quite a soft target for the fact that I think many of us are not aware of this concept of trafficking. And some of the people, they even don't know whether they are actually a victim of trafficking, you know, because they may be lured to be trafficked. So they may be, of course, some payment may be offered, and with that payment, I think the person may be asked to work for very long hours and, you know, give work that is actually not meant for this kind of, you know, person at such a tender age. So some people, I think, maybe out of, you know, desperation for employment opportunity, they may be willing to do, but actually it's not good to, you know, go for such jobs because you could be exploited not only as a forced labor, but from there they could also be sold out to other areas where, you know, they could also become a victim of prostitution, you know. So some could be also used for, you know, organ transplant. So it doesn't mean that when you go to that country and you got a job, and although, you know, there are some exploitative issues, you still want to work because you get something, but that may not end there. You know, the kind of job itself is the area where, you know, the person can easily be trafficked. Because today this agent may be willing to keep that person in their employment, but tomorrow if there are somebody who is willing to offer more money for this particular person, this person could be sold to another person for any reason. So from that perspective, I think we have to be careful. Now people have to be responsible as they use the internet. They have to make sure that they are not victimized by, you know, fake and scamming, you know, activities that are happening on the social media every day. So when people have, 760,000 people use mobile, I think you are a soft target to this kind of criminals. So you have to be careful every single day. You have to be careful about it. Thank you. Yes, the lack of time, I would like to stop it here, but urge our viewers that if you are looking for opportunities abroad, be it for studies or for employment, I'm sure you'll get in touch with relevant agencies like Ministry of Labour and Human Resources and also Department of Adult and Higher Education, where you can confirm if those consultants are actually official and if they are real. I would like to urge everyone to take care. Thank you for watching this program. འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུང་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms It can kill you and your loved ones. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Mongar Dzongkhag is one of the biggest dzongkhags in terms of number of gewogs. It has 17 gewogs and a dungkhag. The office of the Gyaltsab and the Gyalpozhing College of Information and Technology, the Kurichu Hydropower Plant, and the Eastern Regional Referral Hospital are all located in Mongar. The socio-economic development in the dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News. Kuzuzangpo, this is the English news. I'm Choni Zuk-Selden. In the headlines. Prime Minister debunks rumors about 11,000 civil servants getting managed out. Man sentenced to 10 years in prison for voluntary manslaughter. And Bhutan Open Chess Team's ranking improves at Chess Olympiad. Prime Minister Doctor Lotay Tshering says rumors about some 11,000 civil servants getting managed out are not true. He also reiterated that the government is in no way trying to stop people from leaving for Australia. He shared these during his recent visit to Bumthang and Lhuentse. While meeting the Dzongkhag staff and employees of the regional offices in Bumthang, the Prime Minister said it is time for public servants to invest in themselves and prepare for assessments in the future. 11,000 managed out འབད་ནི་ཟེར་མི་འདི་རོང་། ཧེ་མ་བཟུམ་སྦེ་མེན། The middle part is know your responsibility very clearly. Achievement ག་དེ་སྦེ་འོང་དོ་ག་ཧིང་སངས་ས་ཤེས་དགོ། Communication between you and your boss, you and your subordinate ཧིང་སངས་ས་སྦེ་དགོ་པས། ཨ་ནི་མེད་པ་ཅིན་you will be caught at one point in time. Review འོང་, assess འོང་, you will be caught 100%. He also said there are many offices with redundant staff while some are facing shortages. In such a situation, if there are appropriate vacancies available in offices with shortages, redundant employees could get transferred, or else people will have to be managed, according to the Prime Minister. ག་ཅི་ལོ་མི་བཏུབ་པས་ལོ་ག་ཅི་ཨེཀཊ་ཡོད་ལོ་ཟེར་ག་ནི་མ་བལྟ་བར་བཞག་ཞིནམ་what do we need? ཨ་ནི་གཟིགས་སྦེ་then we try to look into the acts. OAG is already instructed, commanded to look into the acts. བཏུབ་ག་ལགས། Ministries 10 དགོ་ག། 10 གྱིས་ལང་མས་ག། For example, no? Autonomous agency ལེ་ཤ་ཡོད་པ། Autonomous ཟེར་ག་ནི་རང་དབང་ཚད་ཡོད་ཟེར་མས། We don't have to listen to you. ཟེར་ག་ནི་fragmented སྨོ་basically. ཨ་ནི་གནམ་མེད་ས་མེད་མི་བཞག་ནི། The Prime Minister also said, even as the reforms are underway, losing people to Australia is a cause of concern. ཏེ་མར་ཨོསི་ཊྲེ་ལི་ཡ་འགྱོ་མི་ཚུ་ད་ལུ་སེམས་འདི་མི་དགའ་ཡ་ལགས། ཞབས་གནམ་མེད་ས་མེད་ཐུགས་ས་གིས་བཞེས་ཏེ་ཡོད། But yet ཞབས་ཀྱིས་ག་གསུངས་དེས་ཟེར་བ་ཅིན་ལེགས་ཤོམ་མས་ཏེ། ཁོང་ར་གི་ཡོན་ཏན་དང་བསྟུན་བསྟུན་རེ་བ་རེ་ཆེ་དང་བསྟུན་བསྟུན་མི་གི་མ་དངུལ་མི་ཐོབ་པའི་ཐབས་ཐབས་མིན་ནུག། རྒྱལ་ཁབ་ལུ་མ་དགའ་བར་འགྱོ་རྩ་ལས་མེན། ཏི་རུ་ལུ་དགའ་སྟེ་འགྱོཝ་མས། ཏི་རུ་ལུ་མ་དགའ་མི་ག་འོང་། ད་more and more མར་འགྱོཝ་ད་ཚ་གྱང་འབད་དེ་གིས་སྦེ་མར་གྱི་ཨིན་ཝའི་རོན་མེནཊ་བཟུམ་སྦེ་ནཱ་བཟོ་དགོ་ཟེར། ཨ་ནི་ཀེ་པེ་སི་ཊི་མར་བཟུམ་སྦེ་ནཱ་བཟོ་དགོ། ཨ་ནི་བཟོ་ནི་འདི་གཞུང་གི་འགན་ཁུར་མ་གཏོགས་ཅིག་མར་འགྱོ་མ་ཆོག་པར་བཞག་ནི་འདི་བཟོ་ནི་འདི་གཞུང་གི་འགན་ཁུར་མེན་ཟེར། However, Lenchen said all the reforms in the tourism sector, public and civil service are geared towards retaining people in Bhutan. For Kipchu in Bumthang, this is Pema Lhaden, BBS News. The police in Wangdue Phodrang arrested a 31-year-old man for attempting to rape a child on Monday. According to the police, the suspect had taken the 17-year-old girl on a drive along the Nahi Gewog Center Road on Monday. They met on social media. After reaching a landfill area, the suspect took the girl to a forest to collect mushrooms. But on reaching a secluded area, the suspect allegedly attempted to rape her. However, the girl resisted and ran towards the road point and informed the people who were playing archery nearby. Accordingly, one of the archers informed the police. The suspect is detained for further interrogation. The Thimphu District Court sentenced a man from Sarpang to 10 years in prison for voluntary manslaughter. The 34-year-old man was convicted of murdering his wife and dumping the body in a septic tank 4 years ago in Thimphu. The couple were working as caretakers. The court said that the convict, Mon Bahadur Mongar, confessed to the crime in a statement to the police. The incident happened in July 2018 when the deceased was washing clothes in the toilet. The deceased picked a quarrel with the convict after the convict did not come home for a few days. In the heat of the argument, he pushed her and the deceased slipped and hit her head on the water tap. The deceased then fainted and bled continuously. But the convict reportedly left her there and went to close the main gate of the DGPC office. They were living near the DGPC office in Changangkha in Thimphu. When he came back, he found her dead. The convict then dumped her body in the septic tank. The woman's body was found earlier this year while cleaning the tank. 2 days after the incident, Mon Bahadur is said to have lodged a missing complaint with the police. The police arrested him in March this year. As per the Penal Code of Bhutan, voluntary manslaughter carries a prison term of 9 to 15 years. The court also ordered Mon Bahadur to compensate the two children and bear the expenditure of the last rites. He has to pay a total of nearly 500,000 ngultrum within 10 days from the day of the judgment. Kinley Dem for BBS News. Residents of Nangkhor Gewog in Shemga are delighted with the construction of the 54 megawatt hydropower project at Burgang Stream in Bule. It means a great deal for a community that hasn't seen major developmental activities for years. With the commencement of the project comes the opportunity to boost local economy. The project began last month. The construction of a hydropower project means access to better public infrastructure for the communities nearby. Similarly, at the ongoing Burgang Chu hydropower project, the construction of a 11-kilometer access road towards the powerhouse and the main intake powerhouse is underway. Besides, the project also presents other opportunities for the residents of Bule, Nyakar and Tsedang, who otherwise depend on farming as a main source of livelihood. Now we can sell our agricultural produce like vegetables and dairy products like cheese and butter easily. We are very happy. The project is paving roads everywhere. I am very excited that such a project is being constructed in our community. I am looking forward to take up the opportunity to work with the project. We'll benefit by providing vehicle hiring service. Moreover, it will create job opportunities for the locals, and I feel that will benefit us. We have many unemployed youth here at Bule, so the project will create job opportunity for them. This will benefit not just Bule but the entire nation at large. The project currently employs 15 locals, and the number is expected to increase as it progresses. Burgang Chu is locally known as Bule Chu and is about 11 kilometers below Bule village. It falls between Tsedang, Bule and Nyakar villages. The Construction Development Corporation is constructing the project, which will cost close to 100 million ngultrum. It is scheduled to complete by 2024. Burgangchu Hydropower Plant is among the projects under the Small Hydropower Projects for Energy Security the Druk Green Power Corporation initiated. A similar project began at Yonggichu in Lhuentse earlier this month. Like the Yonggichu project, Burgangchu will generate adequate energy supply for more districts and activities. Currently, Zhemgang consumes only close to 3 megawatt, which is met from the Kurichu project. For Pema Samdup in Zhemgang, Pupgem, BBS News. Farmers of Nobuling village at Tashiding Gewog in Dagana will now be able to grow vegetables on a larger scale throughout the year. Until recently, even with favorable climate, they couldn't grow crops in absence of adequate irrigation water. The village is located around 40 minutes drive from Tashiding Gewog center. People of Norbuling village, previously known as Lodoma, depend on farming for livelihood. But some 30 families could not make use of the land due to irrigation water shortage. Until this year, the farmers used to rely on rain and grew vegetables only on small scale. The need for an adequate irrigation water was never included in the Gewog's developmental plans, despite requests from the farmers. However, the farmers' prayer for irrigation water is finally answered. The society Switzerland Bhutan financed a project which will help irrigate over 70 acres of land. सब्जीको नाम गरेर अहिले रिजर्भ ट्याङ्की बनाएर हामीले अब दियो। We can grow vegetables as we have irrigation water. We are hopeful of scaling up the vegetable production. पनि हामी त्यो पानी त्यहाँ ट्याङ्कीदेखि लगाउने हौँ। हाम्रो डाक्टर सूर्यमान एनसीले दिनुभएकोमा धेरै फाइदा भएको छ। We are grateful to the National Council's Member of Parliament, Surjaman Thapa, for seeking the fund. Now we don't have to struggle as we have enough irrigation water. पानी बोक्नु जानु परेन। The new water supply can also be used for drinking purposes. 3 महिना जस्तो चाहिँ हामीले मार्च, अप्रेल, मे। We face drinking water shortage from March till May. So, we are planning to connect the new water supply to the drinking water tank during the dry season. हामी अब खानेको लागि पनि हामी त्यहीँबाट खाने हामीले प्लान गर्दैछ। ནོར་བུ་གླིང་འདི་དང་པ་ལས་མཐའ་ཟུར་གྱི་ཨི་ཅིན་ལ། Norbuling is a remote village in Tashiding Gewog. In the past, people have to carry water on their backs, but developmental activities started taking place in recent times. With adequate irrigation water, the village will also be able to make the best use of the farm road constructed in 2011. They can easily market their farm produce. For Pema Tshewang in Dagana, Tshering Zam, BBS News. A riverside walk, a walking path along the river at the farmers market, was inaugurated today. It was developed by the Tashichho Dzong Garden Project. It is part of an overall plan to develop green public spaces and gardens encircling the Tashichho Dzong. This walking path loop is located between the Bazam at Centenary Farmers Market and the concrete Dechen Zam. The 1.8 kilometer loop is constructed such that walkers never have to cross the road. Rest areas, viewpoints, mini gardens, and water filters are all located along the loop. As part of the project, various gardens, including a dinosaur park, have also been developed at the Riverside Farmers Market. The project has also developed a rhododendron garden at Zulukha, as well as lawns and gardens within the kilometer radius around the dzong. The initiative is expected to encourage residents to spend more time on healthy recreation and social activities. Pema Selden Tshering, BBS News. Amir Rai is a class 12 student of Tendu Central School in Samtse. And despite not having an arm, Amir is kicking all odds and finding success on the football field today. Disability is not a barrier for Amir Rai. He has not allowed his condition to keep him off the field. Amir today is representing his school and playing in the finals of the Bhutan Higher Secondary School Championship for Samtse Dzongkhag. From the start of the whistle, Amir wastes no time torturing his opponent by constantly keeping him on their toes. A quick link up with the midfielders, and he helps his team find the back of the net. They go on to win the game 4 goals to 1, becoming the champions of Samtse Dzongkhag. The only child in the family, Amir lost his right hand in an accident in 2006 while he was at his village in Dzongsar Tendruk. When I was a child, I climbed an electric pole, and when I was about to fall in search of support, I caught the electric wire by mistake. I was bedridden for 3 days, and when I opened my eyes, I was at the Thimphu hospital. Thimphu hospital. But this has not stopped him from playing the game that he loves. He has been a regular school team member from primary school days. The first time I played football was when I was in class 1. We couldn't win the competition but were crowned the runners-up. Since then, I've been playing football wholeheartedly. Be it his coach or his teammates, everyone is full of praise for Amir, who has not only excelled as a player but has also motivated and inspired many. I know Amir since he was in class 7. He has been a good player from a very young age, and today too he is doing well. To be honest, many consider Amir as a role model for football in our school. If he is not available in next game, then I feel we will lose our game in future, sir. Because the main cooperation that we need is given by him only, sir. And I would like to say that he is my best player, sir. He's one of the player who is role model to us. So not only he motivate us, he also inspired us, sir. So how to play, and we learn from him by watching his play. Despite the odds, Amir has a plan for his future. Since a very young age, I have had this dream that once I complete my higher secondary school, I want to play for a professional football club. And if possible, I wouldn't mind representing and playing for our nation and helping take our country's name to the top. But for now, being the champions of Samtse, Amir along with his teammates are focused only on one dream, and that is to take part in the national level of the Bhutan Higher Secondary School Championship, which will be held later this year. For Pasang Dorji in Samtse, this is Samten Dolkar for BBS News. Registering the first win against Congo at the Chess Olympiad yesterday, Bhutan's open team improved their overall ranking from 183 to 178. Meanwhile, after winning the match against Seychelles on Monday, the women's team lost to Lesotho yesterday. According to Bhutan Chess Federation, both open and women's team have so far performed well above their expectations as first-timers at the Olympiad. 187 countries are taking part in the Chess Olympiad. Australia has made Moderna vaccine available for vulnerable children from 6 months to 5 years old. But health authorities have decided not to approve the jab for all children under 5. The Australian Health Minister said he was hopeful that the country may have passed the peak winter COVID wave after a sharp decline in national daily case numbers. Children 6 months to under 5 with congenital heart disease, chronic lung disease, type 1 diabetes, severe cerebral palsy, Down syndrome, and chronic neurological or muscular conditions will be able to get Moderna shot from September 7. The health minister said the government accepted an Australian Technical Advisory Group on Immunization recommendation to make Moderna available for at-risk children in this age group. He said about 70,000 children would be eligible for two doses of vaccine to be given 8 weeks apart. The health minister also said about 50,000 doses of Moderna's pediatric vaccine were en route to Australia, with another 250,000 doses due in late September. Australia's health department has said that as of today, over 70% of eligible Australians had received a third dose of vaccine. But only about 35% of eligible Australians over 30 had taken a fourth dose. In the past week, Australia's daily COVID cases have bounced between 30,000 and 50,000 a day. Kinley Dem for BBS News. A reminder of the headlines. Prime Minister debunks rumors about 11,000 civil servants getting managed out. Man sentenced to 10 years in prison for voluntary manslaughter. And Bhutan Open Chess Team's ranking improves at Chess Olympiad. And now the weather forecast. The next three days will be cloudy with moderate rain over isolated places in the southern parts of the country. The rest of the region can expect light rain during the same period towards the evening and night hours. Thunderstorms are likely over southern parts of the country. That brings us to the end. Visit us at www.bbs.bt for more details and updates. You can also find us on Facebook, Twitter, YouTube, and Instagram. Thank you for watching us. I'm Chuni Zuk Selden. Take care and goodbye. འོ་མ་བཏུབ་ས་ཏེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་གུ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་འདི་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Kuzuzangpo and welcome to this program. Well, over the years, with many Bhutanese, fellow Bhutanese citizens going abroad for studies and works, we also have this issue, how they go there or in what circumstances they are being employed or studying there. So there are times you must have heard from news and reports that there are people are being trafficked or smuggled